བཅས་རྒྱང་མཐོང་གི་ཏེ་དངོས་མཐོང་ལས་རིམ་ཕུལ་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ང་བཅས་དངོས་མཐོང་གི་ལས་རིམ་འདི་དབང་འདུས་རྫོང་ཁག་ནང་ལས་ཕུལ་དོ་ཟེར་ཞུ་ནི། ཏེ་ག་ར་གིས་མ་མཁྱེནམ་མེད། ང་བཅས་ཀྱི་ལས་རིམ་འདི་ཡང་ཏེ་ད་རིས་སྐབས་ཅིག་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་ཚུ་གི་མི་མང་རྩེད་འགྲན་གྱི་ལས་རིམ་འདི་ཕུལ་བའི་སྒང་ར་ཡོད་ཟེར་ཞུ་ནི་ཨིན་ལགས། ད་དབང་འདུས་རྫོང་ཁག་ནང་ལས་ཏེ་ང་བཅས་ལས་རིམ་ཕུལཝ་ད་གཅིག་ཁར་ལུ་དང་པ་ར་ང་བཅས་ཀྱི་ལས་རིམ་གྱི་ཏེ་ངོ་སྤྲོད་འདི་ཚར་ཅིག་ཞུ་གེ་ཟེར་ཞུ་ནི། མ་གཞི་ད་ནཱ་ལས་མར་ལས་རིམ་འགོ་འདྲེན་འཐབ་སྟེ་གིས་སྦེ་ཏེ་ང་བཅས་ད་ཧ་ལམ་ད་བདུན་ཕྲག་གཉིས་དང་ཅིག་གི་རྩིས་འགྱོ་དོ། ཨིན་རུང་ཡང་ད་ནཱ་ལས་མར་ང་བཅས་ཀྱི་ལས་རིམ་དང་འདི་ཚུ་གི་ངོ་སྤྲོད་འདི་ཏེ་ལ་ལུ་ཅིག་ནང་ལུ་ཏེ་ང་བཅས་དུས་ཚོད་དང་འཁྲིལ་ཏེ་འབདཝ་ད་ལུ་ཏེ་ཞུ་ནི་གི་གོ་སྐབས་མི་ཐོབ་པས། ཏེ་ལ་ལུ་ཅིག་ནང་ལུ་ཏེ་ང་བཅས་ཀྱི་དུས་ཚོད་ཨ་ཙི་ལང་མི་མནོ་བ་ཅིན་ཏེ་ངོ་སྤྲོད་འདི་ཞུ་དོ་ཟེར་ཞུ་ནི་སྦེ་ཨིན། ད་དེ་སྦེ་ངོ་སྤྲོད་ཞུ་དགོཔ་འདི་ཡང་ཏེ་ང་བཅས་ཀྱི་སྒྲིག་གཞི་དང་ལམ་ལུགས་ནང་ལས་ཚུད་དེ་ཡོདཔ་ལས་བརྟེན་ཏེ་གིས་སྦེ་མ་གཞི་ག་ར་གིས་མཁྱེན་དོ། ཨིན་རུང་ལ་ལུ་ཅིག་ད་རེས་རྒྱང་མཐོང་གཟིགས་མི་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་གི་དོན་ལུ་སྦེ་ཏེ་ང་གིས་ངོ་སྤྲོད་འདི་ཚར་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་འདེམས་ངོ་རེ་རེ་གིས་དང་པ་ར་ཏེ་སྐར་མ་10་ཐམ་གྱི་ཏེ་ངོ་སྤྲོད་ཀྱི་གསལ་བཤད་ཀྱི་ཏེ་གོ་སྐབས་འདི་ཐོབ་ཟེར་ཞུ་ནི། ད་འདི་སྐར་མ་10་ཐམ་གྱི་ཏེ་ངོ་སྤྲོད་ཀྱི་གསལ་བཤད་འདི་འབད་བའི་གི་ནམ་དུས་འདི་ལུ་ད་འདི་ནང་ལུ་གཙོ་བོ་ཅིག་ད་ང་བཅས་ཀྱིས་ད་དུས་ཚོད་འདི་གུ་ཤུགས་བཏོན་དགོ་མི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་འདེམས་ངོ་ག་ར་ལུ་དུས་ཚོད་འདྲན་འདྲ་སྦེ་ཏེ་བཅའ་སྒོ་རྐྱབ་སྟེ་སྦེ་བྱིན་དགོཔ་ལས་བརྟེན་ཏེ་སྦེ་ཨིན་ཞུ་ནི། ཏེ་འདི་ནང་ལུ་དུས་ཚོད་བཀག་མི་སྦེ་ང་བཅས་ཏེ་རྫོང་ཁག་གི་བཙག་འཐུ་འགོ་དཔོན་འདི་ཚུ་ཡོད་ཟེར་ཞུ་ནི། ད་འདེམས་ངོ་གསུམ་གྱི་ཁ་ཐུག་ལས་ཐུགས་ཁར་བསྣམ་དགོཔ་འདི་ཡང་ད་སྐར་མ་10་ཐམ་གྱི་ངོ་སྤྲོད་ཀྱི་གསལ་བཤད་འབདཝ་ད་ལུ་ཏེ་སྐར་མ་9་ལངམ་ད་ལུ་ཏེ་ནཱ་ལས་མར་བཙག་འཐུ་འགོ་དཔོན་འདི་གིས་ཏེ་དང་པ་ར་ཏེ་ཉེན་བརྡ་གི་བརྡ་ཞུ་འོང་ཞུ་ནི། དེའི་སྐབས་ལུ་སྐར་མ་1་གི་ནང་འཁོད་ལུ་ཏེ་ང་བཅས་ར་འདེམས་ངོ་གསུམ་གྱི་ཁ་ཐུག་ལས་ག་གིས་ར་གསུང་སྟེ་ར་འབད་རུང་ཏེ་སྐར་མ་1་གི་ནང་འཁོད་ལུ་བཅུད་བསྡུ་སྟེ་སྦེ་གསུང་གནང་ཟེར་ཞུ་ནི། དེ་གི་རྟིང་བདའ་སྟེ་གིས་སྦེ་ཏེ་སྒྲིག་བཀོད་ཀྱི་ལས་རིམ་ཡོད། ཏེ་སྒྲིག་བཀོད་ཀྱི་ལས་རིམ་ནང་ལུ་ཡང་ད་ཅིག་ང་བཅས་ཀྱིས་དྲན་གསོ་སྦེ་ཞུ་དགོ་པས། ད་སྒྲིག་བཀོད་ཀྱི་ལས་རིམ་སྐབས་ལུ་ཏེ་ང་བཅས་ར་དྲི་བ་དང་འདི་ཚུ་འབད་ཚུགས་པ་ཅིན་སྤྱིར་བཏང་གི་དྲི་བ་ཅིག་ར་ད་གཅིག་གཅིག་ལུ་ཉེས་འཛུགས་བཀལ་ནི་དང་དེ་ལས་རང་རང་འདི་ནང་ལུ་ཧེ་མ་གི་འགྲིག་མ་འགྲིག་དང་ཏེ་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་གུ་མེན་པར་འབད་ཞིནམ་ལས་ཏེ་སྤྱིར་བཏང་ག་ར་ལུ་ཕན་པའི་གི་དྲི་བ་ཅིག་ར་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་དྲི་བ་གི་མ་གཞི་ང་བཅས་ར་བཙག་འཐུ་ལྷན་ཚོགས་ཀྱི་སྒྲིག་གཞི་དང་འཁྲིལ་བ་ཅིན་དྲི་བ་བཀོད་ནི་གི་དུས་ཚོད་འདི་ཏེ་སྐར་མ་2་ཨིན་པས་ཟེར་ཞུ་ནི། ཨིན་རུང་འདི་ཚུ་ང་བཅས་ཀྱིས་དུས་ཚོད་བཀག་སྟེ་སྦེ་བཞག་ནི་མེད། ད་ལན་གསུང་ནི་གི་ནང་ལུ་ལགས་སྐར་མ་5་ཐོབ་པས་ཟེར་ཞུ་ནི་ལགས། ཏེ་སྐར་མ་5་འབདཝ་ད་ལུ་སྐར་མ་4་ལངམ་ད་ལུ་ད་རུང་ཚར་གཅིག་ཏེ་ང་བཅས་ར་ནཱ་བཙག་འཐུ་འགོ་དཔོན་གྱི་ཁ་ཐུག་ལས་སྦེ་ཏེ་སྐར་མ་4་གི་སྐབས་ལུ་ཏེ་ཉེན་བརྡ་གི་བརྡ་ཅིག་ཕུལ་འོང་། དེ་ལས་འདི་ཏེ་ཉེན་བརྡ་གི་བརྡ་འདི་ནཱ་བུ་གིས་གསནམ་ཅིག་ཏེ་སྐར་མ་1་གི་ནང་འཁོད་ལུ་ཏེ་ག་ཅི་ར་གསུང་ནི་ཡོད་རུང་བཅུད་བསྡུ་སྟེ་སྦེ་གསུང་གནང་ཟེར་ཞུ་ནི། དེ་ལས་མཇུག་བསྡུ་གི་གསལ་བཤད་སྐར་མ་5་གི་གསལ་བཤད་ཀྱི་གོ་སྐབས་ཐོབ་ཟེར་ཞུ་ནི་ལགས། དེའི་སྐབས་ལུ་ཏེ་རུང་ར་ཏེ་ང་བཅས་བཙག་འཐུ་འགོ་དཔོན་ཁ་ཐུག་ལས་སྐར་མ་4་ལངམ་ཅིག་ཉེན་བརྡ་གི་བརྡ་ཅིག་ཕུལ་འོང་། སྐར་མ་1་གི་ནང་འཁོད་ལུ་ག་ར་གིས་བཅུད་བསྡུ་སྟེ་སྦེ་གསུང་གནང་ཟེར་ཞུ་ནི། ལགས་སོ། ད་ནཱ་ལས་མར་ལམ་ལུགས་འདི་དེ་ཅིག་ཨིན་ཞུ་ནི། ད་ནཱ་ལས་མར་ད་ང་བཅས་ལས་རིམ་འདི་འགོ་མ་བཙུགས་པའི་གི་ཧེ་མ་དང་པ་ར་ནཱ་ཏེ་དྲག་རྫོང་བདག་གིས་གཙོས་པའི་གི་ངོས་ལེན་འགོ་དཔོན་དང་དེ་བཟུམ་སྦེ་བཙག་འཐུ་འགོ་དཔོན་དེ་ལས་ལྟ་རྟོག་པ་དང་དེ་ལས་གཞན་མི་ང་བཅས་ར་ད་ནཱ་རྫོང་ཁག་གི་ཏེ་ལས་ཁུངས་ཁག་གི་འགོ་དཔོན་ཚུ་དེ་ལས་དེ་བཟུམ་སྦེ་ར་ང་བཅས་འདེམས་ངོ་གསུམ་གྱི་རྒྱབ་སྐྱོར་པ་སྦེ་བྱོན་གནང་མི་དེ་ནང་དོ་ཉིད་ལས་ཏེ་ང་བཅས་ར་ནཱ་སློབ་གྲྭ་གི་ཁ་ཐུག་ལས་སྦེ་ད་ང་བཅས་རྒྱབ་སྐྱོར་གནང་མི་དང་ཏེ་སློབ་གྲྭའི་ཁ་ཐུག་ལས་སློབ་དཔོན་དང་དེ་ཚུ་ནཱ་བྱོན་ཏེ་འདུག། དེ་ཚུ་ལུ་ཡང་ཏེ་བཙག་འཐུ་ལྷན་ཚོགས་དང་ང་བཅས་རྒྱང་བསྒྲགས་ཁ་ཐུག་ལས་ཏེ་ད་རེས་ང་བཅས་ཀྱི་ལས་རིམ་འདི་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ལུ་ག་ཅི་ཏེ་ཅིག་ཏེ་ཧིང་དྭངས་མའི་དཀྱིལ་ལས་ར་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཡོད་ཟེར་ཞུ་གེ་ལགས། ད་ང་བཅས་ཀྱི་ལས་རིམ་འདི་འགོ་བཙུགསཔ་ད་གཅིག་ཁར་ལུ་དང་པ་ར་ནཱ་ངེ་གི་འདེམས་ངོ་གསུམ་གྱི་ཏེ་ངོ་སྤྲོད་མདོར་བསྡུས་ཅིག་ང་རའི་ཁ་ཐུག་ལས་ཞུ་གེ་ཟེར་ཞུ་ནི། ཏེ་ངོ་སྤྲོད་འདི་ཡང་ད་ཁོང་ར་གི་ཤེས་ཡོན་ད་ག་དེམ་ཅིག་ད་ཤེས་ཡོན་མཐོ་ཤོས་ག་ཅི་སྦྱང་ཡི་ག་དེ་གི་རྟིང་བདའ་སྟེ་གིས་སྦེ་ཏེ་ཤེས་ཡོན་འདི་ཞུ་ཚར་བའི་གི་ཤུལ་ལུ་ཏེ་ཁོང་ར་གི་གཞུང་ནང་ལུ་ཏེ་ཕྱག་ག་དེ་སྦེ་གཞུང་གཡོག་ནང་ལས་ཕར་ཏེ་ད་ལས་གཞུང་གཡོག་རྐྱངམ་ཅིག་མེན་པར་ཏེ་ང་བཅས་ར་ལཱ་དང་གཡོག་ནང་ལས་ཕར་ག་དེ་སྦེ་ར་ཕྱག་ཞུ་ཡི་ག་དེ་གི་ངོ་སྤྲོད་ཅིག་ང་རའི་ཁ་ཐུག་ལས་མདོར་བསྡུས་ཏེ་སྦེ་ཞུ་གེ་ཟེར་ཞུ་ནི། ལགས་སོ། ད་དང་པ་ར་ངེ་གི་གཡོན་ཁ་ཐུག་ལས་ལགས། ཕྱག་རྡོར་རྣམ་རྒྱལ་ད་གཏེར་མཚོ་རྒེད་འོག་ལས་མས་ཟེར་ཞུ་ནི། ཏེ་ཁོ་ར་ད་ཤེས་ཚད་ཀྱི་དབང་དུ་བཏང་པ་ཅིན་ཏེ་ནོརཐ་བེང་གཱལ་ཏེ་གཙུག་ལག་སློབ་སྡེ་ནང་ལས་ཏེ་ཚོང་འབྲེལ་གྱི་ནང་ལུ་ཏེ་མཐོ་རིམ་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི། ཏེ་ལོ་ངོ་གསུམ་གྱི་རིང་ཏེ་ཁོ་ར་སློབ་དཔོན་སྦེ་ཕྱག་ཞུ་ནུག། དེ་གི་རྟིང་བདའ་སྟེ་གིས་སྦེ་ལྟ་བཤལ་ལམ་སྟོན་པ་སྦེ་ཏེ་ལོ་ངོ་གསུམ་དང་ཅིག་དེ་སྦེ་ཞུ་ནུག། དེ་ལས་འདི་གིས་མ་དོ་བར་ཏེ་ང་བཅས་ར་ནཱ་བདེ་སྲུངཔ་ཏེ་ཤོག་ཐེངས་བཞི་པ་ནང་ལུ་ཡང་ཏེ་ཁོ་ར་གི་ཁ་ཐུག་ལས་ཏེ་འདི་ནང་ལུ་ཡང་བཅའ་མར་གཏོགས་ཏེ་སྦེ་ཏེ་བདེ་སྲུངཔ་གི་ཏེ་སྦྱོང་བརྡར་འདི་ཚུ་ཡང་མཇུག་བསྡུ་ནུག་ཟེར་ཞུ་ནི། དེ་ལས་ཏེ་ཁོ་ར་ད་རེས་དབང་འདུས་རྫོང་ཁག་གི་ཏེ་ད་རེས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་དེ་སྦེ་ཐོནམ་ཨིན་པས་ཟེར་ཞུ་ནི། དེ་ལས་འདི་གི་ཕར་ཧོངས་མ་ད་བསོད་ནམས་དབྱངས་ཅན་ཏེ་ཉི་ཤུ་རྒེད་འོག་ལས་མས་ཟེར་ཞུ་ནི། ཏེ་མོ་ར་གི་ཤེས་ཡོན་གྱི་དབང་དུ་བཏང་པ་ཅིན་ཏེ་ཚོང་འབྲེལ་གྱི་བདག་སྐྱོང་ནང་ལུ་ཏེ་ཡུ་ཨེསི་ལས་སྦེ་ཏེ་མཐོ་རིམ་ཤེས་ཚད་འདི་དེ་སྦེ་མཐར་འཁྱོལ་ནུག་ཟེར་ཞུ་ནི། ཏེ་ད་ལཱ་གི་ཉམས་མྱོང་གི་དབང་དུ་བཏང་པ་ཅིན་ཏེ་ལོ་ངོ་ལྔ་དང་ཅིག་གི་རིང་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི། ཏེ་ད་རེས་ལོག་སྟེ་ར་ད་རུང་རྒྱལ་ཡོངས་ཚོགས་སྡེ་གི་ཏེ་དབང་འདུས་རྫོང་ཁག་གི་འདེམས་ངོ་སྦེ་ཏེ་ཐོནམ་ཨིན་པས་ཟེར་ཞུ་ནི། དེ་ལས་འདི་གི་རྟིང་བདའ་སྟེ་གིས་སྦེ་ཏེ་ད་ང་བཅས་འདེམས་ངོ་གསུམ་པ་འདི་བཀྲ་ཤིས་རྡོ་རྗེ་རུ་སྦིས་ས་ལས་ཨིན་པས་ཟེར་ཞུ་ནི། རྒེད་འོག་འདི་འབད་བ་ཅིན་ད་ཁོ་ར་གི་ཤེས་ཚད་མཐོ་ཤོས་ཀྱི་དབང་དུ་བཏང་པ་ཅིན་རྒྱལ་སྤྱིའི་མཐུན་འབྲེལ་གྱི་ནང་ལུ་ཏེ་ཁོ་ར་གི་ད་གཙུག་ལག་མཐོ་རིམ་གྱི་ཏེ་ཤེས་ཚད་འདི་དེ་སྦེ་མཐར་འཁྱོལ་ནུག་ཟེར་ཞུ་ནི། ཏེ་ ཀོ་ལོམ་བི་ཡ་ཡུ་ནི་ཝར་སི་ཊི་ཏེ་ནིའུ་ཡོག་ལུ་སྦེ་ཏེ་དེ་སྦེ་མཐར་འཁྱོལ་ནུག་ཟེར་ཞུ་ནི། ད་ཕྱག་ལཱ་གི་ད་ཕྱག་ག་ཏེ་ག་ཏེ་ར་ཞུ་ཡི་ག་དེ་གི་དབང་དུ་བཏང་པ་ཅིན་དང་པ་ར་ཏེ་ཕྱི་འབྲེལ་ལྷན་ཁག་ནང་ལུ་ཏེ་ང་བཅས་ར་མགྲོན་སྐྱོང་འགོ་དཔོན་སྦེ་ད་ལམ་ལོ་ངོ་གཅིག་དང་གཅིག་གི་རིང་དེ་སྦེ་ཕྱག་ཞུ་ནུག་ཟེར་ཞུ་ནི། དེ་གི་རྟིང་བདའ་སྟེ་གི་སྦེ་ཏེ་གྲོས་སྟོན་པ་སྦེ་ཏེ་Rubin Museum of Arts New York ལུ་ཏེ་དེ་སྦེ་ཧ་ལམ་ཟླ་ངོ་དྲུག་དང་གཅིག་གི་རིང་དེ་སྦེ་ཕྱག་ཞུ་ནུག་ཟེར་ཞུ་ནི། ཏེ་མཇུག་ར་ད་ཁོ་ར་གི་བཀོད་ཁྱབ་འགོ་དཔོན་གཙོ་འཛིན་སྦེ་ཏེ་Bhutan Nyingzir Expeditions ནང་ལུ་ཏེ་དེ་སྦེ་ཕྱག་ཞུ་སྟེ་གི་སྦེ་ཏེ་ད་རེས་ནཱ་ཧ་ལམ་ལོ་ངོ་གསུམ་དང་གཅིག་གི་རིང་ཕྱག་ཞུ་སྟེ་གི་སྦེ་ཏེ་དབང་འདུས་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་སྦེ་ཐོནམ་ཨིན་པས་ཟེར་ཞུ་ནི། ད་ངེའི་ཁ་ཐུག་ལས་ཁོང་འདེམས་ངོ་གསུམ་གྱི་ངོ་སྤྲོད་ཏེ་མདོར་བསྡུས་ཅིག་དེ་སྦེ་ཞུ་ཚར་ཡི། ད་ནཱ་ལས་མར་རྒྱས་ཤིང་རྒྱསཔ་འདི་ཁོང་རའི་ཁ་ཐུག་ལས་ད་ཧ་ལམ་སྐར་མ་10་གྱི་གསལ་བཤད་ཀྱི་སྐབས་ལུ་གསུང་ནི་འོང་ཟེར་ཞུ་ནི། ད་སྐར་མ་10་གྱི་གསལ་བཤད་ཀྱི་གྲས་ལས་དང་པ་ར་ཕྱག་རྡོར་རྣམ་རྒྱལ་གྱི་ཁ་ཐུག་ལས་ད་ཁྱོད་ར་གི་སྐར་མ་10་གྱི་གསལ་བཤད་འདི་འགོ་བཙུགས་གནང་ཟེར་ཞུ་ནི། ལགས་སོ། སྐུ་གཟུགས་བཟང་པོ་ལགས་ག་ར་ལུ། ད་རིས་དབྱིན་ཟླ་4་པའི་དབྱིན་ཚེས་17་ལུ་དབང་འདུས་རྫོང་ཁག་དབང་འདུས་ཕོ་བྲང་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་རྩོད་བསྡུར་གྱི་ལས་རིམ་ནང་ལུ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་སྐུ་མགྲོན་ཡོངས་དང་རྒྱང་མཐོང་ཊི་ཝི་གཟིགས་གནང་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ང་ར་གི་ཁོངས་ལས་ཕྱི་རུ་བདེ་ལེགས་ཟེར་ཕྱི་རུ་བདེ་ལེགས་དང་ཏེ་བྱོན་པ་ལེགས་སོ་ཞུ་གེ་ལགས། ད་མ་པ་མ་གཞི་ད་ང་ར་གི་ངོ་སྤྲོད་འདི་ཏེ་ནཱ་རྒྱང་བསྒྲགས་ལས་འཛིན་གྱི་ཐོག་ལས་སྦེ་ཏེ་མ་བཏུབ་བཏུབ་སྦེ་གསུངས་གནང་སྟེ། ད་ཐད་ཀར་དུ་ཏེ་ང་ར་གི་དུས་ཅི་གནམ་ལོ་2013་ལུ་ཏེ་ང་ར་རྒྱལ་ཡོངས་ཚོགས་སྡེ་ནང་ལུ་ཏེ་མི་ངོམ་སྦེ་ཐོན་དགོ་པའི་གི་ཏེ་ཁུངས་ཅིག་ཞུ་དོ་ཅིག་འབད་བ་ཅིན་ལགས། ད་ད་རིས་ང་ར་གི་ཚོགས་སྡེ་འདེམས་ངོ་ཚོགས་སྡེ་གི་འདེམས་ངོ་སྦེ་ཐོན་དགོ་པའི་ཁུངས་འདི་ཡང་འབྲུག་རྒྱལ་པོ་བཞི་པ་དང་ཏེ་འབྲུག་རྒྱལ་བཞི་པ་དང་འབྲུག་རྒྱལ་ལྔ་པ་གི་གསེར་ཁྲི་བཟང་པོ་གི་རྩ་བ་ལས་གནང་ཡོད་པའི་གི་ནོར་བུ་གི་དམག་ཚོགས་ཀྱི་རིགས་འདི་ལུ་ང་བཅས་མི་སེར་གྱི་ཕྱག་ལུ་གནང་ཡོདཔ་ལས་ད་རིས་ནོར་བུ་འདི་གི་བྱིན་རླབས་འབྱུང་སའི་གི་དུས་ཚོད་འདི་ཁར་ང་ར་གི་ཁོངས་ལས་མི་དབང་ཡབ་སྲས་གཉིས་ཀྱི་ཐུགས་ཀྱི་དགོངས་བཞེད་དང་ཏེ་མི་སེར་ཡོངས་ཀྱི་རེ་འདུན་སྒྲུབ་ནི་ལུ་དེ་སྦེ་ཐོན་ཡི་ཟེར་ཞུ་ནི། ལྷག་པར་དུ་ཏེ་ད་རིས་དབང་འདུས་ཕྱག་མདོ་གི་འདེམས་ངོ་སྦེ་ཏེ་བཙག་འཐུ་གྲུབ་གནང་མི་འདི་ཡང་ཏེ་ང་ར་གི་ཏེ་དབང་འདུས་ཁྲོམ་གྱི་མི་སེར་ཡོངས་ལུ་ཁ་ཙམ་ཚིག་ཙམ་གྱི་སྒོ་ལས་མེད་པར་ཧིང་དྭངས་པའི་དཀྱིལ་ལས་ར་ཏེ་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ད་དང་པ་རྒྱལ་ཡོངས་ཚོགས་སྡེ་གི་རྒྱལ་ཡོངས་ཚོགས་སྡེ་གི་འདེམས་ཁོངས་རྒྱལ་ཡོངས་ཚོགས་སྡེ་གི་འགན་ཁུར་གྱི་སྐོར་ལས་དུམ་གྲ་ཅིག་ཞུ་བ་ཅིན། རྒྱལ་ཡོངས་ཚོགས་སྡེ་འདི་བསྐྱར་ཞིབ་ཀྱི་ཚོགས་ཁང་འབདཝ་ལས་གཞུང་གི་སྲིད་བྱུས་དང་ལམ་ལུགས་ཚུ་བསྐྱར་ཞིབ་མཛད་ནི་དང་ཁྲིམས་བཟོའི་ཕྱག་འགན་ཡོད། འདི་གིས་མ་ཚད་སྲིད་དོན་དང་འབྲེལ་གཏོགས་མེད་པའི་གཙུག་སྡེ་ཅིག་འབདཝ་ལས་གཞུང་གི་སྲིད་བྱུས་དང་བྱ་སྒོ་ཚུ་ལུ་ལྟ་རྟོག་འབད་དེ་དགག་བྱ་དང་ཚད་རྣམས་ check and balance ཡོདཔ་བཟོ་མི་གཙུག་སྡེ་ཅིག་ཨིན། རྒྱལ་ཡོངས་ཚོགས་སྡེ་ལུ་དཔལ་འབྱོར་གོང་འཕེལ་དང་འབྲེལ་བའི་ཐད་ཀར་གྱི་ཕྱག་འགན་མེདཔ་ལས་གོང་འཕེལ་ཐད་ཀར་ཁས་བླངས་ཕུལ་ཚུགས་མི་ནི་ཨིན་རུང་འབངས་ལུ་དགོ་པའི་བདེ་སྐྱིད་བདེ་སྐྱིད་ཀྱི་རྩ་བ་ཁྲིམས་ཟེར་དོ་བཟུམ་སྦེ་མི་སེར་ཚུ་དང་ འབྲེལ་མཐུན་ཐོག་བདེ་སྐྱིད་འབྱུང་བའི་རྒྱུ་རྒྱལ་ཁབ་ཀྱི་ཁྲིམས་ལེགས་ཤོམ་བརྩམ་ནི་དང་བསྐྱར་ཞིབ་འབད་ནི། ཁྲིམས་ག་ཅི་ར་བརྩམ་རུང་མི་སེར་ཚུ་དང་འབྲེལ་མཐུན་ཐོག་མི་སེར་གྱི་བསམ་འཆར་ཚུ་ཚོགས་ཁང་ནང་ལུ་ཞུ་ནི་དང་། ཁྲིམས་བརྩམས་ཚར་བའི་ཤུལ་ལས་ཁྲིམས་ཀྱི་སྐོར་ལས་མི་སེར་ལུ་གོ་བརྡ་སྤྲོད་ནི། ད་རུང་ད་རིས་ནངས་པ་ན་གཞོན་ཚུ་གིས་བྱ་ངན་འཐབ་པའི་དཀའ་ངལ་དང་ཁོང་ལུ་ལཱ་གཡོག་མེད་པའི་དཀའ་ངལ་ཡོདཔ་ལས་དཀའ་ངལ་འདི་ཚུ་སེལ་ནི་གི་སྲིད་བྱུས་བརྩམ་ནི་གི་འབད་བརྩོན་བསྐྱེད་ནི་དང་དེ་གི་སྐོར་ལས་ཚོགས་ཁང་དང་གཞུང་ལུ་ལོག་ཅི་ལོག་ཅི་སྙན་ཞུ་འབད་ནི། དེ་བཟུམ་སྦེ་ས་ཆ་དང་འབྲེལ་བའི་དཀའ་ངལ་ཡོདཔ་ལས་སྤྱི་ཚོགས་གཉིས་པ་གི་སའི་བཅའ་ཁྲིམས་2007ཅན་མ་འདི་ལུ་འཕྲི་སྣོན་མཛད་པ་ཅིན་མི་སེར་གྱི་དཀའ་ངལ་འདི་ཚུ་ཚོགས་ཁང་ནང་ཞུ་ཞིནམ་ལས་ས་ཆ་དང་འབྲེལ་བའི་དཀའ་ངལ་སེལ་ཚུགསཔ་འབད་ནི། དེ་ལས་རོགས་པའི་མ་དངུལ་གྱི་དཀའ་ངལ་ཡོདཔ་ལས་དེ་ལུ་ཡང་ཐབས་ལམ་སྣ་ཚོགས་བཏོན་ཏེ་ཐབས་ལམ་འདི་ཚུ་གདོང་ལེན་མཛད་དགོ་པའི་གྲོས་ཆོད་ཕུལ་ནི། དཔེར་ན་ང་བཅས་རའི་སློབ་ཕྲུག་སྟོང་ཕྲག་ལས་བཅད་དེ་རྒྱ་གར་ནང་ལུ་དཔེ་ཆ་ལྷབ་ཨིན་མས། དེ་ལུ་བརྟེན་ཏེ་ལོ་ལྟར་བཞིན་དུ་རུ་པི་ས་ཡ་བརྒྱ་ཕྲག་ལས་བཅད་དེ་རྒྱ་གར་ལུ་འགྱོཝ་ཨིན་མས། ང་བཅས་རའི་རྒྱལ་ཁབ་ནང་ལུ་སྒེར་སྡེ་གི་མཐོ་རིམ་འདྲ་མཉམ་བཙུགས་པ་ཅིན་རུ་པི་ཕྱི་ཁར་འགྱོ་ནི་ལས་དམ་འཛིན་འབད་ཚུགས་ནི་ཨིན་མས། དེ་འབདཝ་ལས་རྒྱལ་ཁབ་ནང་སྒེར་གྱི་གོ་རིམ་སློབ་གྲྭ་ཚུ་བཙུགས་མི་ལུ་རྒྱབ་སྐྱོར་འབད་དགོ་པའི་གྲོས་འཆར་ཕུལ་ནི། ད་དེ་དང་འབྲེལ་ཏེ་ད་ང་ར་གིས་ཏེ་ད་རིས་ནཱ་ལུ་ཏེ་མ་པ་མ་གཞི་ཏེ་ང་བཅས་ལུ་སྐར་མ་10ལས་མེདཔ་ལས་བརྟེན་ཏེ་གིས་སྦེ་ཏེ་ང་ར་གི་དམིགས་གཏད་འདི་ང་གིས་ཁག་གསུམ་ལུ་ད་ནཱ་ཞུ་མི་འདི་དེ་ཨིན་ལགས། ད་དེ་དང་འདྲཝ་སྦེ་ང་ར་གི་དམིགས་གཏད་ཚུ་རིམ་པ་བཞིན་དུ་སྦེ་ང་གིས་ནཱ་ལས་མར་ཞུ་དོ་འབད་བ་ཅིན་ད་ང་བཅས་རྒྱལ་ཁབ་ནང་ལུ་དང་པ་ར་ཏེ་ང་ར་གིས་ལྟཝ་ད་ལུ་ང་བཅས་རྒྱལ་ཁབ་ནང་ལུ་ང་བཅས་ར་ན་གཞོན་གྱི་ལཱ་གཡོག་གི་དཀའ་ངལ་ཡོདཔ་ལས་ཏེ་ང་གིས་ང་ར་གི་དམིགས་གཏད་ཅིག་འདི་ཏེ་ན་གཞོན་གྱི་ལཱ་གཡོག་གི་འདི་ལུ་དེ་སྦེ་བཞག་ཡི་ཟེར་ཞུ་ནི། ད་དེ་གི་ཐད་ཁར་ལུ་ང་ར་གིས་མདོར་བསྡུས་ཞུ་བ་ཅིན་ལགས། ད་ལཱ་གཡོག་གི་ཐད་ཁར་འདི་ང་བཅས་ར་གནམ་ལོ་2008ལུ་ང་བཅས་འབྲུག་རྒྱལ་ཁབ་འདི་ནང་ལུ་ལཱ་གཡོག་འཚོལ་མི་བརྒྱ་ཆ་ལས་འབད་བ་ཅིན་ཏེ་4.4འདུག་ཟེར་ཞུ་ནི། ད་དེ་དང་འདྲཝ་སྦེ་ཨ་ལུ་ཚུ་ཡང་ཏེ་7000དེ་ཅིག་འདུག་ལགས། ད་དེ་ང་བཅས་ར་ལཱ་གཡོག་གི་གོ་སྐབས་ཏེ་མེདཔ་ལས་མངམ་སྦེ་མེདཔ་ལས་བརྟེན་ཏེ་གིས་སྦེ་ཏེ་ན་གཞོན་ཨ་ལུ་ཚུ་ལོ་ཚད་ལས་འབད་བ་ཅིན་ཏེ་སྐྱེས་ལོ་18ཡན་ཆད་དང་ཏེ་སྐྱེས་ལོ་25མན་ཆད་སྦེ་དེ་སྦེ་འདུག་ཞུ་ནི། ད་དེ་གི་ཐད་ཁར་ལུ་ལགས་མ་པ་མ་གཞི་ང་བཅས་ར་གི་ཏེ་གཞུང་གིས་མ་བཏུབ་བཏུབ་སྦེ་ཏེ་མཛད་དང་མཛད་བཞིན་དུ་འདུག་ལགས། ཏེ་ཨིན་དེ་ར་འབད་ཟེར་རུང་དེ་ནང་ལུ་ང་བཅས་ར་གཞུང་གིས་སྦེ་བརྒྱ་ཆ་ལས་4.4ལས་ཏེ་ད་རེས་གནམ་ལོ་2013ལུ་བལྟཝ་ད་ཏེ་བརྒྱ་ཆ་ལས་2.1གུ་བཀལ་ད་འདུག་ཞུ་ནི། ད་དེ་གི་ཐད་ཁར་ལུ་ང་ར་གི་བསམ་འཆར་ཅིག་ད་ག་དེ་སྦེ་འདུག་གོ་ཟེར་ཞུ་དོ་ཅིག་འབད་བ་ཅིན་ལགས། ད་དེ་ནང་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་ར་གསུངས་ཏེ་ཡོད་ལགས། ང་བཅས་ལུ་ཏེ་ད་ཨིང་སྐད་ནང་ཞུ་བ་ཅིན་ལགས། We want small and efficient civil servants ཟེར། ང་བཅས་རྒྱལ་ཁབ་འདི་ལུ་ཏེ་ད་ཞི་གཡོག་འབད་མི་འཇོན་ཐང་ཅན་ནུག་སུ་སྦེ་དེ་སྦེ་དགོ་ཟེར་ཏེ་དེ་སྦེ་གསུངས་ཏེ་འདུག་ལགས། ཏེ་ཨིན་དེ་ར་འབད་ཟེར་ཞུ་རུང་ ད་ཞི་གཡོགཔ་གི་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ཞི་གཡོགཔ་འདི་ཏེ་གནམ་ལོ་2008ལས་ཏེ་ད་རེས་13ཚུན་ཚོད་བལྟཝ་འདྲཝ་ཅིག་འབད་བ་ཅིན་འདི་ནང་ལུ་4030གི་བར་ན་ལུ་འདུག་ཞུ་ནི། ད་དེ་འབདཝ་ད་ད་ང་ར་གིས་འདི་ནང་ལུ་རྒྱ་སྐྱེད་ཅིག་ཏེ་འདི་ནང་ལུ་ང་ར་གིས་ཐབས་ཤེས་ཅིག་ཁྲིམས་ཀྱི་ཐོག་ལས་སྦེ་བསྟུན་ཏེ་ཏེ་ཡར་རྒྱས་ཅིག་གཏང་དགོ་པས་ཟེར་མནོཝ་འདྲཝ་ཅིག་འབད་བ་ཅིན་ད་འདི་ལུ་ང་ར་གི་ཚོར་བ་འདི་ལགས། ད་We want effective civil servant ཟེར་ཞུ་ནི་ཨིན། ད་འདི་ང་བཅས་ལུ་དོན་མེད་ཅན་ང་བཅས་ལུ་ལཱ་གཡོག་ཞི་གཡོག་འབད་མི་དོན་མེད་ཅན་དགོ་པས་ཞུ་ནི། ད་ཨ་ནི་ཚུ་ང་བཅས་ཀྱིས་ལེགས་ཤོམ་སྦེ་ད་ཐབས་དང་གནས་སྐབས་ཅིག་སྲིད་བྱུས་ལས་བརྟེན་ཏེ་གིས་སྦེ་ལེགས་ཤོམ་སྦེ་བཟོ་ད་པ་ཅིན་ཏེ་མཇུག་ལས་མཇུག་ཚེ་ང་བཅས་རྒྱལ་ཁབ་འདི་ནང་ལུ་ཏེ་ལཱ་གཡོག་གི་དཀའ་ངལ་འདི་ཏེ་ག་དེ་དྲག་དྲག་སེལ་ཚུགས་ནི་མས་ཞུ་ནི། ད་གཉིས་པ་ལུ་ཏེ་ད་ཨིང་སྐད་ནང་འབད་བ་ཅིན་expatriate ཟེར་མས་ལགས། ཁྱད་ཆོས། ད་ཕྱི་རྒྱལ་ཁབ་ལས་ང་བཅས་རྒྱལ་ཁབ་ནང་ལུ་ ལགས། དུས་ཚོད་ཚང་སོང་ལགས། ད་འདི་ལྟ་མ་ང་བཅས་ཀྱི་མཇུག་བསྡུ་གི་གསལ་བཤད་ནང་ལུ་ད་ནཱ་གིས་གསུང་ནི་ཡོད་མི་ཚུ་འཕྲོ་མཐུད་དེ་སྦེ་གསུང་གནང་ཟེར་ཞུ་ནི། ཏེ་ད་ལྟོ་འདི་ནང་ལུ་དུས་ཚོད་ཚང་སོངམ་ལས་བརྟེན་ཏེ་གིས་སྦེ་ལྟ་མ་གི་འདི་ནང་ལུ་གོ་སྐབས་ལེན་གནང་ཟེར་ཞུ་ནི་ལགས། ད་ཅི་ང་རའི་ཁ་ཐུག་ལས་ཞུ་དགོཔ་ད་ང་བཅས་ཨ་ཙི་ཙི་ནཱ་འཁྲུལ་ཤེས་ཀྱིས་འབདཝ་ད་ལུ་ཏེ་ད་ང་བཅས་རྒྱང་མཐོང་ནང་ལུ་གཟིགས་མི་ཚུ་ལུ་འདི་སྟབས་མ་བདེཝ་ག་ནི་ཡང་མེད་ལགས། ང་བཅས་ནཱ་ལས་གསུང་མི་འདི་ཧིང་སངས་ས་སྦེ་ར་གོ་ཚུགསཔ་ཨིན་རུང་ང་བཅས་ནཱ་རྒྱབ་ལས་ཞུ་མི་ཚུ་ལུ་ཨ་ཙི་ལེགས་ཤོམ་སྦེ་གསན་ཉན་གསན་མི་ཚུགས་དོ་ཡོདཔ་མས། ད་ཨ་ཙི་ནཱ་བུ་གིས་གསུང་གི་འདི་མར་ཕབ་སྦེ་འབད་བ་ཅིན་ཏེ་ནཱ་ལས་གསུང་མི་ཚུ་ཧིང་སངས་ས་སྦེ་གསན་ཚུགས་མནོ་བའི་གི་རེ་བ་ཡོད། ཨིན་རུང་ང་ཤར་ཚུ་ཡི་ད་ལྟོ་ནཱ་ལཱ་འབད་བའི་སྒང་ར་ཡོད། ད་ལྟོ་ར་འདི་ཚུ་ཡང་ང་བཅས་ཀྱིས་མཇུག་བསྡུ་ད་ཞུ་ནི་ལགས། འདི་ལེགས་ཤོམ་སྦེ་ར་བཅོ་ཁ་རྐྱབ་སྟེ་གིས་སྦེ་འབད་འོང་ཟེར། ཏེ་འདི་ལུ་ནཱ་བུ་ད་ཐུགས་ཀྱིས་ཨ་ཙི་ཙི་བཟོད་པ་བཞེས་གནང་ཟེར་ཞུ་ནི། ད་ང་བཅས་ནཱ་ལས་གསལ་བཤད་ཀྱི་ལས་རིམ་འདི་ཚུ་ཏེ་ལེགས་ཤོམ་སྦེ་ཏེ་སྙན་གསན་ནི་གི་དོན་ལུ་ཨ་ཙི་གསུང་སྐད་མར་ཕབ་སྟེ་སྦེ་ཏེ་སྙན་གསན་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། ཏེ་ཨིན་རུང་ང་བཅས་རྒྱང་མཐོང་གཟིགས་མི་ཚུ་ལུ་ཏེ་སྟབས་མ་བདེཝ་ག་ནི་ཡང་མེད་ལགས། ག་ར་ཧིང་སངས་ས་སྦེ་ར་ནཱ་ལས་གསུང་མི་ཚུ་ག་ར་གིས་ལེགས་ཤོམ་སྦེ་ར་གསན་ཚུགས་ཞུ་ནི། ད་ནཱ་ལས་མར་གསལ་བཤད་གཉིས་པ་འདི་ལགས། བསོད་ནམས་དབྱངས་ཅན། དྲག་ཤོས་རྫོང་བདག་གིས་དབུ་གཙོས་པའི་གི་ང་བཅས་ཤར་མཐའ་བརྒྱད་པའི་མི་སེར་ཡོངས་ལུ་ལགས། དེ་ལས་རྒྱང་མཐོང་གཟིགས་མི་དང་རེ་ཌི་ཡོ་གསན་མི་ག་ར་ལུ་ཏེ་ད་རེས་དེ་བཟུམ་གྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་ཏེ་བྱོན་པ་ལེགས་སོ་དང་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ར་གི་རྒྱང་བསྒྲགས་ལས་འཛིན་དང་འབྲུག་བཙག་འཐུ་ལྷན་ཚོགས་ལུ་ཡང་ཏེ་ང་བཅས་ར་གི་བཙག་འཐུ་གི་རིམ་པ་འདི་ནང་ལུ་དེ་བཟུམ་གྱི་ལས་རིམ་འགོ་འདྲེན་འཐབ་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་བཅས་ར་དམངས་གཙོ་གཞུང་གི་གཞི་འདི་ལགས། དམངས་གཙོ་གི་ལམ་ལུགས་ཀྱི་གཞི་འདི་བཙག་འཐུ་འདི་ཨིན་ཟེར་ཞུ་ནི་ལགས། བཙག་འཐུ་གི་སྐབས་སུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་གདམ་ཁ་ལེགས་ཤོམ་སྦེ་རྐྱབ་ཚུགས་ནི་གི་དོན་ལུ་ང་བཅས་འདེམས་ངོ་ཚུ་གིས་ཏེ་བཀོད་སྒྲིག་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་བཀོད་སྒྲིག་འབད་བའི་སྐབས་སུ་ང་བཅས་འདེམས་ངོ་ཚུ་གི་ཁ་ཐུག་ལས་ང་བཅས་ར་གི་རྒྱལ་ཁབ་དང་མི་སེར་ཚུ་ལུ་ཕྱག་ཕྱིད་ག་དེ་སྦེ་ཞུ་ནི་ན་དེ་ཚུ་ཞུ་དོ་ལགས། ད་སྤྱིར་བཏང་ང་བཅས་ར་གིས་གཟིགས་པ་ཅིན་ལགས། ག་ར་གིས་གཟིགས་པ་ཅིན་ང་བཅས་ར་གི་རྒྱལ་ཁབ་འདི་ལུ་ཁག་ཆེཝ་འདི་ར་རྒྱལ་ཁབ་ཀྱི་སྲུང་སྐྱོབ་འདི་ཁག་ཆེ། རང་དབང་རང་བཙན་འདི་ཁག་ཆེ། ཞི་བདེ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་མི་སེར་ཚུ་ལུ་ཏེ་ཁོང་ར་གི་རེ་འདོད་དང་ཏེ་རེ་བ་ཚུ་སྐོང་ཐབས་འདི་ཁག་ཆེ་ཟེར་ཞུ་ནི། ང་བཅས་ར་གི་ནཱ་འབྲུག་གི་ལམ་ལུགས་ནང་ལུ་ལགས། སྲིད་དོན་ཚོགས་པ་གི་འདེམས་ངོ་ཅིག་བཙག་འཐུ་ལས་གྲུབ་ཞིནམ་ལས་ཏེ་རྒྱལ་ཡོངས་ཚོགས་འདུ་གི་འཐུས་མི་སྦེ་འགྱོ་དོ་ལགས། རྒྱལ་ཁ་ཐོབ་ཡོད་པའི་གི་སྲིད་དོན་ཚོགས་པ་གི་དབུ་ཁྲིདཔ་འདི་གིས་བློན་ཆེན་གྱི་གོ་གནས་བཞེས། བློན་ཆེན་གྱིས་འབད་ཞིནམ་ལས་དེ་ནང་ལུ་བློན་པོ་ཚུ་བསྐོ་བཞག་འབད་དོ་ལགས། ཨ་ནི་བསྐོ་བཞག་འབད་བའི་གི་བློན་པོ་ཚུ་ལུ་གཞུང་ཟེར་དེ་ལུ་ཞུཝ་མས་ཟེར་ཞུ་ནི། ད་ང་བཅས་ར་གི་རྒྱལ་ཁབ་དང་མི་སེར་ཚུ་གི་རེ་འདོད་དང་རེ་བ་སྐོང་ནི་གི་ལགས། དབང་ཚད་དང་འགན་ཁུར་ལགས། ག་ར་ཨ་ནི་གཞུང་འདི་ལུ་ཡོད་ཟེར་ཞུ་ནི་ལགས། རེ་འདོད་དང་རེ་བ་སྐོང་ནི་གི་དབང་ཚད་འདི་ག་ར་ཨ་ནི་གཞུང་འདི་ལུ་ཡོད་ཟེར་ཞུ་ནི། ད་ཨ་ནི་བཟུམ་གྱི་དབང་ཚད་ལགས། དབང་ཚད་སྦོམ་ནི་ཚུ་ཅིག་ཡོདཔ་ད་ལུ་དབང་ཚད་ལོག་སྤྱོད་འབད་ཡོད་ཟེར་མི་ཚུ་ཡོད་ལགས། ང་བཅས་ར་སྤྱིར་བཏང་མི་སེར་གྱི་དོན་ལས་མེན་པར་རང་གི་དོན་རང་དོན་གྱི་དོན་ལས་སྦེ་ལག་ལེན་འཐབ་མི་ཡོད། ད་ང་བཅས་ར་གི་ནང་ལུ་ལགས། ལོ་5གི་བར་ན་ཏེ་གཞུང་ཚར་རེ་སོར་འགྱོ་དོ་ལགས། ཏེ་སོར་འགྱོཝ་ད་ལུ་ཏེ་མང་ཤོས་ཅིག་མ་གཞི་ཏེ་གཞུང་ལེགས་ཤོམ་ཐོན་འོང་ལགས། ཏེ་འཕྲལ་འཕྲལ་སྐབས་ལགས། འཕྲལ་འཕྲལ་སྐབས་གཞུང་ཏེ་ང་བཅས་ར་གི་རྒྱལ་ཁབ་ལུ་ཤ་མ་ཚ་མི་གི་གཞུང་ཡང་འོང་སྲིད་ཟེར་ཞུ་ནི་ལགས། ཨ་ནི་འོང་མི་གི་སྐབས་སུ་ལུ་ལགས། ཨ་ནི་འོང་མི་གི་སྐབས་སུ་ལུ་དགག་བྱ་དང་ཚད་རྣམས་ཀྱི་ཐོག་ལས་སྦེ་ལགས། དེ་ལུ་ང་བཅས་ཀྱིས་བལྟ་དགོ་ནི་གི་འགན་ཁུར་འདི་ང་བཅས་རྒྱལ་ཡོངས་ཚོགས་སྡེ་ལུ་ཕོགཔ་ཨིན་ཟེར་ཞུ་ནི་ལགས། ང་བཅས་ར་གི་གཞུང་སྐྱོང་གི་ལམ་ལུགས་འདི་ནང་ལུ་ད་དགག་བྱ་འདི་ལགས། དགག་བྱ་འདི་མེད་པ་ཅིན་ང་བཅས་ར་གི་རྒྱལ་ཁབ་དང་ང་བཅས་ར་མི་སེར་ཚུ་གི་རེ་འདོད་ཚུ་འགྲུབ་མི་ཚུགས་ཟེར་ཞུ་ནི། དེ་འབད་ནི་འདི་གིས་ལགས་ང་བཅས་རྒྱལ་ཡོངས་ཚོགས་སྡེ་གི་གཙུག་སྡེ་འདི་སོ་སོ་ཅིག་སྦེ་གཞི་བཙུགས་འབད་མི་གི་ཁུངས་འདི་འདི་ཨིན་པས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ལགས་དེ་དང་འདྲཝ་སྦེ་ད་ང་བཅས་བཀག་ཆ་དང་ཚད་མཉམ་འདི་ཁག་ཆེ་ནི་འདི་གིས་ལགས། བཀག་ཆ་དང་ཚད་མཉམ་འདི་ཁག་ཆེ་ནི་འདི་གིས་ང་བཅས་རྒྱལ་ཡོངས་ཚོགས་སྡེ་གི་གཙུག་སྡེ་འདི་དེ་ནང་ལུ་སྲིད་དང་འབྲེལ་བ་མེད་པར་ཏེ་བཞག་དགོ་མི་གི་ཁུངས་འདི་དེ་སྦེ་འདུག་ཟེར་ཞུ་ནི་ལགས། དེ་ཚུ་ཡང་ཏེ་ག་དེམ་ཅིག་སྦེ་གཞུང་སྐྱོང་མི་འདི་གིས་ང་བཅས་ར་གི་མི་སེར་དང་ང་བཅས་ར་གི་རྒྱལ་ཁབ་ལུ་ཕན་མ་ཐོགས་པའི་གི་ལཱ་འབད་བ་ཅིན་དེ་ནང་ལུ་ང་བཅས་ཀྱིས་གཡང་ཟ་བག་ཟ་ག་ནི་ཡང་མེད་པར་ཕར་བཀག་ཆ་གི་ཐོག་ལས་སྦེ་ད་གཞུང་ལུ་འབད་རུང་འདྲ་ད་ལམ་འདི་འཛོལ་དོ་ཟེར་བའི་གི་ཏེ་དེ་ཚུ་ཞུ་ཚུགས་ནི་གི་སྦེ་ང་བཅས་དང་པ་ཅིག་ལུ་ཚོགས་ཁང་འདི་སོ་སོ་སྦེ་གཞི་བཙུགས་འབད་ནི་འདི་དང་གཉིས་པ་ལུ་སྲིད་དང་འབྲེལ་བ་མེད་པར་བཞག་དགོ་མི་འདི་ཁུངས་དེ་ཨིན་པས་ཟེར་ཞུ་ནི་ཨིན་ལགས། ད་བཀག་ཆ་དང་ཚད་མཉམ་འདི་ལགས། བཀག་ཆ་དང་ཚད་མཉམ་འདི་མེད་པ་ཅིན་ང་བཅས་ཀྱི་གཞུང་སྐྱོང་ལེགས་ལྡན་འདི་གྲུབ་མི་ཚུགས་པས་ཟེར་ཞུ་ནི་ལགས། ཏེ་གཞུང་སྐྱོང་ལེགས་ལྡན་འདི་གྲུབ་མ་ཚུགས་ན་ང་བཅས་ར་གི་རྒྱལ་ཁབ་དང་ང་བཅས་ར་མི་སེར་ཚུ་ལུ་ཏེ་ཕན་མི་ཐོགས་ནི་མས་ཟེར་ཞུ་ནི། ད་ང་བཅས་རྒྱལ་ཡོངས་ཚོགས་སྡེ་གི་ཐད་ལུ་ལགས་ང་བཅས་ར་གི་འགན་ཁུར་ངོ་མ་ངོ་མ་འདི་ར་ལགས་ངོ་མ་ངོ་མ་འདི་ར་ཁྲིམས་བཟོ་འདི་ཨིན་པས་ལགས། གཉིས་པ་ཟེརཝ་ད་ལུ་བསྐྱར་ཞིབ་ཀྱི་ཨིན་པས་ལགས། ད་བསྐྱར་ཞིབ་ཟེར་ཞུཝ་ད་ལུ་དེ་ནང་ལུ་ཁག་གཉིས་སྦེ་གཟིགས་དགོཔ་འདུག་ཟེར་ཞུ་ནི། དང་པ་ར་སྲིད་བྱུས་བསྐྱར་ཞིབ་འབད་ནི་འདི་ཨིན་པས་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་ར་གཞུང་གིས་ལགས་གནད་དོན་ག་ཅི་ནང་འབད་རུང་ར་ཁོང་ར་གིས་ཐག་བཅད་པའི་གནད་དོན་འདི་གིས་ང་བཅས་ར་གི་རྒྱལ་ཁབ་དང་ང་བཅས་ར་གི་མི་སེར་ཚུ་ལུ་ཕན་ཐོགས་ག་དེ་སྦེ་འབྱུང་དོ་ག་གནོདཔ་ག་དེ་སྦེ་འབྱུང་དོ་ག་དེ་ཚུ་ཡང་བསྐྱར་ཞིབ་འབད་ནིའི་འགན་ཁུར་ང་བཅས་རྒྱལ་ཡོངས་ཚོགས་སྡེ་ལུ་ཡོད་ཟེར་ཞུ་ནི་ལགས། གསུམ་པ་ལུ་ད་ང་བཅས་ར་གི་མི་སེར་ཚུ་གིས་ལགས་ང་བཅས་ར་མི་སེར་ཚུ་གིས་ཏེ་ང་བཅས་ར་བློ་གཏད་ཞིན་ན་ནཱ་ལས་རྫོང་ཁག་གཅིག་གི་ངོ་ཚབ་སྦེ་ཕར་སྤྱི་ཚོགས་ནང་བཏང་ནི་དེ་གིས་ཏེ་ང་བཅས་ར་ནཱ་ས་གནས་ཀྱི་གནད་དོན་ལགས་སྟབས་བདེཝ་མ་བདེཝ་ཨིན་དེ་ཚུ་ཡང་ཕར་སྤྱི་ཚོགས་ནང་ཞུ་ནི་གི་འགན་ཁུར་འདི་ད་ང་བཅས་རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་ལུ་ཕོགཔ་མས་ཟེར་ཞུ་ནི། ད་ང་བཅས་ཚོགས་སྡེ་གི་ཁ་ཐུག་ལས་ལགས་ཚོགས་སྡེ་གི་ཁ་ཐུག་ལས་ཐད་ཀར་དུ་ལམ་དགོ་ས་ལམ་སྟོན་མི་ཚུགས་པས། ཆུ་དགོ་ས་ཆུ་སྟོན་མི་ཚུགས་པས་ལགས། སྟོན་མ་ཚུགསཔ་འདི་འབད་ས་ཅི་རུང་ལགས་ང་བཅས་འཐུས་མི་ག་ར་གིས་དེ་ནང་ལུ་བཀག་ཆ་དང་ཚད་མཉམ་འདི་ལགས་ད་ཨིང་སྐད་ནང་འབད་བ་ཅིན་check and balance ཟེར་ཞུཝ་མས་ལགས། ཨ་ནི་བཀག་ཆ་དང་ཚད་མཉམ་འདི་སྒྲིང་སྒྲི་སྦེ་ལག་ལེན་འཐབ་ད་པ་ཅིན་ང་བཅས་ཀྱི་གཞུང་སྐྱོང་འདི་གིས་ལགས་གཞུང་སྐྱོང་མི་འདི་གི་ཁ་ཐུག་ལས་ཨ་ནི་མི་སེར་དང་རྒྱལ་ཁབ་ལུ་དགོ་པའི་གི་ཏེ་རེ་བ་དང་རེ་འདུན་མས་ལགས། འཆར་གཞི་གི་ལཱ་འབད་རུང་ཏེ་དེ་ཚུ་ག་ར་སྐོང་ཐབས་འདི་ཏེ་ང་བཅས་བཀག་ཆ་དང་ཚད་མཉམ་གྱི་ཐོག་ལས་སྦེ་སྐོང་ནི་ཡོད་ཟེར་ཞུ་ནི་ལགས། ཐད་ཀར་དུ་ང་བཅས་ཀྱིས་བྱིན་མ་ཆོག་རུང་གནས་སྐབས་བརྟན་ཞིན་ན་དེ་བྱིན་ཆོག་པའི་གི་གཙུག་སྡེ་འདི་ལུ་ལགས་ཨ་ནི་མི་འདི་ང་བཅས་ར་གི་འཆར་གཞི་གི་འབད་རུང་འདྲ་མི་སེར་གྱི་རེ་འདོད་ག་ཅི་ཡོད་རུང་འདྲ་ལགས་ཨ་ནི་སྐོང་ཚུགས་པའི་གི་གཙུག་སྡེ་འདི་ལུ་གཅིག་ཁར་ང་བཅས་ཀྱིས་བཀག་ཆ་དང་ཚད་མཉམ་གྱི་ཐོག་ལས་སྦེ་འབད་ཞིན་ན་དེ་ཚུ་རེ་འདོད་སྐོང་ཚུགསཔ་གི་འགན་ཁུར་འདི་ང་བཅས་རྒྱལ་ཡོངས་ཚོགས་སྡེ་ལུ་ར་འདུག་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ད་ཁས་བླངས་གསལ་བསྒྲགས་ལགས། ང་རའི་ཁས་བླངས་གསལ་བསྒྲགས་འདི་ད་མ་གཞི་རྒེད་འོག་15ནང་ཏེ་ག་ར་ད་ག་ར་ལྷོད་ཅི་ལགས། ལྷོདཔ་ད་ཡང་ང་རའི་ཁ་ཐུག་ལས་ག་དེ་སྦེ་ཞུ་ཡི་ཟེར་བ་ཅིན་ལགས། ཏེ་ང་རའི་ཁས་བླངས་གསལ་བསྒྲགས་འདི་ང་བཅས་ར་རྩ་ཁྲིམས་ཆེན་མོ་དང་ང་བཅས་ར་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་དང་འཁྲིལ་ཞིན་ན་ལགས། དེ་ནང་ང་བཅས་ཀྱི་འགན་ཁུར་ངོ་མ་ངོ་མ་འདི་ར་ཁྲིམས་བཟོ་འདི་དང་སྲིད་བྱུས་དབྱེ་ཞིབ་འབད་ནི་འདི་ཨིན་པས་ལགས། ཨ་ནི་གུ་ཆ་བཞག་ཞིན་ན་ཏེ་ང་ར་གིས་ནཱ་ལས་མར་ཞུ་ནི་ཨིན་ཟེར་ཞུ་ནི་ལགས། དང་པ་ར་ལགས། ང་བཅས་ར་གི་རྩ་ཁྲིམས་ཆེན་མོ་འདི་ང་བཅས་དམངས་གཙོ་གཞུང་གི་ལམ་ལུགས་ནང་གི་ད་སྲོག་ཤིང་ཨིན་ཟེར་སླབ་མས་ལགས། ད་ཨ་ནི་འབདཝ་ད་ད་འགན་ཁུར་ངོ་མ་འདི་ར་ཁྲིམས་བཟོ་གི་འགན་ཁུར་ཨིན་པས། ད་ཁྲིམས་འདི་ཏེ་གསུང་གྲོས་གནང་མི་གི་སྐབས་སུ་འབད་རུང་འདྲ་ཆ་འཇོག་གྲུབ་པའི་སྐབས་སུ་ཨིན་རུང་འདྲ་དེ་ནང་ལུ་ང་བཅས་ཀྱི་རྩ་ཁྲིམས་ཀྱི་གོ་བ་ལས་ལགས་རྩ་ཁྲིམས་ཀྱི་དོན་ཚན་ལས་མ་འགལ་བར་བརྩམ་ནི་གི་ཏེ་དང་པ་ཁས་བླངས་འདི་ཡོད་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་ང་བཅས་ར་གི་དམངས་གཙོ་གཞུང་གི་ལམ་ལུགས་ནང་ལུ་གཙུག་སྡེ་ལེ་ཤ་ཡོད་ལགས། ལེ་ཤ་ཡོད་མི་གི་ད་དེ་ཚུ་གི་འགན་ཁུར་དེ་ཚུ་མང་ཤོས་ཅིག་ང་བཅས་ར་གི་རྩ་ཁྲིམས་ཆེན་མོ་ནང་ལས་ར་ཐོན་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ང་བཅས་ར་གི་ལཱ་འབད་བའི་སྐབས་སུ་ལུ་ལགས་ཚོགས་སྡེ་གི་འཐུས་མི་སྦེ་ལཱ་འབད་བའི་སྐབས་སུ་ལུ་ང་བཅས་ཚོགས་སྡེ་གི་གཙུག་སྡེ་གིས་འབད་རུང་ར་རྩ་ཁྲིམས་ཆེན་མོ་གི་དོན་ཚན་ལས་ལགས་དགོངས་དོན་ལས་མ་འགལ་བར་ཏེ་ལཱ་འབད་ནི་གི་ཁས་བླངས་དེ་ད་རིས་ང་རའི་ཁ་ཐུག་ལས་ཕུལ་ནི་ཨིན་ཟེར་ཞུ་ནི་ལགས། ད་གཉིས་པ་ལུ་ལགས། ང་བཅས་ར་འབྲུག་རྒྱལ་ཁབ་ནང་གི་མི་སྟོབས་ལས་དཔྱད་བལྟ་བ་ཅིན་ལགས་ཡོདཔ་ཅིག་བརྒྱ་ཆ་ལས་70ལྷགཔ་ཅིག་ཏེ་ལཱ་འདི་ལཱ་གི་གོ་སྐབས་འདི་སོ་ནམ་གྱི་ནང་ལས་སྦེ་བྱིན་ཏེ་འདུག་ཟེར་ཞུ་ནི་ལགས། ད་བརྒྱ་ཆ་ལས་དཔྱད་པ་ཅིན་70དེ་ཅིག་གི་ལཱ་གི་གོ་སྐབས་འདི་སོ་ནམ་ལས་བྱིན་ཏེ་འདུག། དེ་འབདཝ་ད་སོ་ནམ་གྱི་ས་གནས་འདི་ནང་ལུ་ང་བཅས་ཀྱི་ས་གོ་འདི་ནང་ལུ་གོང་འཕེལ་གྱི་ཏེ་བལྟ་བ་ཅིན་བརྒྱ་ཆ་ལས་ཅིན་1.5ར་ཨིན་པས་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ནང་ལུ་ལཱ་གི་གོ་སྐབས་བྱིན་མི་མང་ཤོས་འདི་སོ་ནམ་གྱི་འདི་ཨིན་པས། དེ་འབདཝ་ད་གོང་འཕེལ་གྱི་བལྟ་བ་ཅིན་ལོ་རེ་རེ་ལུ་1.5ར་ཨིན་པས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ད་ང་བཅས་དེ་ག་དུར་རྐྱབ་སྦེ་ང་བཅས་ར་གི་ས་གཏེར་བཟུམ་ཅིག་ནང་ལུ་གཟིགས་པ་ཅིན་ལགས། ས་གཏེར་བཟུམ་ཅིག་ནང་གཟིགས་པ་ཅིན་ས་གཏེར་གྱི་ས་གོ་འདི་ནང་ལས་ལཱ་གི་གོ་སྐབས་ལགས། ལཱ་གི་གོ་སྐབས་བརྒྱ་ཆ་ལས་ཅིན་1.5དེ་ཅིག་ར་ཨིན་ལགས། དེ་འབདཝ་ད་ལུ་དེ་ནང་གི་གོང་འཕེལ་འདི་བལྟ་བ་ཅིན་ལགས། ལོ་རེ་རེ་གི་གོང་འཕེལ་འདི་བལྟ་བ་ཅིན་བརྒྱ་ཆ་ལས་25དེ་ཅིག་ཡོད་ཟེར་ཞུ་ནི། དེ་དང་འདྲཝ་སྦེ་བཟོ་སྐྲུན་གྱི་ནང་ལུ་ལགས། ཀོན་སི་ཊརཀ་ཤཱནསི་ལགས། བཟོ་སྐྲུན་གྱི་ནང་ལུ་ལཱ་གི་གོ་སྐབས་འདི་བལྟ་བ་ཅིན་ གཅིག་ཚག་ལྔ་མས་ལགས། དེ་འབདཝ་ད་གོང་འཕེལ་གྱི་ལྟ་བ་ཅིན་བརྒྱ་ཆ་ལས་15་འདུག་ཟེར་ཞུ་ནི། ད་ང་རའི་ཁ་ཐུག་ལས་ད་ལྟོ་དེ་རྩིས་ཁྲ་ཚུ་དེ་སྦེ་བྱིན་དགོ་མི་འདི་ལགས། ལཱ་གི་གོ་སྐབས་མང་ཤོས་བྱིན་མི་འདི་ང་བཅས་སོ་ནམ་གྱི་འདི་ནང་ཨིན་ཏེ་འབད་ཟེར་ཅི་རུང་ལགས། འདི་ནང་ལུ་གོང་འཕེལ་ཅིག་ལེགས་ཤོམ་སྦེ་འགྱོ་མ་ཚུགས་པས་ལགས། ཏེ་ང་རའི་ཁ་ཐུག་ལས་ང་རའི་གི་ཁས་བླངས་གཉིས་པ་ཁས་བླངས་གསལ་བསྒྲགས་གཉིས་པ་འདི་ཏེ་ང་བཅས་ར་གི་སོ་ནམ་གྱི་དོན་ལུ་ལགས། ང་བཅས་ར་སོ་ནམ་ལཱ་འབད་མི་ཚུ་གི་དོན་ལུ་འདི་ནང་ལུ་སྲིད་བྱུས་དང་ཁྲིམས་འདི་ཚུ་ག་ཅི་ཡོད་དེ་འབད་ཟེར་ཅི་རུང་འདི་ལུ་དབྱེ་ཞིབ་འབད་ཞིན་ན་ང་བཅས་ར་གི་མི་སེར་ལུ་ཨ་ནི་སོ་ནམ་གྱི་ལཱ་འབད་མི་འདི་ཁ་ལས་འོང་འབབ་ཅིག་ཐོན། འོང་འབབ་འདི་ཁ་ལས་ཁོང་ར་གི་འཚོ་བའི་གནས་སྟངས་ཅིག་སྲུང་ནི་གི་དོན་ལུ་ཏེ་ང་རའི་གི་ཁས་བླངས་གསལ་བསྒྲགས་གཉིས་པ་འདི་འདི་ཕུལ་ནི་ཨིན་ཟེར་ཞུ་ནི་ལགས། ད་གསུམ་པམ་གྱི་ཐད་ཁར་ལུ་ལགས། ད་ང་བཅས་ར་གི་ཏེ་ག་ར་གིས་མཁྱེན་ས་ཨིན་ལགས། ང་བཅས་ར་གི་དབང་འདུས་རྫོང་འདི་ཨིན་པས། འདི་ལུ་ང་བཅས་ག་ར་གི་སེམས་ཀྱི་ཚ་གྱང་སྦོམ་ཤོས་འདི་ཨིན་པས། ཨིན་ཏེ་འབད་ཟེར་ཅི་རུང་ལགས། ད་ང་ར་གི་ཁ་ཐུག་ལས་ད་མ་གཞི་ད་དབང་འདུས་རྫོང་འདི་ང་ར་གི་ཁ་ཐུག་ལས་ད་དེ་སྦེ་འབད་ནི་བཅའ་ནི་ཟེར་བ་འདི་ག་ར་ང་བཅས་ར་ཁ་ཐུག་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་འབད་དགོ་པའི་གི་ལམ་ལུགས་ཨིན་ལགས། ང་བཅས་ར་གི་རྫོང་འདི་གི་ཐོག་ལུ་གྲུབ་འབྲས་སྟོན་དགོ་པ་ཅིན་མནོ་བསམ་གཅིག་སྦེ་བཏང་དགོ་པས། ལགཔ་གཅིག་ཁར་མཐུད་སྦེ་ལཱ་འབད་དགོ་པས་ཟེར་ཞུ་ནི་ལགས། ཏེ་ང་བཅས་ག་ར་གིས་མནོ་བསམ་གཅིག་བཏང་ལགཔ་གཅིག་ཁར་མཐུད་སྦེ་ལཱ་འབད་ད་པ་ཅིན་ཏེ་ང་བཅས་ར་གི་དབང་འདུས་རྫོང་གི་གྲུབ་འབྲས་ལེགས་ཤོམ་སྦེ་ཐོན་འོང་། དེ་ལས་ཕར་ཐུག་ལགས་ག་དེ་ཅིག་སྦེ་བཙག་འཐུ་གྲུབ་ཡར་སོང་པ་ཅིན་ང་བཅས་ར་ཕར་སྤྱི་ཚོགས་ནང་ལུ་ལགས་ང་བཅས་ར་གི་དབང་འདུས་རྫོང་གི་ཐད་ལས་སྦེ་གསུང་གྲོས་གནང་དགོཔ་ཨིན། དེ་ལས་ང་ར་ཁ་ཐུག་ལས་ཏེ་རྒྱབ་སྐྱོར་ཏེ་ཕུལ་ནི་ཨིན་ཟེར་ཞུ་ནི་ལགས། ད་བཞི་པ་ལུ་ལགས། ད་བཞི་པ་ལུ་ང་ར་གིས་ལོ་ལྔ་གི་རིང་ལུ་ལགས་རྒྱལ་ཡོངས་ཚོགས་སྡེ་ནང་ལུ་ཕྱག་ཞུ་སྦེ་བལྟཝ་ད་ལུ་ལགས་ང་བཅས་ཀྱི་འགན་ཁུར་ངོ་མ་འདི་ཁྲིམས་བཟོ་གི་ཨིན་ཟེར་ལགས། སྲིད་བྱུས་བསྐྱར་ཞིབ་འདི་ཨིན་ཟེར་ཞིན་ན་ཁྲིམས་འདི་ག་དེ་ཅིག་ལེགས་ཤོམ་སྦེ་བརྩམས་ཏེ་འབད་ཟེར་ཅི་རུང་ལགས་སྲིད་བྱུས་འདི་ལེགས་ཤོམ་སྦེ་ག་དེ་ཅིག་ལེགས་ཤོམ་སྦེ་ཞིབ་འཚོལ་རྐྱབ་སྦེ་འབད་དེ་འབད་ཟེར་ཅི་རུང་ད་ང་བཅས་ཀྱིས་འདི་ལག་ལེན་འཐབ་མི་འདི་ལགས་ལག་ལེན་འཐབ་མི་འདི་ང་བཅས་མེནམ་ལས་བརྟེན་ཏེ་གིས་ལགས་འདི་ཐད་ཀར་དུ་ལག་ལེན་འཐབ་མི་འདི་ཞི་གཡོགཔ་འབད་ནི་འདི་གིས་ད་ང་ར་ཁ་ཐུག་ལས་ད་རྩ་ག་ཅི་ནང་འགན་ནི་སྨོ་ཟེར་བ་ཅིན་ལགས་ང་བཅས་ར་གི་ཞི་གཡོགཔ་ཚུ་གིས་ཁོང་ར་གི་ལཱ་འབད་ནི་ནང་ལུ་ལགས་སེམས་ཤུགས་བསྐྱེད་བཅུག་ནི་གི་དོན་ལས་འདི་གི་གནས་སྟངས་ཚུ་ལུ་ཏེ་ཁོང་སེམས་ཤུགས་བསྐྱེད་བཅུག་ནི་གི་གནས་སྟངས་བཟོ་ནི་གི་དོན་ལུ་ཏེ་ང་ར་གིས་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ད་ང་བཅས་ར་གི་གནས་སྟངས་ནང་གཟིགས་པ་ཅིན་ལགས་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་སྒོ་ཁ་ལས་ཕྱག་ཞུ་མི་ལས་འགོ་བཙུགས་ཏེ་ལགས་གཡུས་མཐའ་ཟུར་ནང་ལཱ་འབད་མི་ལགས་ཐད་ཀར་དུ་ང་བཅས་ར་མི་སེར་གཅིག་ཁར་འབྲེལ་བ་འཐབ་སྦེ་ཞབས་ཏོག་ཕུལ་མི་འདི་ལགས་ཞབས་ཏོག་ཕུལ་མི་འདི་ང་བཅས་ཞི་གཡོགཔ་ཚུ་ཨིན་པས་ཟེར་ཞུ་ནི་ལགས། ང་བཅས་ར་གི་གཡུས་ཁ་ལུ་ལགས་ང་བཅས་ར་གི་ཕམ་ཚུ་ཏེ་ཨ་ལུ་ཅིག་སྐུལ་ནང་བཏང་ལགས་སློབ་གྲྭ་ནང་བཏང་ཕར་ལས་སློབ་གྲྭ་ནང་དཔེ་ཆ་སྟོན་མི་འདི་ལགས་སློབ་དཔོན་འདི་ཞི་གཡོགཔ་ཨིན་ཟེར་ཞུ་ནི་ལགས། རང་གཟུགས་ན་ཚ་སྡོད་སྦེ་སྨན་ཁང་ནང་འགྱོཝ་ད་ལུ་ཕར་གྱི་དྲུང་འཚོ་འདི་ག་འདི་སྨོ་ཟེར་བ་ཅིན་དྲུང་འཚོ་འདི་ཞི་གཡོགཔ་འདི་ཨིན་ཟེར་ཞུ་ནི་ལགས། ཁྱིམ་རྐྱབ་ནི་གི་དོན་ལུ་ལགས་ཁྱིམ་རྐྱབ་ནི་གི་དོན་ལུ་ཤིང་གི་ཆོག་ཐམ་ཅིག་བཏོག་པར་འགྱོ་བ་ཅིན་ལགས་ཡིག་ཚང་འདི་ནང་ལུ་འགྱོཝ་ད་ལུ་ཕར་ཡིག་ཚང་ནང་ལག་ལེན་འཐབ་མི་མི་འདི་ཞི་གཡོགཔ་འདི་ཨིན་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ཅིག་ང་ར་ཁ་ཐུག་ལས་ལགས་ཨ་ནི་ཞི་གཡོགཔ་གིས་ཁོང་ར་གི་ལཱ་ལུ་སེམས་ཤུགས་བསྐྱེད་ཞིན་ན་ཏེ་ཁོང་ར་ལཱ་ལུ་སེམས་ཤུགས་འདི་བསྐྱེད་ད་པ་ཅིན་ཏེ་ང་བཅས་ར་མི་སེར་ཚུ་ལུ་ཞབས་ཏོག་ཏེ་ཐད་ཀར་དུ་གནང་མི་འདི་ཁོང་འབད་ནི་འདི་གིས་འདི་གིས་ཕན་སྦོམ་སྦེ་ཐོགས་ཚུགས་ནི་འདི་གིས་ད་ང་ར་ཁ་ཐུག་ལས་ཁས་བླངས་མཇུག་ར་ལགས་ང་བཅས་ར་གི་ཞི་གཡོགཔ་ཚུ་གི་དོན་ལས་གསུང་གྲོས་ག་ཅི་ར་བྱུང་སྟེ་འབད་ཟེར་ཅི་རུང་སྤྱི་ཚོགས་ནང་དེ་གི་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ནཱ་དུས་ཚོད་ཁར་ལུ་གསུང་གནང་མི་འདི་ལུ་ད་རུང་ལ་ལུ་ཅིག་གིས་ཐུགས་བཞེད་གནང་སྟེ་འོང་དུས་ཚོད་ཐེབས་དེ་སྦེ་བྱིནམ་འདྲས་མནོ་འདི་མེན་ལགས། ད་ང་བཅས་ཚར་གཅིག་ད་ནཱ་ལས་མར་འགོ་བཙུགས་ཞིནམ་ལས་ཏེ་ཚིག་འདི་མཇུག་མ་བསྡུ་ཚུན་ཚོད་ཏེ་འདི་གོ་སྐབས་ཕུལ་དགོ་པས། ང་བཅས་ར་སྒྲིག་གཞི་ནང་ལུ་ཡང་དེ་སྦེ་ར་ཚུད་དེ་ཡོད་ཟེར་ཞུ་ནི། ལགས་སོ། ད་གསུམ་པ་ལགས་བཀྲ་ཤིས་རྡོ་རྗེ། བཀྲ་ཤིས་རྡོ་རྗེ་ཁ་ཐུག་ལས་སྐར་མ་15་གི་གསལ་བཤད་འདི། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་བཙག་འཐུ་ལྷན་ཚོགས་ཀྱིས་དེ་བཟུམ་གྱི་ལས་རིམ་འགོ་འདྲེན་འཐབ་གནང་མི་འདི་ལུ་ང་ར་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ད་ད་རེས་དང་པ་ར་ས་གནས་ཁག་སོ་སོ་ལས་རྒྱང་མཐོང་གཟིགས་བཞུགས་མི་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་ཡོངས་དང་ལུ་ཏེ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་གེ། ཏེ་ལྷག་པར་དུ་ནཱ་སྐུ་དངོས་སྦེ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་གི་སྐུ་མགྲོན་ཡོངས་དང་ལྷག་པར་དུ་ཏེ་ཤར་དར་རྒྱས་པའི་གི་མི་སེར་རྒྱང་མཐོང་གཟིགས་བཞུགས་མི་ཡོངས་ལུ་ཏེ་ང་ར་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་རེས་ཏེ་ང་བཅས་ར་གནམ་ལོ་2013་འབྲུག་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ནང་ལུ་ཏེ་ང་ར་བཅའ་མར་གཏོགས་དགོ་པའི་དམིགས་ཡུལ་གཙོ་བོ་འདི་ར་ཏེ་དང་པ་ཅིག་ལུ་ཏེ་ང་ར་སྐྱེས་ས་སྦོམ་ས་ནཱ་འབདཝ་ལས་བརྟེན་ཏེ་ཏེ་ནཱ་གི་ས་གི་གནས་སྟངས་ཧ་གོ་བ་ལས་བརྟེན་ཏེ་དང་པ་ཅིག་འདི་ཨིན་ཟེར་ཞུ་ནི། ཏེ་གཉིས་པ་གི་ཐད་ཁར་ལྷོདཔ་ད་ཏེ་ང་ར་མཐོ་རིམ་ཤེས་ཚད་མཐར་འཁྱོལ་ཞིནམ་ལས་གཞུང་དང་སྒེར་སྡེ་ཚུ་ནང་ལས་ཕར་ཕྱག་ཞུ་ནི་གི་གོ་སྐབས་ཐོབ་པ་ལས་བརྟེན་ཏེ་གིས་ཏེ་དེ་གི་ལཱ་གི་ཉམས་མྱོང་ཡོད་པ་ལས་བརྟེན་གཉིས་པ་འདི་འདི་ཨིན་ཟེར་ཞུ་ནི་ལགས། གསུམ་པ་གི་ཐད་ཁར་ལྷོདཔ་ད་ཏེ་ད་ང་ར་ལོ་ཚད་ལས་འབད་རུང་ཏེ་རྒས་ཤོས་ཀྱི་གྲངས་སུ་ཅིག་མ་ཚུད་པར་ད་ལྟོ་ན་གཞོན་ཅིག་འབད་ནི་འདི་གིས་ན་གཞོན་ཚུ་གི་དཀའ་ངལ་ཧ་གོ་བ་ལས་བརྟེན་ཏེ་གིས་སྦེ་དམིགས་ཡུལ་དེ་གསུམ་ལུ་གཞི་བཞག་སྟེ་གིས་སྦེ་དུས་ཅི་ང་གིས་གནམ་ལོ་2013་འབྲུག་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ནང་བཅའ་མར་གཏོགས་དོ་ཟེར་ཞུ་ནི་ལགས། ཏེ་ད་ང་ར་གི་ངོ་སྤྲོད་ཐད་ཁར་ལྷོདཔ་ད་ཏེ་སློབ་དཔོན་ཚེ་དབང་གིས་ད་ཅི་ལས་གསུངས་གནང་ཡི། ཏེ་ད་ང་ར་ཐོན་ས་འདི་དུས་ཅི་ཏེ་རུ་སྦིས་ས་རྒེད་འོག་ལས་སྦེ་ཏེ་འགོ་མོང་སྒར་གྱི་བཙག་འཐུ་གྲུབ་སྟེ་གིས་སྦེ་ ཏེ་ནཱ་དབང་འདུས་རྫོང་ཁག་གི་ང་བཅས་མི་ངོམ་གསུམ་གྱི་གྲངས་སུ་དོ་འགྲན་འབད་ནི་ཐོབ་ཅི་ཟེར་ཞུ་ནི་ལགས། དེ་འབདཝ་ལས་ད་རེས་སྐར་མ་10གྱི་རིང་ལུ་ཏེ་ང་ར་གི་སྤྱི་སྙོམས་འཛོམས་འདུ་ཚུ་ནང་ལུ་ཁས་བླངས་འདི་ཚུ་མི་སེར་ག་ར་ལུ་ཏེ་རྒེད་འོག་15གི་མི་སེར་ཚུ་ལུ་ཏེ་ང་ར་གིས་ཁས་བླངས་འབད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ད་རེས་མང་ཤོས་ཅིག་ར་བྱོན་མ་ཚུགས་མི་འདི་ཚུ་ཏེ་གཞུང་གཡོགཔ་དང་ཏེ་སྒེར་སྡེ་གི་ལཱ་ཁག་ཆེ་ཏོག་ཏོ་ཡོད་མི་ཚུ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་བཅས་གོ་སྐབས་བཟང་པོ་ཐོབ་པ་ལས་བརྟེན་ཏེ་གིས་སྦེ་ང་ར་གི་སྐར་མ་10འདི་ང་རའི་ཁ་ཐུག་ལས་ཁས་བླངས་ཅིག་ཕུལ་ནི་ཟེར་ཞུ་ནི། ཏེ་ད་ཁས་བླངས་དང་པ་འདི་ཏེ་གཙོ་བོ་ག་ར་གིས་ཀུན་གྱིས་མཁྱེན་ས་ཨིན་ལགས། ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འགན་ཁུར་གཙོ་བོ་ཅིག་ཁྲིམས་བཟོ་གི་འགན་ཁུར་ཨིནམ་འདི་ཀུན་གྱིས་མཁྱེན་ས་ཨིན། ཏེ་རྒྱང་མཐོང་ནང་ལུ་ཕྱི་རུ་ཨ་རྟག་ར་རྫོང་ཁག་གཞན་གྱི་ཁ་ཐུག་ལས་ཏེ་གསུམ་གསུམ་ས་ར་འདུག་ཟེར་ཞུ་ནི། དེ་འབདཝ་ལས་ད་ཁྲིམས་བཟོ་གི་འགན་ཁུར་འདི་ང་ར་གིས་ཏེ་གནམ་མེད་ས་མེད་རྒྱས་ཤིང་རྒྱས་པ་ཞུ་དགོཔ་མིན་ནུག། མེད་དེ་འབད་རུང་ཏེ་ང་ར་གིས་གལ་སྲིད་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ང་ར་གིས་ག་དེ་དྲག་དྲག་ང་ར་རྐྱངམ་གཅིག་གི་མནོ་རིག་ལུ་བཀལ་ཏེ་མེན་པར་ཏེ་ད་སྤྱི་ཚོགས་དང་པམ་གི་འཐུས་མི་ཚུ་གིས་མཛད་དོ་བཟུམ་སྦེ་ར་མི་སེར་ཚུ་གི་བསམ་འཆར་བསྡུ་ལེན་འབད་བསྟུན་གྲོས་རྐྱབ། ཏེ་ག་ར་ཞིབ་འཚོལ་གྱི་ཐོག་ལས་སྦེ་ཏེ་གཞི་རྟེན་གྱི་གཙོ་བོ་འདི་ཁྲིམས་འབདཝ་ལས་བརྟེན་ཏེ་གིས་འདི་ནང་ལུ་ག་དེ་དྲག་དྲག་ཕྱག་ཞུ་ནི་གི་ཁས་བླངས་ཅིག་ཏེ་ཕུལ་ནི་ཨིན་ཟེར་ཞུ་ནི། ད་གཉིས་པ་གི་ཐད་ཁར་ལྷོདཔ་ད་ཏེ་རྒྱལ་ཡོངས་ཚོགས་སྡེ་འདི་བསྐྱར་ཞིབ་ཀྱི་ཚོགས་ཁང་འབདཝ་ལས་བརྟེན་ཏེ་གིས་ང་ར་གིས་ད་ང་བཅས་ཀྱི་བཙག་འཐུ་འདི་མཇུག་བསྡུ་ཞིནམ་ལས་རྒྱལ་ཡོངས་ཚོགས་འདུ་གི་བཙག་འཐུ་འདི་མས་ལགས། ད་རྒྱལ་ཡོངས་ཚོགས་འདུ་གི་བཙག་འཐུ་འདི་མཇུག་བསྡུ་ཞིནམ་ལས་ཏེ་ད་ལས་གཞུང་ག་དབུ་བརྙེས་ཏེ་འབད་རུང་ཏེ་དབང་འདུས་ཕོ་བྲང་ལས་ཚོགས་འདུ་གི་གདམ་ངོ་ག་ཐོན་ཏེ་འབད་ཟེར་རུང་དེ་དང་གཅིག་ཁར་མཐུན་འབྲེལ་གྱི་ཐོག་ལས་ཏེ་ང་ར་གི་བསྐྱར་ཞིབ་ཀྱི་འགན་ཁུར་འདི་ག་དེ་དྲག་དྲག་མི་སེར་ལུ་ཕན་བཏགས་ཚུགས་པའི་གི་དམིགས་འདུན་བསྐྱེད་དེ་གིས་སྦེ་ཕྱག་ཞུ་ནི། དེ་འབདཝ་ལས་ཏེ་མ་གཞི་ང་ར་གི་ཁ་ཐུག་ལས་དམིགས་འདུན་འདི་ཁག་མང་རབས་ཅིག་ཡོད་ཡོད་དེ་འབད་ཟེར་རུང་ཏེ་ད་དུས་ཡུན་འདི་སྐར་མ་10ལས་མེད་པ་ལས་བརྟེན་ཏེ་གིས་སྦེ་ང་ར་གི་དམིགས་འདུན་ཁག་གསུམ་དེ་ཅིག་སྦེ་དབྱེ་སྟེ་ཡོད་པས་ཟེར་ཞུ་ནི་ལགས། ཏེ་ད་དམིགས་འདུན་དང་པ་འདི་གྲོང་གསེབ་གོང་འཕེལ་བཏང་ནི་གུ་དམིགས་འདུན་གཙོ་བོ་བཏོན་ནི་ཟེར་ཞུ་ནི་ལགས། ཏེ་ཞུ་དགོ་མི་འདི་ད་ཅི་ང་ར་མཉམ་རུབ་ཀྱིས་གསུངས་ཏེ་ང་བཅས་འབྲུག་རྒྱལ་ཁབ་འདི་ནང་ལུ་བརྒྱ་ཆ་70ཧ་ཙམ་ཅིག་ཏེ་འཚོ་བ་སོ་ནམ་ལུ་བརྟེན་ཏེ་སྡོདཔ་མས་ལགས། དེ་འབདཝ་ལས་ང་བཅས་ཀྱིས་ག་དེ་དྲག་དྲག་གྲོང་གསེབ་འདི་གོང་འཕེལ་བཏང་ཚུགསཔ་བཟོ་དགོཔ་འདི་གལ་ཆེ་ཟེར་ཞུ་ནི་ལགས། ཏེ་གྲོང་གསེབ་འདི་གོང་འཕེལ་བཏང་ད་པ་ཅིན་ཏེ་ལཱ་གཡོག་མ་ཐོབ་པའི་དཀའ་ངལ་ལས་སེལ་ཚུགས། དེ་ལས་གྲོང་གསེབ་ནང་ལས་ཁྲོམ་ཁར་འགྱོ་བའི་གི་དཀའ་ངལ་འདི་ཚུ་ཡང་སེལ་ཚུགས་ཟེར་ཞུ་ནི་ལགས། དེ་འབདཝ་ལས་གཙོ་བོ་གཙོ་བོ་འདི་ར་དེ་གུ་ང་ར་གི་བསམ་འཆར་ལྟར་དུ་འབད་བ་ཅིན་ཏེ་ག་ཅི་འབད་དགོཔ་ཁག་ཆེཝ་འདུག་ཟེར་བ་ཅིན་ཏེ་ག་དེ་དྲག་དྲག་ས་གནས་གཞུང་འདི་སྒྲིང་སྒྲིང་བཟོ་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་དོ་རུང་དེ་སྦེ་ཞུཝ་ད་ས་གནས་ཀྱི་གཞུང་ད་ལྟོ་སྒྲིང་སྒྲིང་མིན་ནུག་ཟེར་ཞུ་རྩ་དང་སྤུ་ལས་མེན། ད་ལྟོ་སྒྲིང་སྒྲིང་ཡོད་པའི་ཁར་ལུ་དོ་རུང་ཧེང་སྐལ་ཅིག་སྒྲིང་སྒྲིང་བཟོ་ནིའི་དོན་ལུ་ཏེ་ང་ར་གི་བསམ་འཆར་ལས་འབད་བ་ཅིན་ཏེ་ས་གནས་གཞུང་གི་ཐོབ་ཐང་བཅའ་ཁྲིམས་འདི་ཚུ་འབད་རུང་ཏེ་ད་ལྟོ་ཟིན་བྲིས་བཏབ་ཡོད་པའི་གི་ལོ་རྒྱུས་སྦེ་གོ་ཡི། ཏེ་དེ་ཚུ་ཡང་ང་ར་གལ་སྲིད་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ག་དེ་དྲག་དྲག་ཏེ་ཆ་འཇོག་གྲུབ་ཚུགས་པའི་གི་རྩ་འགེངས་ནི་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི་ལགས། དེ་གིས་མ་ཚད་ཏེ་ད་གལ་སྲིད་ང་ར་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ས་གནས་གཞུང་འདི་ག་དེ་དྲག་དྲག་མི་སེར་ཚུ་ལུ་ད་ཐད་ཀར་དུ་མི་སེར་ཚུ་ལུ་ཕན་བཏགས་མི་འདི་ས་གནས་གཞུང་འདི་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ས་གནས་གཞུང་འདི་ག་དེ་དྲག་དྲག་གོ་མཉམ་ཏོག་ཏོ་སྟབས་བདེ་ཏོག་ཏོ་མི་སེར་ཚུ་ལུ་ཕན་ཐོགས་ཚུགསཔ་སྦེ་བཟོ་ནི་གི་རེ་བ་སྦོམ་ཡོད་ཟེར་ཞུ་ནི་ལགས། ད་མི་སེར་ཚུ་ལུ་ཏེ་ད་ལྟོ་གཞུང་གི་བཀའ་དྲིན་ལས་ཏེ་ད་ནགས་ཚལ་སོ་ནམ་ཏེ་དེ་ཚུ་ག་ར་ཏེ་དེ་ཚུ་ས་གནས་གཞུང་གི་ཡིག་ཚང་གཞི་བཙུགས་འབད་ཡིག་ཚང་འདི་ནང་ལུ་གཞི་བཙུགས་འབད་དེ་འདུག་ལགས། དེ་ཚུ་མི་སེར་ཚུ་གིས་ཏེ་ལག་ལེན་སྤྱོད་ཐབས་ཀྱི་དོན་ལུ་ག་དེ་དྲག་དྲག་ང་ར་གིས་མི་སེར་ཚུ་ལུ་གོ་བ་སྤྲོད་དེ་མི་སེར་ཚུ་ལུ་ཏེ་བརྡ་སྤྲོད་དེ་ད་དེ་གི་ས་གནས་གཞུང་གི་ཏེ་ཐོབ་ཐང་འདི་ཚུ་ལེགས་ཤོམ་སྦེ་ཁོང་གིས་ལག་ལེན་འཐབ་ཚུགས་པའི་རེ་བ་བསྐྱེད་དེ་གིས་སྦེ་ཏེ་གྲོང་གསེབ་འདི་ག་དེ་དྲག་དྲག་ཡར་རྒྱས་བཏང་ཚུགས་པའི་གི་རེ་འདུན་ཡོད་ཟེར་ཞུ་ནི་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ཏེ་ང་བཅས་ར་སྒེར་སྡེ་འདི་གོང་འཕེལ་བཏང་དགོཔ་འདི་མས་ཟེར་ཞུ་ནི་ལགས། ཏེ་ད་ཐད་ཀར་དུ་ང་བཅས་དབང་འདུས་རྫོང་ཁག་བཟུམ་ཅིག་ལུ་སྦེ་དཔེ་བཞག་ད་གེ་ཟེར་ཞུ་ནི་ལགས། ཏེ་ད་དབང་འདུས་བཟུམ་ཅིག་ལུ་དཔེ་བཞག་པ་ཅིན་ང་བཅས་ར་དབང་འདུས་རྫོང་ཁག་གི་མི་སེར་འདི་ཚུ་ཁ་མཆུ་ཡོད་པ་ལས་བརྟེན་ཏེ་གིས་ཏེ་སྤུ་ན་གཙང་ཆུ་གི་ལས་འགུལ་སྦོམ་ཆུང་ཚུ་གཉིས་ཏེ་ད་ནཱ་འབྲུག་གཞུང་གིས་ཏེ་ནཱ་ལུ་གཞི་བཙུགས་འབད་དེ་ཟེར་ཞུ་ནི་ལགས། ད་ཨ་ནི་ལས་ང་བཅས་དབང་འདུས་ཀྱི་མི་སེར་འདི་ཚུ་གིས་ཁྲོམ་ནང་སྡོད་མི་མི་སེར་འདི་ཚུ་འབད་རུང་འདྲ། ད་ཨ་ནི་ལས་འགུལ་ཆགས་སའི་གི་ས་གོ་ནང་ཁར་གྱི་མི་སེར་འདི་ཚུ་འབད་རུང་འདྲ། འདི་ཚུ་གིས་འདི་ནང་ལས་ཕན་ཐོགས་འདི་ཚུ་ག་དེ་སྦེ་ལོངས་སྤྱོད་དོ་ག་དེ་ང་བཅས་ཀྱིས་ལེགས་ཤོམ་སྦེ་བརྟག་ཞིབ་དང་ཞིབ་དཔྱད་འབད་དགོཔ་འདུག་ཟེར་ཞུ་ནི་ལགས། ད་ཁྲོམ་གྱི་ཁ་ཐུག་ལས་འབད་རུང་ཏེ་ད་ས་གོ་འདི་ནང་ལས་ཕར་གྱི་ལས་འགུལ་གྱི་ཆགས་སའི་གི་ས་གོ་ནང་ལས་ཕར་གྱི་མི་སེར་འདི་ཚུ་ལུ་ཚོང་ལཱ་གི་ཐད་ལས་འབད་རུང་ག་དེ་སྦེ་གོ་སྐབས་ཁོང་ལུ་ག་དེ་སྦེ་ཐོབ་དོ་ག་འདི་ཚུ་ཡང་གནམ་མེད་ས་མེད་བལྟ་དགོཔ་འདུག། དེ་ལས་བལྟ་ཞིན་ན་ཏེ་སྒེར་སྡེ་གི་གོང་འཕེལ་བཏང་ཚུགས་པའི་གི་དེམ་ཅིག་འདུག་ཟེར་ཞུ་ནི། དོ་རུང་ང་གིས་ཐད་ཀར་དུ་ཏེ་དབང་འདུས་རྫོང་ཁག་གི་གནས་སྟངས་ལུ་སྦེ་གཞི་བཞག་པས་ཟེར་ཞུ་ནི་ལགས། དེ་བཟུམ་སྦེ་རྫོང་ཁག་ཁག་སོ་སོ་ནང་ལས་ཕར་ཏེ་ལས་འགུལ་ཁག་འདྲ་མ་འདྲ་འོང་། ཨ་ནི་འདི་ཚུ་གིས་ཏེ་ག་དེ་སྦེ་ཁོང་ར་གོ་སྐབས་འདི་ཚུ་ག་དེ་སྦེ་ལེན་དོ་ག་ང་བཅས་ཀྱིས་མི་སེར་ཚུ་དང་གྲོས་བསྡུར་འབད་བསྟུན་གྲོས་སྦུག་ན་བཙུགས་ཏེ་ཁོང་གི་བསམ་འཆར་འདི་ཚུ་བསྡུ་ལེན་འབད་དེ་གིས་སྦེ་ཏེ་འབད་དགོཔ་འདི་གལ་ཆེ་ཟེར་ཞུ་ནི་ལགས། ད་གསུམ་པ་གི་ཐད་ཁར་ལྷོདཔ་ད་ཏེ་ད་ང་ར་གི་གཙོ་བོ་ཅིག་ཏེ་ད་ཅི་གོང་ལུ་ཡང་ཞུ་ཡི། ཏེ་ང་ར་གི་ལོ་ཚད་ལས་འབད་རུང་ཏེ་ད་ རྒས་ཤོས་ཚུན་ཚོད་ཀྱི་གྲངས་སུ་མ་ཚུད་པ་ལས་བརྟེན་ཏེ་གིས་ཏེ་ད་ན་གཞོན་གྱི་དཀའ་ངལ་འདི་ཚུ་ང་ར་གིས་མ་བཏུབ་བཏུབ་སྦེ་ཧ་གོ་ཟེར་ཞུ་ནི་ལགས། དེ་འབདཝ་ལས་ད་ང་ར་གིས་ག་དེ་དྲག་དྲག་ན་གཞོན་གྱི་དཀའ་ངལ་སེལ་ཐབས་ན་གཞོན་གྱི་གཡོག་མ་ཐོབ་པའི་དཀའ་ངལ་སེལ་ཐབས་ཐད་ཀར་དུ་ང་གིས་རེ་རེ་བཞིན་དུ་ལུ་གཡོག་བྱིན་ཚུགས་ཟེར་ཞུ་ནི་མེད་ལགས། དེ་འབདཝ་ད་ང་བཅས་ར་ན་གཞོན་འདི་ཚུ་སློབ་ཕྲུག་སྦེ་སྡོད་པའི་སྒང་ལས་ར་ཏེ་ད་གཙོ་བོ་གཙོ་བོ་དེ་ར་ད་རེས་ནངས་པ་ཡོན་ཏན་སྦྱངམ་ད་ཏེ་ད་ཡོན་ཏན་སྦྱང་མི་སྒང་ལས་ར་གཡོག་ག་དེ་སྦེ་ཐོབ་འོང་ག་ཟེར་བའི་ཚ་གྱང་འབག་སྟེ་གིས་སྦེ་ཏེ་ག་ར་དེ་བཟུམ་འདུག་ཟེར་ཞུ་ནི། དེ་གིས་མ་ཚད་ཏེ་ད་གྲོང་གསེབ་ཁག་སོ་སོ་ནང་ལས་ཕར་མཐའ་ཟུར་གྱི་སློབ་ཕྲུག་བུམོ་འདི་ཚུ་ད་དཔེ་རང་ལས་བཞག་སྟེ་འབད་རུང་ཏེ་ད་ས་གོ་ཁྲོམ་འདྲཝ་ཅིག་ནང་ལས་ཕར་འགྱོཝ་ད་ཏེ་སྟབས་བདེཝ་མ་བདེཝ་ཏེ་ཚར་གཅིག་ནང་ལུ་གནས་སྟངས་འདྲ་མ་འདྲ་མཐོང་བའི་སྒང་ལས་ཁོང་གི་སེམས་ལུ་འགྱུར་བ་སྦོམ་བྱུང་སྟེ་གིས་ཏེ་སྨྱོ་རྫས་ཆང་དང་ཏམ་ཁུ་ལ་སོགས་པ་ཏེ་ཆང་འདི་སྨྱོ་རྫས་འདི་ཚུ་ལུ་ལོངས་སྤྱོདཔ་མས་ཟེར་ཞུ་ནི་ལགས། དེ་ཚུ་ང་བཅས་ཀྱིས་འགོ་དང་འགོ་ལས་ག་ཅི་འབད་དགོཔ་སྨོ་ཟེར་བ་ཅིན་ད་སློབ་ཕྲུག་མཐའ་ཟུར་གྱི་སློབ་ཕྲུག་འདི་ཚུ་ལུ་ག་དེ་དྲག་དྲག་ད་ང་ར་གི་ཐད་ལུ་འབད་བ་ཅིན་ང་ར་གི་བསླབ་སྟོན་པ་བཟུམ་ཅིག་སྦེ་ཏེ་ཁོང་ལུ་ཕྱག་ཞུ་ནི་ལགས། དེ་གིས་མ་ཚད་གཞུང་ལུ་ཡང་སྟབས་བདེཝ་མ་བདེཝ་ཚུ་སྙན་འབུལ་ཞུ་སྟེ་གིས་ཏེ་ད་མཐའ་ཟུར་གྱི་སློབ་ཕྲུག་འདི་ཚུ་ཏེ་སློབ་ཕྲུག་སྦེ་སྡོད་པའི་སྒང་ལས་ལས་རིམ་འདྲ་མ་འདྲ་བརྩམས་ཏེ་གིས་སྦེ་ཏེ་ད་ལས་རིམ་འདྲ་མ་འདྲ་བརྩམས་ཏེ་གིས་སྦེ་ཏེ་ཁྲོམ་སྡེ་ཚུ་ནང་ལས་ཕར་འབད་རུང་འདྲ་ད་རྒྱལ་ས་ལྟེ་བ་ཐིམ་ཕུག་མས། དེ་ཚུ་ནང་མར་རྩེད་རིགས་ཀྱི་ཐོག་ལས་འབད་རུང་འདྲ་ཡོན་ཏན་གྱི་ལས་རིམ་འདྲ་མ་འདྲ་བརྩམས་ཏེ་གིས་སྦེ་ག་དེ་དྲག་དྲག་ཁོང་གི་ལྟ་བ་འདི་ཚུ་ནང་གི་ཡོན་ཏན་ཡོདཔ་རྐྱངམ་ཅིག་གིས་མི་བཏུབ། ཕྱིའི་ལྟ་བ་འདི་ཚུ་ག་དེ་དྲག་དྲག་ཡར་རྒྱས་བཏང་ཚུགས་པའི་གི་མནོ་བསམ་བཏང་སྟེ་གིས་སྦེ་ང་གིས་དེ་སྦེ་ཕྱག་ཞུ་ནི་ཟེར་ཞུ་ནི་ལགས། ད་ང་ར་གིས་ད་ལྟོ་ཞུ་མི་འདི་གཙོ་བོ་དམིགས་དོན་དེ་གསུམ་ལུ་གཞི་བཞག་སྟེ་ཨིན་ཟེར་ཞུ་ནི་ལགས། ད་གཅིག་གི་ཐད་ཁར་ལྷོདཔ་ད་ཏེ་ད་ང་བཅས་ར་ཐད་ཀར་དུ་ནཱ་ས་གི་གནས་སྟངས་ལུ་བཟུམ་ཅིག་སྦེ་འགྱོ་དགོ་པས། ཏེ་ད་ང་ར་མཉམ་རུབ་གྲྭ་བསོད་ནམས་དབྱངས་ཅན་གྱིས་གསུངས་ཏེ་ཏེ་ནཱ་དབང་འདུས་ཕོ་བྲང་རྫོང་འདི་ཏེ་ན་ཧིང་ང་བཅས་ར་གི་གདོང་ཁར་མེ་ལྕེ་བཞེས་ཅི་ཟེར་ཞུ་ནི་ལགས། ཏེ་དེ་གི་དོན་ལུ་ཏེ་ད་ང་ར་གིས་འབད་རུང་ཏེ་ད་ལྟོ་ཚུན་ཚོད་ང་ར་གི་བཙག་འཐུ་ནང་བཅའ་མར་མ་གཏོགས་ཏེ་འབད་རུང་ཏེ་ང་ར་གི་ཁ་ཐུག་ལས་འབུམ་གྱི་ཅོག་འབུམ་དང་རྒྱུ་གི་ཅོག་རྒྱུ་གིས་སྦེ་ར་ཏེ་ཕྱག་ཞུ་དོ་ཟེར་ཞུ་ནི། དེ་ལས་ཕར་ཅིག་འབད་རུང་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་དང་འཁྲིལ་གཞུང་གྲྭ་ཚང་གི་ཞལ་བཀོད་ཚུ་དང་འཁྲིལ་ཏེ་ང་ར་གིས་ག་དེ་དྲག་དྲག་ཏེ་ང་བཅས་ར་དབང་འདུས་ཕོ་བྲང་རྫོང་འདི་ནང་ལས་ཏེ་ད་ལྟོ་ས་གོ་གི་མེ་དར་ཁྱབ་དེ་ལས་འགྱོ་འགྱོཝ་མས། དེ་ལས་ཕར་ཅིག་འབད་རུང་ཏེ་ད་ང་བཅས་ར་ག་ར་ཕུན་སུམ་ཚོགས་ཏོག་ཏོ་སྦེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ད་ལྟོ་ཚུན་ཚོད་སྡོད་མི་འདི་གཙོ་བོ་དབང་འདུས་ཕོ་བྲང་རྫོང་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ང་བཅས་ཀྱིས་རྫོང་འདི་ལས་བརྟེན་ཞུ་ས་དོ། དེ་ལས་ཕར་ཞུ་ས་ནི་གི་དོན་ལུ་ང་བཅས་ར་གི་རྫོང་འདི་ལུ་ཏེ་གཙོ་བོ་བརྩོན་ཤུགས་ཅིག་བསྐྱེད་དེ་གིས་སྦེ་ཏེ་ད་ང་ར་གི་ཁ་ཐུག་ལས་འབད་རུང་བཙག་འཐུ་གྲུབ་རུང་འདྲ་མ་གྲུབ་རུང་འདྲ་ག་དེ་དྲག་དྲག་དེ་ལུ་བརྩོན་ཤུགས་བསྐྱེད་དེ་གིས་རྫོང་འདི་གི་གསར་བཞེངས་འདི་ལོག་གསར་བཞེངས་འདི་ནང་ལུ་ཏེ་ཕྱག་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ཏེ་ད་མཇུག་མཇུག་ར་ཏེ་ང་ར་གིས་ཏེ་ས་གོ་གཞན་ཁ་ལུ་ཞུ་ཞུ་ས་ར་ཨིན། ཏེ་ད་གཙོ་བོ་ར་ང་བཅས་ར་སྲིད་བྱུས་འཛོལ་བ་ཆུང་ཀུ་ཅིག་ག་ཅི་འདུག་ཟེར་བ་ཅིན་ཏེ་ད་ཨ་ནི་སྨན་ཁང་གི་འགྲུལ་འཁོར་ལེན་ཐངས་འདི་ཏེ་སྲིད་བྱུས་གནམ་མེད་ས་མེད་ལེགས་ཤོམ་ཨ་ནི་དཔེ་ཨ་ནི་གུ་བཞག། ཏེ་ད་མི་ཁྱིམ་ནང་ལུ་བཟའ་ཚང་ནང་ལུ་ཤི་རྐྱེན་འདྲཝ་རེ་བྱུང་འབད་བ་ཅིན་ཨ་ནི་བཟུམ་མའི་གི་འགྲུལ་འཁོར་ཐོབ་ཐང་ཡོདཔ་བཟོ་ནི་ཅིག་ལུ་ཁས་བླངས་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ནཱ་ད་འདེམས་ངོ་གསུམ་ཆ་རའི་ཁ་ཐུག་ལས་ཏེ་དུས་ཚོད་ཁ་ལུ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ནཱ་ལས་མར་ད་ལས་རིམ་གཉིས་པམ་འདི་ལགས་སྐོར་ཐེངས་གཉིས་པམ་འདི་གུ་ལྷོད་པས་ཟེར་ཞུ་ནི། ད་འདི་ང་བཅས་ལས་རིམ་འདི་འགོ་མ་བཙུགས་པའི་ཧེ་མ་ད་འདི་གི་ད་རུང་ང་བཅས་ར་གི་ལམ་ལུགས་འདི་ཚར་གཅིག་ཞུ་གེ་ཟེར་ཞུ་ནི། ད་འདེམས་ངོ་དང་པ་འདི་གིས་ལགས་ད་ང་བཅས་མཚན་གྱི་བཀའ་རྟགས་དང་འཁྲིལ་ཏེ་གིས་འབདཝ་ད་འདེམས་ངོ་དང་པ་གིས་འདི་གིས་ཏེ་གཉིས་ཆ་ར་ལུ་དྲི་བ་རེ་རེ་བཀོད་གནང་ལགས། དེའི་སྐབས་ལུ་ད་དྲི་བ་གི་དོན་ལུ་མ་གཞི་སྐར་མ་གཉིས་མས། ཨིན་རུང་ད་འདི་ནང་ལུ་ང་བཅས་དྲི་བ་གི་དུས་ཚོད་མེད་ག་ཟེར་ཞུ་ནི། ད་ལན་གསུང་ནི་གི་ནང་ལུ་ཏེ་སྐར་མ་ལྔ་ལྔ། ད་གཉིས་ཆ་ར་གི་ཁ་ཐུག་ལས་ཏེ་སྐར་མ་བཞི་ལངམ་ད་ལུ་ད་འདི་ནང་ལུ་ཉེན་བརྡ་གི་བརྡ་ཅིག་ཕུལ་འོང་ཟེར་ཞུ་ནི། ཏེ་དེའི་སྐབས་ལུ་ཏེ་སྐར་མ་གཅིག་གི་ནང་འཁོད་ལུ་ཏེ་ལན་འདི་བཅུད་བསྡུས་བསྡུས་སྦེ་གསུང་གནང་ཟེར་ཞུ་ནི། ད་འདི་ནང་ལུ་ཐུགས་ཁར་བསྣམ་དགོཔ་ཅིག་ད་མ་གཞི་འདི་ཞུ་དགོཔ་ཅིག་མིན་ནུག། ཨིན་རུང་ད་དྲན་གསོ་དང་འདྲཝ་ཅིག་སྦེ་ཏེ་ལོག་ལོག་སྟེ་ར་ཞུ་དགོཔ་ཐོནམ་མས། ད་གཅིག་གཅིག་ལུ་ད་ཉེས་འཛུགས་བཀལ་ནི་དང་ཏེ་གཅིག་གཅིག་ལུ་སྐྱོན་བརྗོད་ནི་འདི་མེན་པར་འབད་ཞིནམ་ལས་ཏེ་དྲི་བ་འདི་འབད་ཚུགས་པ་ཅིན་སྤྱིར་བཏང་གི་དྲི་བ་ཅིག་ར་ཏེ་དེ་སྦེ་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ། ད་དང་པ་ར་ནཱ་འདེམས་ངོ་གི་ཁ་ཐུག་ལས་ད་ནཱ་བསོད་ནམས་ལུ་འདེམས་ངོ་བསོད་ནམས་དབྱངས་ཅན་ལུ་དྲི་བ་ཅིག་ལགས། ལགས་སོ་ལགས། ད་ད་ཅི་གོ་སྐབས་ཏེ་དུས་ཚོད་ཀྱིས་མ་ལངམ་ལས་ཏེ་དགེ་བཤེས་ཀྱིས་སྦེ་ཞུ་མ་ཚུགས། ཨིན་ཏེ་ར་འབད་ཞུ་རུང་ད་ལས་རིམ་གཉིས་པ་གི་ཏེ་ད་དྲི་བརྒལ་གྱི་དྲི་བ་འདི་མ་པ་ཏེ་གནམ་མེད་ས་མེད་ཏེ་ང་ར་ལུ་ཧེ་མ་ལས་ཁྱད་ཆོས་ཟེར་ད་འོས་འབབ་ཅིག་མེད། ཨིན་ཏེ་ར་འབད་ཞུ་རུང་ཏེ་ད་ལས་རིམ་འདི་གུ་མཐུན་ཏེ་གིས་ཏེ་ད་ངེའི་དྲི་བ་འདི་འབད་བ་ཅིན་ཏེ་དང་པ་ར་འབྲུག་རྒྱལ་ཁབ་ཀྱི་མི་སེར་ལྷག་པར་དུ་དབང་འདུས་ཕྱོགས་འདུས་ཀྱི་མི་སེར་ཚུ་ང་བཅས་ར་རྩ་བ་གསུམ་གྱི་སྒོ་ལས་ཏེ་མནོ་བསམ་ག་དེ་སྦེ་བཏང་སྟེ་ཕྱག་ཞུ་ནི་གི་ཏེ་ཨ་ནི་ཅིག་བསམ་འཆར་ཅིག་ཞུ་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ཆ་ཏོ། དྲི་བ་བཀོད་གནང་མི་འདི་ལུ་ལགས། ང་བཅས་སྤྱི་ཚོགས་ཀྱི་ འཐུས་མི་ཚུ་གིས་ལགས་འགན་ཁུར་ང་བཅས་ར་གི་རྩ་ཁྲིམས་ཆེན་མོ་ནང་འབད་རུང་ར་འགན་ཁུར་ངོ་མ་ངོ་མ་འདི་ར་ཏེ་ཁྲིམས་བཟོ་འདི་ཨིན་ལགས། དེ་གི་ནང་དེ་ནི་ལས་ང་བཅས་ཚོགས་སྡེ་གི་འཐུས་མི་བཟུམ་ཅིག་ལུ་འབད་བ་ཅིན་ཏེ་ཁྲིམས་ཆ་འཇོག་གྲུབ་ནི་འདི་དང་ཁྲིམས་བཟོ་ནི་འདི་དང་ཏེ་སྲིད་བྱུས་དབྱེ་ཞིབ་འབད་ནི་འདི་ཨིན་པས་ཟེར་ཞུ་ནི་ལགས། ད་ར་རང་གི་མི་ཚེ་ལུ་ཕྱག་ཕྱིད་ཏེ་རྩ་བ་གསུམ་གྱི་ཐོག་ལས་སྦེ་ཕྱག་ཕྱིད་ག་དེ་སྦེ་ཞུ་ནི་ཨིན་ན་ཟེར་བའི་གི་དྲི་བ་འདི་ནང་ལུ་ད་ང་རའི་གི་ལན་འདི་ལགས། ང་བཅས་ཁྲིམས་བཟོ་བའི་སྐབས་སུ་ལུ་ལགས། ཁྲིམས་བཟོ་བའི་སྐབས་སུ་ལུ་ཏེ་ང་བཅས་ཀྱི་མི་ཚེ་དང་ང་བཅས་ར་གི་རྒྱལ་ཁབ་ལུ་ཕན་མི་གི་ཁྲིམས་སྤྱིར་བཏང་ལགས། དེ་ནང་ལུ་ཆེ་དྲག་མི་དང་ཞན་མི་ཟེར་མེན་པར་ཞིན་ན་སྤྱིར་བཏང་ཏེ་ག་ར་ལུ་ཕན་མི་གི་ཁྲིམས་འདི་བརྩམ་ནི་ཨིན་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་སྲིད་བྱུས་འདི་ཨིན་པས། ད་སྲིད་བྱུས་ཀྱི་ཐད་ལུ་བརྩམ་ནི་གི་འདི་ལགས། སྲིད་བྱུས་བརྩམ་ནི་གི་འགན་ཁུར་འདི་ཏེ་གཞུང་ལུ་ཨིན་ཟེར་ཞུ་ནི་ལགས། ད་ཨ་ནི་གཞུང་གིས་བརྩམས་ཡོད་པའི་གི་སྲིད་བྱུས་ནང་ལས་ཏེ་ག་དེ་སྦེ་འཛོལ་བ་རེ་ཡོད། དེ་ནང་ལུ་མི་སེར་ལུ་མ་ཕན་པ་ཡོད་པ་ཅིན་ཨ་ནི་ཚུ་ང་བཅས་ཀྱིས་དབྱེ་ཞིབ་འབད་ཞིན་ན་ཏེ་སྤྱིར་བཏང་མི་སེར་ལུ་ཕན་པའི་གི་དོན་ལུ་སྦེ་བསྐྱར་ཞིབ་འབད་འབད་དེ་སྦེ་འབད་ནི་ཨིན་ཟེར་ཞུ་ནི། དེ་ལས་ད་ང་ར་གི་ལགས་ད་ལོ་ལྔ་གི་ད་ཉམས་མྱོང་སྦེ་ད་ནཱ་ཞུ་བ་ཅིན་ལགས། ད་དེ་ནང་ལུ་ང་བཅས་ཀྱི་ཁྲིམས་ཡོདཔ་ཅིག་བསྡོམས་ཏེ་39་དེ་ཅིག་བརྩམས་གནང་ནུག་ཟེར་ཞུ་ནི་ལགས། 39་བརྩམས་མི་གི་ནང་ལས་ཏེ་ང་བཅས་ད་མི་སེར་ཚུ་ལུ་ཏེ་ཁག་ང་ར་གིས་བལྟ་བ་ཅིན་ལགས་ད་ཁག་ཆེ་ཤོས་ཅིག་ད་ང་བཅས་ར་གི་ནང་འཁོད་རྩུབ་སྤྱོད་བཀག་དམ་གྱི་ཁྲིམས་འདི་ཨིན་མས་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ཏེ་རང་འདེམས་ཁོངས་ལྟ་སྐོར་ནང་ལས་ཕར་འགྱོ་འཛོམས་འདུ་རེ་རྐྱབ་སྦེ་འབདཝ་ད་ཏེ་ང་བཅས་ར་གི་མི་སེར་ཚུ་གི་ཁ་ཐུག་ལས་ལགས་ཏེ་མང་ཤོས་ཅིག་གིས་དེ་ནང་ལུ་ཕོ་དང་མོ་གི་བར་ན་ལུ་སྟབས་མ་བདེ་བའི་གི་ལོ་རྒྱུས་རེ་དེ་སྦེ་གསུངམ་མས་ཟེར་ཞུ་ནི་ལགས། ད་ཨ་ནི་ཚུ་སེལ་ཐབས་ཀྱི་དོན་ལུ་སྦེ་ང་བཅས་ཀྱིས་ནང་འཁོད་རྩུབ་སྤྱོད་བཀག་དམ་གྱི་ཏེ་བཅའ་ཁྲིམས་འདི་ཚུ་ཏེ་ཆ་འཇོག་གྲུབ་ཅི་ཟེར་ཞུ་ནི། ད་ར་ང་བཅས་ར་ནཱ་གྲོང་གསེབ་བཟུམ་ཅིག་ནང་ལུ་དཔེ་བཞག་པ་ཅིན་ལགས། ང་བཅས་སོ་ནམ་གྱི་ལཱ་ལས་བརྟེན་བཟའ་མི་མི་སེར་ཚུ་གི་ཁ་ཐུག་ལས་ཏེ་སྟབས་མ་བདེཝ་སྦོམ་ཤོས་ཅིག་ད་ཁོང་ར་གི་སོ་ནམ་གྱི་ལཱ་འབད་བའི་སྐབས་སུ་ལུ་ད་དེ་ནང་རི་དྭགས་སེམས་ཅན་གྱིས་སྦེ་ལགས་ཁོང་གི་ཐོག་ལུ་གནོད་པའི་གི་འདི་ཚུ་ཡང་གསུངས་གནང་ཡི། ཏེ་ང་བཅས་ཀྱི་ཚོགས་སྡེ་གི་ཁ་ཐུག་ལས་གསུང་གྲོས་གནང་ཞིན་ན་འདི་ཚུ་ཡང་ང་བཅས་ཀྱིས་ཐབས་ལམ་བསྟན། ད་གྲུབ་འབྲས་བཟུམ་སྦེ་འབད་རུང་ར་ཡར་དྭངས་ཆུ་རྒེད་འོག་བཟུམ་ཅིག་ནང་འབད་བ་ཅིན་ཏེ་དེ་གི་ངོ་རྟགས་འདི་ཚུ་ཡང་དེ་སྦེ་འབད་དེ་འདུག་ཟེར་ཞུ་ནི་ལགས། དེ་དང་འདྲཝ་སྦེ་ད་ཕོངས་ཡུལ་རྒེད་འོག་ནང་ལས་ཕར་ལུ་ད་ང་བཅས་ར་གློག་མེ་གི་ཁ་ཐུག་ལས་ལགས་གློག་མེ་གི་ལྕགས་ཀྱི་རོ་བཟུམ་སྦེ་ལགས་གློག་མེ་གི་ཐོག་ལས་སྦེ་རི་དྭགས་སེམས་ཅན་བཀག་ནི་གི་འདི་ཚུ་ལམ་ལུགས་ཚུ་ཡང་ཏེ་ང་བཅས་ཚོགས་སྡེ་ནང་གསུང་གྲོས་གནང་ཞིན་ན་ཏེ་དེ་སྦེ་འབདཝ་ཡོད་ཟེར་ཞུ་ནི། ད་ང་བཅས་ཁ་ཐུག་ལས་གསུང་གྲོས་འདི་ག་ཅི་ར་གནང་སྟེ་འབད་ས་ཅི་རུང་ལགས་ང་བཅས་ར་གི་རྒྱལ་ཁབ་དང་མི་སེར་གྱི་མནོ་བསམ་བཏང་སྟེ་ར་འབད་དོ་ལགས། ད་ལྟོ་ང་བཅས་ར་གི་ང་ར་གི་ཆ་རོགས་བཀྲ་ཤིས་ཀྱིས་ད་ལྟོ་ནཱ་ལས་ཞུ་གནང་སྟེ་ཏེ་ན་གཞོན་ཚུ་གི་སྟབས་མ་བདེཝ་གི་དཀའ་ངལ་ལགས་དེ་ནང་ལུ་སྨྱོ་རྫས་དང་ཆང་གི་འདི་ཚུ་ཡང་གསུང་གནང་སྟེ་དེ་བདེན་ཟེར་ཞུ་ནི་ལགས། ཨ་ནི་ཡང་ང་བཅས་ཚོགས་སྡེ་གི་ཁ་ཐུག་ལས་ཏེ་ཐེངས་ཚར་གཅིག་མེན་ཚར་གཉིས་མེན་ལགས། ཚར་གསུམ་གསུམ་རེ་གསུང་གྲོས་གནང་ཞིན་ན་དེ་གི་གྲོས་འདེབས་ཚུ་ག་ར་ཡར་གཞུང་ལུ་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་ལཱ་མ་ཐོབ་པའི་གི་དཀའ་ངལ་དེ་བདེན་ལགས། ཏེ་མ་གཞི་ང་བཅས་ར་གི་གཞུང་གི་གནས་ཚུལ་ནང་ལུ་གཟིགས་པ་ཅིན་ཏེ་ལོ་རེ་རེ་བལྟཝ་ད་ལུ་ཏེ་གནས་སྟངས་འདི་ལེགས་ཤོམ་འགྱོ་ཡི་གི་གྲངས་སུ་སྦེ་ཏེ་དེ་སྦེ་གནས་ཚུལ་ནང་དེ་སྦེ་ཐོནམ་མས་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ད་རེས་ཀྱི་གནས་སྟངས་ལུ་ང་བཅས་ར་གི་ན་གཞོན་ལཱ་མ་ཐོབ་པའི་དཀའ་ངལ་འདི་ཡོད་བཞིན་དུ་ང་བཅས་ཚོགས་སྡེ་གི་ཁ་ཐུག་ལས་དེ་ནང་གསུང་གྲོས་གནང་ཞིན་ན་ལགས་ཐབས་ལམ་འདི་ཚུ་ཡང་ང་བཅས་ར་གི་གཞུང་ལུ་གྲོས་འདེབས་སྦེ་ཕུལ་ཕུལ་ཡོད་ཟེར་ཞུ་ནི་ལགས། ཐད་ཀར་དུ་ང་བཅས་ཀྱིས་འབད་བ་དེ་དབང་ཚད་ང་བཅས་ལུ་མིན་འདུག་ལགས། ང་བཅས་ཚོགས་སྡེ་གི་ཁ་ཐུག་ལས་ག་ཅི་འབད་ཚུགསཔ་སྨོ་ཟེར་བ་ཅིན་དེ་ནང་སྲིད་བྱུས་ནང་ལུ་སྟབས་མ་བདེཝ་ཡོད་གནས་སྟངས་བལྟ་ཞིན་ན་ལགས་སྲིད་བྱུས་དབྱེ་ཞིབ་འབད་དེ་ནང་ལུ་སྟབས་མ་བདེཝ་གི་ཚུ་གི་སེལ་ཐབས་ཀྱི་དོན་ལུ་ཐབས་ལམ་བསྟན། ཐབས་ལམ་འདི་ཚུ་ག་ར་ཡར་གཞུང་ལུ་གྲོས་འདེབས་སྦེ་ཡར་གཞུང་ལུ་ཕུལ་དགོ་པས་ལགས། ད་ཨ་ནི་ཐབས་ལམ་ང་བཅས་ཀྱིས་ཡར་ཕུལ་མི་འདི་ལག་ལེན་འཐབ་ནི་གི་དབང་ཚད་དང་འགན་ཁུར་དོན་དག་ཞུ་དོ་བཟུམ་སྦེ་ལགས་དབང་ཚད་དང་འགན་ཁུར་ག་ར་ལགས་ག་ར་ཏེ་ང་བཅས་གཞུང་ལུ་ཡོད་ཟེར་ཞུ་ནི་ལགས། ཏེ་ང་རའི་ཁ་ཐུག་ལས་འབད་རུང་ར་ད་ལས་ཕར་ད་དེ་བཟུམ་གྱི་སྟབས་མ་བདེཝ་ཡོད་པ་ཅིན་ཏེ་དེ་ཚུ་ག་ར་ལཱ་འབད་འཕྲོ་ཨིན་ལགས། ཏེ་ཨ་ནི་ཚུ་ག་ར་བརྩོན་ཤུགས་བསྐྱེད་དེ་ར་འབད་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། མ་པ་ད་རུང་དུས་ཚོད་སྐར་མ་1་དེ་ཅིག་འདུག་ལགས། ནཱ་ལས་ཁ་སྐོང་རེ་གསུང་ནི་ཡོད་པ་ཅིན་ལགས། ང་བཅས་ཀྱི་ད་ནཱ་ང་རའི་ཁ་ཐུག་ལས་མ་གཞི་སོ་ནམ་གྱི་ད་ སྐར་མ་10་ཡོད་ལགས། ད་ར་ཅིག་སྨོ་ལགས། ལགས། སོ་ནམ་གྱི་ཁ་ཐུག་ལས་ཞུ་ཡི། དེ་མ་གཞི་ང་བཅས་ར་གི་ཚོགས་སྡེ་ནང་ལུ་ལགས་སྤྱི་ཚོགས་དང་པམ་གྱི་ཚོགས་སྡེ་གི་ཚོགས་ཁང་ནང་ལུ་གསུང་གྲོས་གནང་མ་གནངམ་མེན་ཟེར་ཞུ་ནི་ལགས། དེ་ཚུ་གི་ཁ་ཐུག་ལས་ང་བཅས་ར་སོ་ནམ་གྱི་ཞིང་པ་ཚུ་གི་དོན་ལས་ཁོང་གི་འཚོ་བའི་གནས་སྟངས་འདི་ལེགས་ཤོམ་བཟོ་ནི་གི་དོན་ལུ་ལགས་ང་བཅས་ཀྱིས་ད་སོ་ནམ་ཞིང་ལམ་ཚུ་གི་སྐོར་ལས་གསུང་གྲོས་གནང་ཡི་ལགས། ཨིན་རུང་འདི་ཏེ་ང་བཅས་ཀྱི་འགན་ཁུར་མེན་པས་ལགས། ཨིན་དེ་འབད་ཟེར་ཅི་རུང་འདི་སྟབས་མ་བདེཝ་མཐོང་ཞིན་ན་ཏེ་གཞུང་ལུ་ལགས་གཞུང་ལུ་ད་ཨ་ནི་བཟུམ་གྱི་ལམ་འདི་ད་གྲོས་བསྟུན་འབད་མི་བཏུབ་པས། དེ་ཚུ་ཡང་ལེགས་ཤོམ་བཟོ་དགོ་པས་ཟེར་བའི་གི་གྲོས་འདེབས་དེ་ཚུ་ཡང་ད་ག་ར་གསུང་གྲོས་གནང་གནང་ཚར་ཡི། ད་ང་རའི་ཁ་ཐུག་ལས་ཞུ་ནི་འདི་ལགས་ང་བཅས་རྒྱལ་ཡོངས་ཀྱི་ཚོགས་སྡེ་གི་ཁ་ཐུག་ལས་ཐད་ཀར་དུ་དེ་ནང་སྟབས་མ་བདེཝ་གི་ང་བཅས་ཁ་ཐུག་ལས་དེ་སྦེ་འབད་གེ་སེལ་གེ་ཟེར་སླབ་པ་དེ་དབང་ཚད་ང་བཅས་ལུ་མིན་འདུག། ང་བཅས་ཁ་ཐུག་ལས་འབད་ཚུགསཔ་འདི་ར་ལགས་དེ་བཟུམ་སྟབས་མ་བདེཝ་ཡོད་མི་ཚུ་ནང་ལས་ཐབས་ལམ་བསྟན་ཞིན་ན་ལགས་ཐབས་ཤེས་བསྟན་ཞིན་ན་ཨ་ནི་ཐབས་ཤེས་ཚུ་ཡང་གཞུང་ལུ་ཕུལ་ནི་གི་ཏེ་འགན་ཁུར་དེ་དབང་ཚད་འདུག། དེ་ཚུ་འདི་ཏེ་ང་བཅས་ད་ཧེ་མ་ལས་འབདཝ་འབད་ས་ཡོད། ད་ལས་ཕར་ད་འབད་རུང་དེ་སྦེ་ར་ཕྱག་ཞུ་ནི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་འདེམས་ངོ་ཕྱག་རོགས་རྣམས་ཀྱི་ཁ་ཐུག་ལས་ད་རུང་འདེམས་ངོ་བཀྲ་ཤིས་རྡོ་རྗེ་ལགས་དྲི་བ། ལགས་སོ་ལགས། ད་ངེ་གི་དྲི་བ་འདི་སྤྱིར་བཏང་ཅིག་ར་ཨིན་ལགས། ཏེ་ང་རའི་ཧ་གོ་དོ་བཟུམ་འབད་བ་ཅིན་སློབ་དཔོན་ཕྱག་རྡོར་གྱིས་གསུངས་མི་འདི་གལ་སྲིད་ང་ར་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་ཏེ་རྩ་བ་གསུམ་ལུ་ཐ་དམ་ཚིག་དོན་ག་དེ་སྦེ་ཕྱག་ཞུ་ནིའི་སྐོར་ལས་ང་ར་གིས་དེ་སྦེ་ཧ་གོ་ཡི་ཟེར་ཞུ་ནི་ལགས། ཏེ་ད་དེ་ཞུཝ་ད་གཅིག་ཁར་འབྲེལ་ཏེ་ཞུ་དགོ་པས་ལགས། ཏེ་གནམ་ལོ་2008ལུ་ང་བཅས་ར་དམངས་གཙོ་གི་རིང་ལུགས་འདི་འགོ་ཐོག་དང་པ་འགོ་བཙུགསཔ་ད་ཏེ་རོགས་སྤྱི་ཚོགས་དང་པ་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་ཁྲིམས་བཟོ་གི་འགན་ཁུར་འབད་རུང་ཏེ་བཅའ་ཁྲིམས་བསྡོམས་ཀྱིས་39དེ་ཅིག་ཆ་འཇོག་གྲུབ་གནང་ནུག་ཟེར་ཞུ་ནི་ལགས། དེ་ལུ་ང་བཅས་མི་སེར་ཡོངས་ཀྱི་ཁ་ཐུག་ལས་ཏེ་ལྷག་པར་དུ་ང་རའི་ཁ་ཐུག་ལས་གནམ་མེད་ས་མེད་དགའ་སྤྲོ་དང་ཏེ་ཡིད་ཆེས་སྦོམ་ཡོད་ཟེར་ཞུ་ནི་ལགས། ད་ཏེ་ད་རིས་ད་ལྟོ་གི་དྲི་བ་གི་ལན་ཐད་ཀར་དུ་ཞུཝ་འདྲཝ་ཅིག་འབད་བ་ཅིན་གལ་སྲིད་ང་ར་གིས་བཙག་འཐུ་གྲུབ་སྟེ་འབད་རུང་ཏེ་ད་ད་ཅི་ང་ར་གི་ཁས་བླངས་གསལ་བསྒྲགས་ཚུ་ནང་ལས་མ་བཏུབ་བཏུབ་སྦེ་ཞུ་ཡི། ཏེ་ད་དེ་ལས་ཕར་ཅིག་འབད་རུང་ཁྲིམས་བཟོ་གི་འགན་ཁུར་འདི་ང་ར་གིས་ག་དེ་དྲག་དྲག་ཏེ་ད་ཁྲིམས་ཆ་འཇོག་གྲུབ་ཡོད་མི་འདི་ཚུ་ལུ་ཨ་ཙི་རེ་འཕྲི་སྣོན་འབད་དགོ་སྟེ་འབད་རུང་ཏེ་དེ་ནང་ང་ར་ལྷག་བསམ་རྣམ་དག་གི་སྒོ་ལས་ཏེ་མི་རང་རྐྱངམ་ཅིག་གི་མནོ་རིག་ལུ་བཏང་སྟེ་གིས་མ་འབད་བར་མི་སེར་ཚུ་གི་བསམ་འཆར་འདི་ཚུ་བསྡུ་ལེན་འབད་ཏེ་ཞིབ་འཚོལ་གྱི་ཐོག་ལས་སྦེ་ག་དེ་དྲག་དྲག་ཏེ་འཕྲི་སྣོན་འབད་དགོ་རུང་དེ་སྦེ་ཕྱག་ཞུ་ནི། ཏེ་ཁྲིམས་གསརཔ་བརྩམ་དགོ་སྟེ་འབད་རུང་ཏེ་ད་གཙོ་བོ་ཁྲིམས་འདི་ཏེ་ཟིན་བྲིས་འདི་གཞུང་གི་ཁ་ཐུག་ལས་འཐབ་མས། ཏེ་ལྷན་སྡེ་ཁག་སོ་སོ་གིས་ཏེ་རོགས་ཁོང་ར་གིས་ཟིན་བྲིས་འཐབ་སྟེ་གནངམ་མས། ཏེ་དེ་ལས་ང་བཅས་ར་ཆ་འཇོག་མ་གྲུབ་ཀྱི་ཧེ་མ་མི་སེར་ཚུ་དང་དུས་དྲན་ལེགས་ཤོམ་སྦེ་འབད་མི་སེར་ཚུ་གི་བསམ་འཆར་བསྡུ་ལེན་འབད་དེ་གིས་སྦེ་ཏེ་ཁྲིམས་འདི་ཆ་འཇོག་གྲུབ་པ་ཅིན་སྟབས་བདེཝ་ག་དེ་སྦེ་བྱུང་ག་མ་བདེཝ་ག་དེ་སྦེ་བྱུང་ག་ང་བཅས་ར་མི་སྡེ་འདི་ནང་ལུ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་ཚུགས་ག་མི་ཚུགས་ག་གི་ཏེ་བསྟུན་གྲོས་འདི་ཚུ་ང་མི་སེར་ཚུ་ལས་བསྡུ་ལེན་འབད་དེ་གིས་ར་དེ་སྦེ་ཆ་འཇོག་འབད་དགོ་སྟེ་འབད་རུང་ང་ར་གི་བསམ་འཆར་ཚོགས་ཁང་ནང་དེ་སྦེ་ཕུལ་དགོ་སྟེ་འབད་རུང་དེ་སྦེ་ར་ཕྱག་ཞུ་ནི་ཟེར་ཞུ་ནི་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ཏེ་ང་ར་གལ་སྲིད་ང་ར་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་ད་ཅི་མ་གཞི་ང་ར་གི་ཁ་ཐུག་ལས་དམིགས་དོན་ཁག་དག་པ་ཅིག་ཞུ་ཡི། ཏེ་དེ་གུ་ཏེ་ད་ཧེང་སྐལ་ཅིག་བཀལཝ་འདྲཝ་ཅིག་འབད་བ་ཅིན་ཏེ་ང་ར་གིས་ལཱ་ག་ཅི་ར་འབད་དེ་འབད་ཞུ་རུང་ངན་ལྷད་ཀྱི་དབང་དུ་མ་བཏང་མ་ཏེ་ངན་ལྷད་འདི་མར་ཕབ་འབད་ནི་གི་དོན་ལུ་ཏེ་ང་ར་གིས་ཁས་བླངས་ཅིག་ཕུལ་ནི་ཨིན་ཟེར་ཞུ་ནི་ལགས། ད་ངན་ལྷད་འདི་གིས་གཙོ་བོ་ཏེ་ང་བཅས་ར་སྟབས་བདེཝ་མ་བདེཝ་རྒྱལ་ཁབ་ནང་ནང་འཁྲུག་སྟབས་བདེཝ་མ་བདེཝ་བྱ་སྟབས་མ་བདེཝ་ག་ཅི་ར་འབད་རུང་མི་དྲག་ཞན་གྱི་བར་ན་ཁྱད་པར་འབད་རུང་སྟབས་བདེཝ་མ་བདེཝ་ག་ར་ངན་ལྷད་འདི་ལས་བརྟེན་ཏེ་བྱུངམ་ཨིན་ཟེར་ཞུ་ནི་ལགས། ད་ངན་ལྷད་འདི་ཐད་ཀར་དུ་རྩ་མེད་བཏང་ཚུགས་ཟེར་ཞུ་ནི་རྩ་དང་སྤུ་ལས་མེད་ལགས། ཏེ་ངན་ལྷད་འདི་ཐད་ཀར་དུ་རྩ་མེད་བཏང་མ་ཚུགས་ཏེ་འབད་རུང་ང་བཅས་ཚུ་གིས་ག་དེ་དྲག་དྲག་ད་བཙུགས་ཏེ་བཙུགས་ཏེ་འདུག། ངན་ལྷད་བཀག་སྡོམ་ལྷན་ཚོགས་ཡང་འདུག། ཏེ་དེ་ཚུ་ལུ་ང་བཅས་སྤྱི་ཚོགས་ནང་གལ་སྲིད་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་རང་གི་ཁ་ཐུག་ལས་ག་དེ་དྲག་དྲག་དེ་ལུ་རྒྱབ་སྐྱོར་ཕུལ་ཏེ་གིས་སྦེ་ཏེ་ངན་ལྷད་མར་ཕབ་སྟེ་འབད་ཚུགས་པའི་གི་རེ་ཅིག་བསྐྱེད་དོ། ཏེ་ང་དེ་གུ་བརྩོན་འགྲུས་བསྐྱེད་དེ་ར་འབད་འོང་ཟེར་ཞུ་ནི་ལགས། ཏེ་ད་གཅིག་གི་ཐད་ཁར་ལྷོདཔ་ད་ཏེ་ད་ནི་སྤྱི་ཚོགས་ཀྱི་འགན་ཁུར་ཅིག་བཟུམ་ཅིག་སྦེ་ར་ཡར་སོ་ཡི། ཏེ་ད་ས་གནས་ཀྱི་གནས་སྟངས་ལུ་བལྟ་སྟེ་འབད་རུང་ང་ར་གིས་ག་དེ་དྲག་དྲག་ནཱ་མི་སེར་ཚུ་དང་གཅིག་ཁར་བསྟུན་གྲོས་འབད་མི་སེར་ཚུ་ཏེ་ད་ཤར་ཕྱོགས་རྫོང་ཁག་དང་ཏེ་ལྷོ་མཚམས་རྫོང་ཁག་ཚུ་ནང་ལས་ཕར་འབད་བ་ཅིན་ཏེ་ད་ལམ་ཐག་རིང་སྟེ་གིས་སྦེ་འགྱོ་མི་ཚུགས་ཟེར་རུང་ཨིན་མས། ཏེ་ནཱ་དབང་འདུས་རྫོང་ཁག་འདི་ང་བཅས་ར་ནཱ་གྷན་ཊ་གཉིས་དེ་ཅིག་ནང་ལུ་ཏེ་ནཱ་ལྷོད་སའི་གི་ས་གོ་མས་ལགས། ཏེ་དེ་འབདཝ་ལས་བརྟེན་ཏེ་ས་གོ་འདི་ནང་ས་གནས་འདི་ནང་ལུ་སྟབས་བདེཝ་མ་བདེཝ་ག་ཅི་ར་བྱུང་སྟེ་འབད་རུང་ང་ར་གིས་ཏེ་བསམ་འཆར་བསྡུ་ལེན་འབད་དེ་གིས་སྦེ་ཏེ་དེ་ཚུ་ལེགས་ཤོམ་སྦེ་མཐར་སྐྱེལ་ཚུགས་པའི་གི་ཏེ་རེ་བ་ཡང་བསྐྱེད་དོ་ཟེར་ཞུ་ནི་ཨིན་ལགས། ཏེ་ད་ང་ར་ཁ་ཐུག་ལས་ཞུ་ནི་ཟེར་རུང་དེམ་ཅིག་ར་ཨིན་ལགས། མ་པ་སྐར་མ་གཉིས་དེ་ཅིག་གི་རྩིས་འདུག་ལགས། ད་ཁག་ཁོ་རེ་ཞུ་ནི་ཡོད་པ་ཅིན་ལགས། ད་དེ་སྦེ་ཞུ་མི་འདི་ག་ཅི་སྨོ་ཟེར་བ་ཅིན་ད་སྐར་མ་ལྔ་འདི་རང་ག་དེ་སྦེ་སྤྱོད་རུང་ཏེ་དབང་ཚད་རང་གི་ལག་པར་འདུག་མནོ་སྦེ་སྦེ། ལགས། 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 མེད་ལགས། ལགས། ལན་འདི་གནམ་མེད་ས་མེད་བཀའ་དྲིན་ཆེ་ལགས། ད་དུས་ཚོད་མ་ཚངམ་ལས་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ད་ནཱ་ལས་མར་དྲི་བ་བཀོད་ནི་གི་གོ་སྐབས་འདི་ད་འདེམས་ངོ་བསོད་ནམས་དབྱངས་ཅན་ལུ་ཨིན་མས་ལགས། ད་འདེམས་ངོ་བསོད་ནམས་དབྱངས་ཅན་ཁ་ཐུག་ལས་དང་པ་ར་ནཱ་འདེམས་ངོ་ཕྱག་རྡོར་ལུ། ལགས་སོ། བཀའ་དྲིན་ཆེ་ལགས། ང་ར་གི་དྲི་བ་འདི་ད་ང་ཆ་རོགས་གནམ་རོགས་ད་ཕྱག་རྡོར་ལུ་འབད་རུང་བཀྲ་ཤིས་འབད་རུང་ད་ཅོག་ར་འཐད་ཟེར་ཞུ་ནི་ལགས། ད་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ལཱ་འབད་བའི་སྐབས་སུ་ལུ་ལགས་གནད་དོན་ཚུ་གསུང་གྲོས་གནངམ་ད་ཏེ་མང་ཤོས་ཅིག་ད་ང་བཅས་རྒྱལ་ཡོངས་ཀྱི་གནས་སྟངས་ལུ་གཟིགས་ཞིནམ་ལས་ཏེ་གནང་དགོ་ཟེར་ཏེ་དེ་སྦེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ར་རྫོང་ཁག་ཅིག་གི་ངོ་ཚབ་འབདཝ་ད་ལུ་ཏེ་རྫོང་ཁག་གི་ས་གནས་དེ་ནང་གི་སྟབས་མ་བདེཝ་འདུག་ཟེར་ཏེ་རང་གི་ཕར་ལུ་སྤྱི་ཚོགས་ནང་ལུ་གསུང་གྲོས་གནང་དགོཔ་གལ་ཆེ་ཟེར་ཞུ་ནི། ད་ཨ་ནི་ཅིག་ད་ང་རའི་ཁ་ཐུག་ལས་དྲི་བ་འདི་ལགས། ང་བཅས་ར་གི་རྒྱལ་ཡོངས་ཀྱི་དབང་དུ་བཏང་དེ་ལས་ཅིག་ས་གནས་ཀྱི་གནད་དོན་འདི་ཚུ་ལགས་ད་ང་བཅས་ཀྱིས་དེ་ནི་ག་དེ་སྦེ་ལགས་ཏེ་ལྷག་ཆད་མེད་པར་ཏེ་ག་དེ་སྦེ་སེལ་ཚུགས་འོང་ག་ཟེར་བའི་གི་སེལ་ཚུགས་ག་ཟེར་བའི་གི་དྲི་བ་ཨིན་ཟེར་ཞུ་ནི་ལགས། ལགས། ལགས་སོ་ལགས། ད་དྲི་བ་འདི་ང་ར་གིས་ཧ་གོ་དོ་བཟུམ་ཅིག་འབད་བ་ཅིན་ཏེ་རྒྱལ་ཡོངས་ཀྱི་གནས་སྟངས་དང་ཏེ་རྫོང་ཁག་གི་གནས་སྟངས་སྦེ་མས་ལགས། ད་དེ་གི་ཐད་ཁར་ལུ་ཏེ་དང་པ་ཅིག་ནཱ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས། བཀའ་དྲིན་ཆེ། ད་ང་ར་གིས་འདི་ནང་ལུ་རྒྱལ་ཡོངས་ཀྱི་གནས་སྟངས་དང་རྫོང་ཁག་གི་གནས་སྟངས་འདི་ནང་ལུ་ཞུ་དོ་ཅིག་འབད་བ་ཅིན་ དང་པ་ར་ཏེ་རྒྱལ་ཡོངས་ཀྱི་གནས་སྟངས་དང་ཏེ་རྒྱལ་ཡོངས་ཀྱི་གནས་སྟངས་འདི་ནང་ང་བཅས་མི་སེར་ཚུ་ག་ཅི་ར་དཀའ་ངལ་ཐོན་ཏེ་ར་འབད་ཞུ་རུང་ཏེ་ང་བཅས་ར་གི་ཏེ་ད་རྫོང་ཁག་ཡར་རྒྱས་ཚོགས་ཆུང་གི་རེ་སྒྲིག་འདི་ར་འབད་རུང་ཡང་ཅིན་ང་ར་གི་ཐོག་ལས་འབད་རུང་དེ་ནང་ལུ་ང་གིས་ཁྲིམས་འདི་ཏེ་ད་བསྐྱར་ཞིབ་འབད་བའི་གི་ཉམས་འདི་ལུ་ད་ཁྲིམས་དགོཔ་དང་མ་དགོཔ་འདི་ང་ར་གིས་ག་དེ་དྲག་དྲག་སྦེ་ཏེ་འགན་ཁུར་སྦོམ་སྦེ་འབག་ཞིནམ་ད་ཏེ་མི་སེར་ལུ་ཕན་མི་གི་ཁྲིམས་འདི་ད་འགྱུར་བཅོས་འདི་ག་དེ་སྦེ་ཡོད་ག་ད་དེ་ཚུ་ང་ར་གིས་ལེགས་ཤོམ་སྦེ་ཏེ་མི་སེར་ཚུ་དང་གཅིག་ཁར་ཏེ་བསྟུན་གྲོས་འབད་ཞིནམ་ལས་ཏེ་དེ་སྦེ་འགན་ཁུར་འབག་ཞིནམ་ད་ཏེ་དེ་སྦེ་འབད་ནི་ཟེར་ཞུ་ནི། ད་མར་རྫོང་ཁག་གི་ཏེ་གནས་སྟངས་ལུ་ཞུ་དོ་ཅིག་འབད་བ་ཅིན་ད་ང་བཅས་ར་གིས་ག་ར་གིས་མཁྱེན། ད་ང་བཅས་ཏེ་འཆར་གཞི་11འདི་ཏེ་ད་ད་རིས་བཟོ་ཡི་ག་འདུག་ལགས། ད་འཆར་གཞི་11འདི་དེ་ནང་ལུ་ཏེ་ད་ང་བཅས་མི་སེར་ཏེ་གྲོང་གསེབ་དང་ང་བཅས་སོ་ནམ་མི་སེར་ག་ར་ལུ་ཏེ་ཕན་ཐབས་ཟེར་རུང་ཏེ་ད་ཐོན་ཁུངས་འདི་ཚུ་ག་ར་དེ་ནང་ལུ་ཚུདཔ་སྦེ་དེ་སྦེ་དགོ་ཞུ་ནི། ཏེ་གལ་སྲིད་དེ་ནང་ལུ་ཏེ་ཐོན་ཁུངས་རེ་ཏེ་ཨ་ཙི་རེ་ཏེ་མ་ཚུདཔ་འདྲཝ་ཅིག་འབད་བ་ཅིན་ཏེ་ང་ར་གིས་ཏེ་དེ་ནང་ལུ་མ་བཏུབ་བཏུབ་སྦེ་ཏེ་གཞུང་དང་གཅིག་ཁར་ལུ་ཁོང་གཞུང་འབད་སར་བཅར་ཞིནམ་ལས་ཁོང་གཞུང་གི་དགོངས་སྐོར་བཅར་སྦེ་ཏེ་ང་ར་གིས་མ་བཏུབ་བཏུབ་སྦེ་ཁོང་དང་གཅིག་ཁར་བསྟུན་གྲོས་འབད་ཞིནམ་ད་མ་པ་མ་གཞི་ཏེ་ང་བཅས་ཀྱི་འགན་ཁུར་མེན་པས། ཏེ་ཨིན་ཏེ་ར་འབད་ཞུ་རུང་ཏེ་ང་ར་མཐུན་ལམ་གྱི་ཐོག་ལས་སྦེ་ཏེ་གཞུང་གི་དགོངས་སྐོར་བཅར་ཞིནམ་ལས་ཏེ་ང་བཅས་མི་སེར་ལུ་ཏེ་དགོཔ་ཅོག་འདི་དེ་སྦེ་འདུག་ཟེར་ཏེ་མ་བཏུབ་བཏུབ་སྦེ་ཁོང་དང་གཅིག་ཁར་བསྟུན་གྲོས་རྐྱབ་ཞིནམ་ལས་ཏེ་ཐོན་ཁུངས་འདི་ཚུ་ཏེ་འཆར་གཞི་11གི་ཐོན་ཁུངས་འདི་ཚུ་ག་དེ་དྲག་དྲག་ཏེ་མི་མཉམ་ཀུན་ལུ་ཕན་མི་གི་ཏེ་དཔེ་འབད་བ་ཅིན་ད་དབང་པོ་སྒོ་ལྔ་གི་དཔེ་སྦེ་བཞག་པ་ཅིན་ཏེ་ང་ར་གི་ཏེ་ཁ་དང་མིག་ཏོ་བཟུམ་ཅིག་སྦེ་ལགས། ཏེ་ཁ་དང་མིག་ཏོ་ཟེར་མི་འདི་ཏེ་ཁ་འདི་གིས་ཏེ་ཕར་ལེགས་ཤོམ་སྦེ་ཏེ་གཞུང་དང་གཅིག་ཁར་བསྟུན་གྲོས་འབྲེལ་བ་ལེགས་ཤོམ་སྦེ་འཐབ་ཞིནམ་ད་ཏེ་ལོག་ཞིནམ་ད་ཚུར་མི་སེར་དང་གཅིག་ཁར་བསྟུན་གྲོས་ལེགས་ཤོམ་རྐྱབ། ཏེ་མིག་ཏོ་འདི་ཕར་ལེགས་ཤོམ་སྦེ་བལྟ་ཞིནམ་ད་ཏེ་འབད་དགོཔ་བཅའ་དགོཔ་ཚུ་ག་དེ་སྦེ་འདུག་ག་ད་དེ་ཚུ་ག་ར་མ་བཏུབ་བཏུབ་སྦེ་འགན་ཁུར་སྦོམ་འབག་ཞིནམ་ད་ཏེ་དེ་སྦེ་ཕྱག་ཕྱིད་ཞུ་ནི་ཟེར་ཞུ་ནི། ད་མ་པ་ང་ར་གི་ལན་འདི་དེམ་ཅིག་ར་ཨིན་ལགས། ཏེ་དེ་ནང་ཏེ་ང་དུས་ཚོད་གང་མ་ཐོབ་ལས་ང་ར་གིས་ཁས་བླངས་ཅིག་ཞུ་མ་ཚུགས་པས། ད་ཨ་ནི་འབད་ནི་གིས་ད་ཁ་ཁ་སྦེ་ང་ར་གི་དུས་ཚོད་ཡོདཔ་ལས་བརྟེན་ཏེ་ང་ཁས་བླངས་ཅིག་ནཱ་ཞུ་དགོ་པས་ལགས། ད་ང་ར་གི་ཁས་བླངས་འདི་དེ་ནང་ཏེ་མ་གཞི་ང་གིས་ད་ཅི་གོང་ལུ་ཞུ་ཡི་ལགས། ཏེ་གཙོ་བོ་ར་ང་གིས་ང་ར་གི་དམིགས་གཏད་ཟེར་རུང་ཁས་བླངས་ཟེར་རུང་ཏེ་ས་གནས་ཀྱི་ས་གི་བཅའ་ཁྲིམས་འདི་དང་ཏེ་དེ་ལས་ཏེ་ང་བཅས་ར་གི་རྒྱ་གར་གྱི་ཏི་རུ་རུ་པེ་གི་དཀའ་ངལ་ང་བཅས་རྒྱལ་ཁབ་ནང་ལུ་ཡོད་མི་འདི་དེ་དང་འདྲཝ་སྦེ་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ལཱ་གཡོག་གི་གོ་སྐབས་ད་དེ་གསུམ་ལུ་ཏེ་ང་གིས་གཞི་བཞག་ཞིནམ་ལས་ག་དེ་དྲག་དྲག་ཏེ་ཁྲིམས་ཀྱི་ཐོག་ལས་སྦེ་ང་ར་གིས་འགན་ཁུར་སྦོམ་འབག་ཞིནམ་ད་ཏེ་དེ་ལུ་ཞིབ་འཚོལ་ཅིག་དང་བསྐྱར་ཞིབ་ཅིག་ག་དེ་སྦེ་ཕར་ཁྲིམས་ཀྱི་ཐོག་ལས་འབད་ཚུགས་ག་ཏེ་ཨ་ནི་ཚུ་ལེགས་ཤོམ་སྦེ་བསྟུན་གྲོས་རྐྱབ་ཞིནམ་ད་ཏེ་ང་ར་གིས་འགན་ཁུར་སྦོམ་སྦེ་འབག་ཞིནམ་ད་ཏེ་དེ་ལས་དེ་སྦེ་ཕྱག་ཞུ་ནི་ཟེར་དེ་སྦེ་ཞུ་ནི་ལགས། བཀའ་དྲིན་ཆེ། ལགས། ད་རུང་དུས་ཡུན་སྐར་མ་གཅིག་དང་གཅིག་རྩིས་འདུག་ལགས། ད་གསུང་ནི་རེ་ཡོད་པ་ཅིན་ལགས། ད་གནམ་ལོ་གཉིས་ཀྱི་ནང་རྫོང་གི་སྐོར་ལས་ཞུ་བཞག་པས། ཏེ་ང་ཡང་མ་ཞུ་བ་ཅིན་ཏེ་ང་ཡང་ནཱ་དབང་འདུས་རྫོང་ཁག་གི་ཏེ་ང་ར་ཏེ་ནཱ་སྐྱེས་ས་སྦོམ་ས་ནཱ་སྦེ་འབདཝ་ལས་ད་མ་གཞི་ནཱ་ང་ར་གནམ་ལོ་གཉིས་ཀྱིས་མ་བཏུབ་བཏུབ་སྦེ་ཏེ་གསུང་གནང་ཞུ་གནང་དེ་ལགས། ཏེ་དེ་དང་འདྲཝ་སྦེ་ཏེ་མ་པ་མ་གཞི་ང་བཅས་ར་དབང་འདུས་ཤར་དར་རྒྱས་པའི་མི་སེར་ཚུ་ཏེ་བསོད་ནམས་ཕུད་ཀྱིས་ཆུང་རུང་བསོད་ནམས་གྲལ་གྱིས་མ་ཞུགས་ཟེར་གསུངས་དོ་བཟུམ་སྦེ་དེ་ནང་ལུ་ག་ར་ང་བཅས་ར་གི་འབྲུག་རྒྱལ་ཡབ་སྲས་གཉིས་ཀྱི་དང་ཏེ་དེ་ལས་དེ་ནང་ལུ་མི་སེར་ག་ར་གི་རྒྱབ་སྐྱོར་གྱི་ཐོག་ལས་སྦེ་ད་ལྟོ་ཡང་ཏེ་ད་ལེགས་ཤོམ་སྦེ་ཡོད་མི་གི་ཡར་དང་མེད་མི་གི་མར་སྦེ་དེ་སྦེ་བསྟུན་ཏེ་ཡོད། ཨིན་ཏེ་ར་འབད་ཞུ་རུང་ད་ལས་ཕར་སྔར་ལས་ལྷགཔ་སྦེ་ལགས། རྫོང་འདི་ཏེ་དེ་ནང་ལུ་ང་བཅས་ཀྱི་ཤར་དར་རྒྱས་པའི་གི་ཏེ་ངོ་རྟགས་འདི་ང་བཅས་ཀྱིས་རྩིས་ཞུ་ལེགས་ཤོམ་སྦེ་བཀལ་ཞིནམ་ད་ཏེ་ཆ་པོག་ཏོ་འདི་གུ་ར་ཏེ་ད་བཅའ་ཏེ་དེ་སྦེ་མ་བརྩིགས་ཚུན་ཚོད་ལུ་དེ་ནང་ང་ར་གི་ཁས་བླངས་ཅིག་འདི་ཏེ་མཇུག་ལས་འབད་རུང་འདྲ་སྦུག་ལས་འབད་རུང་འདྲ་ཏེ་རང་གི་འགན་ཁུར་འདི་མི་སེར་ཡོངས་ལུ་ཤར་དར་རྒྱས་པའི་མི་སེར་ལུ་ཕོགཔ་མས་ཅིག་འདི་དེ་འབདཝ་འདི་གིས་ང་ར་གི་གསོལ་འདེབས་ལགས་ག་ར་ལུ་ཏེ་ལེགས་ཤོམ་སྦེ་འབད་ཚུགསཔ་གི་ཁས་བླངས་ཅིག་འདི་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་འབདན་དུས་ཚོད་ཁར་ཀྲིག་ཀྲི་ཡར་སོ་ལགས། ད་ལགས་ད་ད་རུང་ལོག་སྟེ་ར་དྲི་བ་བཀོད་མི་འདི་འདེམས་ངོ་བསོད་ནམས་དབྱངས་ཅན་མས། ཏེ་ལན་འདི་ནཱ་འདེམས་ངོ་བཀྲ་ཤིས་རྡོ་རྗེ་ཁ་ཐུག་ལས་ལགས། དྲི་བ་ལོག་ཞུ་དགོ་ག་ལགས། ལགས། ད་ཅི་གི་འདི་ར་ཨིན་ན་ལགས། ལགས། ལགས་ལགས། ཏེ་ད་ ང་ར་གི་དྲི་བ་འདི་ཧ་གོ་དོ་བཟུམ་འབད་བ་ཅིན་ཏེ་ད་མི་གཅིག་གིས་འགན་འཁྲི་གཉིས་འབག་དགོ་པའི་གི་ཏེ་དྲི་བ་བཟུམ་ཅིག་སྦེ་གོ་ཡི་ཟེར་ཞུ་ནི་ལགས། ད་འགན་འཁྲི་དང་པམ་འདི་སྤྱི་ཚོགས་ཀྱི་ནང་ལུ་ཕྱག་ལཱ་གནང་ནི་གི་འགན་འཁྲི་མས། ཏེ་གཉིས་པ་ལུ་མི་སེར་ཚུ་གི་ངོ་ཚབ་སྦེ་འགྱོ་དགོཔ་ལས་བརྟེན་ཏེ་གིས་མི་སེར་འདི་ཚུ་གི་ཐད་ཀར་དུ་མི་སེར་ཚུ་ལུ་ཕན་ག་དེ་སྦེ་བཏགས་ཚུགས་ག་ཟེར་བའི་གི་དྲི་བ་བཟུམ་ཅིག་མས་ལགས། ད་ང་དེ་གི་ལན་ཐད་ཀར་དུ་མ་ཞུ་ཧེ་མ་ང་ར་ཁ་ཐུག་ལས་ཅིག་ཞུ་ནི་ཡོད་པས་ལགས། ད་ཧེ་མ་ང་ར་ད་སློབ་ཕྲུག་གི་ཉམས་མྱོང་གི་ཐོག་ལས་སྦེ་ཅིག་ཞུ་ནི་སྦེ་ཨིན་ལགས། ཏེ་ད་ང་ར་ཧེ་མ་སློབ་ཕྲུག་ཅིག་སྦེ་སྡོད་པའི་སྒང་ལས་ཏེ་ང་ར་སློབ་ཕྲུག་གི་ཏེ་འགན་ཁུར་གཙོ་བོ་འདི་དཔེ་ཆ་ལྷབ་ནི་འདི་ཨིན་ཟེར་ཞུ་ནི་ལགས། ཏེ་དཔེ་ཆ་ལྷབ་ནི་འདི་འབད་རུང་ཏེ་ང་ར་གིས་དེ་གི་ཟུར་ལས་ཏེ་ང་ར་གིས་ག་དེ་དྲག་དྲག་ལས་རིམ་དང་སྲིད་བྱུས་འདི་ཚུ་བརྩམ་ནི་གི་སྤྲོ་བ་སྦོམ་ཡོད་པས་ཟེར་ཞུ་ནི་ལགས། ཏེ་ད་དཔེ་འདྲཝ་ཅིག་སྦེ་ཞུ་བ་ཅིན་ཏེ་ང་གིས་ཁས་བླངས་ཀྱི་བསྐུལ་བསྒྲགས་ཚུ་ནང་ལས་ཕར་ས་གོ་གཞན་ཁ་ལས་ཕར་ཞུ་ཡི། ཏེ་ད་རིས་ནཱ་ལས་ཚར་གཅིག་གོ་སྐབས་ཐོབ་ད་ཞུ་བ་ཅིན་ཏེ་ད་ང་གིས་རྒྱ་གར་རྒྱལ་ཁབ་ནང་སྡོདཔ་ད་ཏེ་འབྲུག་པའི་ཨ་ལུ་སློབ་ཕྲུག་གི་ཚོགས་པ་ཚུ་གི་ཁྲི་འཛིན་སྦེ་ཚར་གཅིག་བཙག་འཐུ་འབད་དེ་གིས་སྦེ་ཏེ་དེ་ནང་ལུ་ང་ར་གིས་ཏེ་ད་མ་གཞི་དཔེ་ཆ་ལྟ་དགོ་འདི་འབད་རུང་ཏེ་ཕར་ལོགས་སུ་སྦེ་ང་ར་གི་ཚོགས་པ་འདི་གི་དོན་ལུ་ལས་རིམ་སྲིད་བྱུས་ཁག་འདྲ་མ་འདྲ་བརྩམས་ཡི་ཟེར་ཞུ་ནི་ལགས། དང་པ་ཅིག་ལུ་ཏེ་ཚོགས་པ་འདི་ནང་ལུ་ཏེ་ནཝ་ཚཝ་རེ་འཐུས་མི་འདི་ཚུ་ལུ་ནཝ་ཚཝ་རེ་བྱུང་པ་ཅིན་ཏེ་སྨན་བཅོས་འདི་ཚུ་རིན་མེད་སྟོང་པ་སྦེ་ཚོགས་པ་འདི་གི་ཁ་ཐུག་ལས་ཚོགས་པ་འདི་གིས་མ་དངུལ་བཟོ་སྟེ་གིས་སྦེ་འབད་ནི་གི་སྲིད་བྱུས་བཟོ་བཞག་ཡི། དེ་ལས་ལོ་མཇུག་ལངམ་ད་ཨ་ལུ་འདི་ཚུ་ག་ར་གནས་སྐོར་འགྱོ་ནི་གི་ལམ་ལུགས་ཅིག་བཟོ་བཞག་ཡི་ཟེར་ཞུ་ནི་ལགས། ད་དེ་ཞུ་དགོ་མི་འདི་ཏེ་ད་ཧེ་མ་ང་ར་སློབ་ཕྲུག་ཅིག་སྦེ་སྡོད་པའི་སྒང་ལས་ར་ང་ར་གི་ཉམས་མྱོང་འདི་ཁག་གཉིས་སྦེ་ར་འོང་སྟེ་ཡོད་ཟེར་ཞུ་ནི་ལགས། ཏེ་ད་དཔེ་ཆ་ལྟ་ནི་འགན་ཁུར་ཅིག་འབག་སྟེ་ཡོད། ཏེ་ད་རིགས་བསྒྲེས་ཏེ་གིས་སྦེ་ཏེ་ད་ལས་རིམ་སྲིད་བྱུས་ཁག་འདྲ་མ་འདྲ་འགོ་འདྲེན་འཐབ་ནི་གི་སྤྲོ་བ་ཅིག་བསྐྱེད་དེ་ར་འོང་ཡི་ཟེར་ཞུ་ནི། དེ་འབདཝ་ལས་ད་གལ་སྲིད་ང་ར་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་ད་སྤྱི་ཚོགས་ཀྱི་མཐིལ་དུ་ལྷོདཔ་ད་འདི་ཏེ་ད་ང་བཅས་ར་ཁྲིམས་བཟོ་གི་འགན་ཁུར་དང་ཏེ་ད་གཞུང་ལུ་བསྐྱར་ཞིབ་ཀྱི་འགན་ཁུར་འདྲཝ་ཨ་ནི་བཟུམ་གྱི་ཕྱག་འགན་ཨིན་མས་ཟེར་ཞུ་ནི། ཏེ་དེ་ཚུ་ང་ར་གིས་ཏེ་དེ་ཚུ་སྤྱི་ཚོགས་ཀྱི་མཐིལ་དུ་ལྷོདཔ་ད་ད་ཅི་ལས་ང་ར་གིས་མ་བཏུབ་བཏུབ་སྦེ་ནཱ་ལུ་གསལ་ཞུ་ཡི། ཏེ་ད་མི་སེར་གྱི་མཐའ་དོན་ལུ་འབད་བ་ཅིན་ཏེ་ད་ཅི་ང་ར་གིས་གོང་ལུ་ཞུ་དོ་བཟུམ་ཨིན། ཏེ་ང་བཅས་དབང་འདུས་དང་ཐིམ་ཕུག་གི་བར་ན་ཟེརཝ་ད་ཏེ་གྷན་ཊ་གཉིས་དེ་ཅིག་གི་ལམ་ཅིག་ལས་བརྒལ་མེད་ཟེར་ཞུ་ནི་ལགས། དེ་འབདཝ་ལས་ང་ར་གིས་ག་དེ་དྲག་དྲག་ཏེ་ད་མར་ཧབ་ཏ་རེ་ནང་ལུ་ཚར་རེ་དབང་འདུས་ལས་འོང་ཚུགས་འོང་ག་མི་ཤེས་ཟེར་ཞུ་ནི་ལགས། ཆུང་ཀུ་སྒང་ལས་ར་ཀེ་སི་སྦོམ་ཅིག་ནཱ་འབད་ནི་དེ་གིས་ཏེ་ནཱ་དབང་འདུས་མ་ལྷོདཔ་ཅིན་ཏེ་ཨ་ཙི་ཁྲེ་ཁྲེ་ར་སེམས་འཁྲུལ་སྡོད་པས་ཟེར་ཞུ་ནི་ལགས། དེ་འབདཝ་ལས་ང་ར་གིས་ག་དེ་དྲག་དྲག་ནཱ་འོང་སྟེ་གིས་མི་སེར་ཚུ་གི་སྟབས་བདེཝ་མ་བདེཝ་འདི་ཚུ་ཁྲེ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 ་ཏེ་ད་སྤྱི་ཚོགས་ཀྱི་འཐུས་མི་སྦེ་ར་ཚོགས་སྡེ་གི་འགན་ཁུར་འབག་སྟེ་གིས་ར་འོང་དགོཔ་ཟེརཝ་མིན་ནུག་ཟེར་ཞུ་ནི་ལགས། བདུན་ཕྲག་རེ་ནང་ལུ་ཚར་རེ་ཏེ་ད་ང་བཅས་ར་ནཱ་བཤལཝ་ད་འདི་མི་སེར་ཚུ་གི་སྟབས་བདེཝ་མ་བདེཝ་ཚུ་ལམ་འགྲོ་ཤུལ་ཁར་དྲིས། ཏེ་ད་ག་ཅི་ར་མི་སེར་ཚུ་གི་བསམ་འཆར་ཚུ་བསྡུ་ལེན་འབད་དེ་གིས་སྦེ་ཕྱག་ཞུ་ཚུགས་པའི་གི་དེམ་ཅིག་གོ་སྐབས་ཅིག་ང་ར་གིས་དེ་སྦེ་མཐོངམ་མས་ཟེར་ཞུ་ནི། དེ་འབདཝ་ལས་ད་ང་ར་གི་ཁ་ཐུག་ལས་གལ་སྲིད་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་སྤྱི་ཚོགས་ཀྱི་འགན་ཁུར་དེ་ཕྱག་ཞུ་ཚུགས་པའི་གི་ཁས་བླངས་ཡོད། དེ་དང་རིགས་བསྒྲེས་ཏེ་གིས་སྦེ་མི་སེར་གྱི་ངོ་ཚབ་ད་མི་སེར་གྱི་ངོ་ཚབ་ཟེརཝ་ད་དུས་ཅི་གནམ་ལོ་2013ལུ་ང་བཅས་དབང་འདུས་ཕོ་བྲང་རྫོང་ཁག་འདི་ནང་ལས་ཚོགས་རྒྱན་བཙུགས་ཆོག་མི་མི་17000ཧ་ཙམ་གྱི་ངོ་ཚབ་སྦེ་འགྱོ་ནི་མས་ལགས། ད་རེ་རེ་བཞིན་དུ་གི་དཀའ་ངལ་སེལ་ཚུགས་ཟེར་ཏེ་ང་གིས་ཞུ་སྟེ་རྩ་ར་སྤུ་ལས་མེད། དེ་འབདཝ་ད་མི་སྡེ་གི་སྟབས་བདེཝ་མ་བདེཝ་སྐྱིད་སྡུག་སེལ་སྟབས་བདེཝ་མ་བདེཝ་ཨ་ཙི་རེ་བྱུང་པ་ཅིན་དེ་ཚུ་འདི་སེལ་ཚུགས་པའི་གི་ཁས་བླངས་ང་ར་གིས་ཕུལ་ཚུགས་ཟེར་ཞུ་ནི་ཨིན་ལགས། ལགས། སྐར་མ་བདུན་སྐར་མ་གཉིས་དེ་ཅིག་འདུག་ལགས། ཧ་ལས་ད་གསུང་ནི་རེ་ཡོད་པ་ཅིན་ལགས། ད་ཁས་བླངས་དེམ་ཅིག་ར་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དུས་ཚོད་མ་ཚངམ་ལས་གསུང་གནངམ་ལུ་བཀའ་དྲིན་ཆེ་ཟེར་ཞུ་གེ། ལགས་ད་ད་རིས་ང་བཅས་རྩེད་འགྲན་གྱི་ལས་རིམ་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་འགྱོ་དོ་ལགས། ད་རྫོང་ཁག་ག་ཏེ་ཡང་དེ་སྦེ་ང་བཅས་གནམ་མེད་ས་མེད་དགའ་འཛོམས་ཤིག་ཤིག་སྦེ་ཏེ་རྩེད་འགྲན་གྱི་ལས་རིམ་འདི་སྦེ་ཕུལ་མ་ཚུགས། ད་རིས་ནཱ་དབང་འདུས་རྫོང་ཁག་ནང་ལུ་ད་ལྟོ་མ་འདྲཝ་སྦེ་ཏེ་ང་བཅས་ནཱ་ལས་རིམ་འདི་ཚུ་ཏེ་སྤྲོ་བ་ཆེ་ཏོག་ཏོ་སྦེ་ར་འགྱོ་དོ། དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་ད་དྲི་བ་བཀོད་མི་གོ་སྐབས་འདི་ད་འདེམས་ངོ་བཀྲ་ཤིས་རྡོ་རྗེ་ཁྱོད་ར་ལུ་ཨིན་མས། ད་ཁྱོད་རའི་ཁ་ཐུག་ལས་ནཱ་འདེམས་ངོ་གཉིས་ལུ་དྲི་བ་ལགས། ལགས་ལགས། ཏེ་ད་ད་ལྟོ་སློབ་དཔོན་ཚེ་དབང་གིས་གསུངས་དོ་བཟུམ་སྦེ་ང་ར་འབད་རུང་ད་རིས་རྩོད་བསྡུར་ཟེར་སླབ་དགོཔ་མ་མནོ་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ང་བཅས་ལས་རིམ་འདི་རྩོད་འགྲན་གྱི་ལས་རིམ་ཨིན་ལགས། རྩོད་བསྡུར་མེན་ལགས། ལགས། རྩོད་འགྲན་གྱི་རྩོད་འགྲན་ཟེར་སླབ་དགོཔ་མ་མནོ་ཡར་སོ་ཡི་ཟེར་ཞུ་ནི་ལགས། ད་ཨིང་སྐད་ནང་འབད་བ་ཅིན་ཌི་བེཊ་ཟེརཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་སྤྱི་སྙོམས་འཛོམས་འདུ་དགེ་བ་ཅིག་ང་ག་ཏེ་བཤད་རུང་ཏེ་ང་བཅས་ཀྱི་དུས་ཅི་ཤར་དར་རྒྱས་པའི་གི་དཔེ་བཟང་པོ་ཅིག་ང་བཅས་གསུམ་གྱིས་སྟོན་ཡི་ཟེར་ཞུ་ནི་ལགས། ང་བཅས་ཉིནམ་ལྟོ་ལས་འབད་རུང་ག་ར་གཅིག་ཁར་སྦེ་ཁེངས་ཚོགས་ཏོག་ཏོ་སྦེ་བཟའ་སྟེ་འཆམ་ཏོག་ཏོ་སྦེ་ཡར་སོངམ་ལས་བརྟེན་ཏེ་གིས་ཏེ་ད་ཌི་བེཊ་ཟེར་མི་འདི་ཏེ་སེམས་ཁ་ལུ་མ་བབས་ཟེར་ཞུ་ནི། ད་ཨིན་རུང་ར་ཏེ་ད་དྲི་བ་ཞུ་དགོ་པའི་འགན་ཁུར་འདི་ང་ལུ་ཕོག་ཞིནམ་ལས་ཏེ་དྲི་བ་ཅིག་མ་ཞུ་བར་མི་བཏུབ་པས་ཟེར་ཞུ་ནི་ལགས། ཏེ་ད་མ་གཞི་ང་ར་གི་དྲི་བ་ཟེར་རུང་ཏེ་ནཱ་སློབ་དཔོན་ཕྱག་རྡོར་ལུ་སློབ་དཔོན་ཕྱག་རྡོར་གྱིས་བསམ་འཆར་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ད་ཅི་ནཱ་གི་གསལ་བཤད་ནང་ལུ་ཏེ་ལཱ་གཡོག་གི་དཀའ་ངལ་སེལ་ཐབས་ཀྱི་སྐོར་ལས་དེ་སྦེ་གསུངས་དེས་པ་ལགས། ཏེ་ད་གཞུང་གི་ཁ་ཐུག་ལས་འབད་རུང་ཏེ་ལཱ་གཡོག་གི་དཀའ་ངལ་ག་དེ་དྲག་དྲག་སེལ་ཏེ་གིས་སྦེ་བརྒྱ་ཆ་ལས་གཉིས་དང་ཚག་གཅིག་གུ་མར་ཕབ་བཟོ་དཔ་སྦེ་གསུངས་ནཱ་གིས་དེ་སྦེ་གསུངས་ཏེ་ཏེ་དེ་ཚུ་ནཱ་གི་བསམ་འཆར་ལས་འབད་བ་ཅིན་གལ་སྲིད་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ནཱ་གིས་ག་ཅི་བཟུམ་གྱི་ ཏེ་གཞུང་ལུ་སྙན་འབུལ་ཕུལ་ནི་ཨིན་རུང་འདྲ་ཏེ་ག་ཅི་གི་ཐད་ཁར་ལས་འབད་རུང་ལཱ་གཡོག་གི་དཀའ་ངལ་འདི་མར་ཕབ་འབད་ཚུགས་ནི་གི་ཏེ་བསམ་འཆར་ག་དེ་སྦེ་ཡོད་ག་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་དྲི་བ་འདི་ད་ཅི་ང་ར་གིས་ཏེ་ང་ར་དམིགས་གཏད་ལུ་ཞུ་ད་འདྲཝ་སྦེ་ར་དེ་སྦེ་ར་ཨིན་པས། ད་ང་ར་ངེ་གི་ལན་འདི་ཐད་ཀར་དུ་ཞུ་འདྲཝ་ཅིག་འབད་བ་ཅིན་ལགས། ད་ལཱ་གཡོག་གོ་སྐབས་འདི་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་གནམ་མེད་ས་མེད་ཏེ་དཀའ་ངལ་སྦོམ་འདི་དེ་ཅིག་དེ་ཨིན་ཟེར་ཞུ་ནི། ད་ང་གིས་གོང་ལུ་ཞུ་དོ་བཟུམ་སྦེ་ཏེ་གནམ་ལོ་2008ལུ་ཏེ་ང་བཅས་ར་གི་ཏེ་རྒྱལ་ཁབ་འདི་ནང་ལུ་ལཱ་གཡོག་འཚོལ་མི་7000དེམ་ཅིག་འདུག་ཞུ་ནི་ལགས། ཏེ་གཞུང་འདི་གིས་དེ་ནང་ལུ་ཏེ་ད་མ་བཏུབ་བཏུབ་སྦེ་མཛད་དང་མཛད་བཞིན་དུ་ཡོདཔ་ལས་ཏེ་དེ་ང་བཅས་ཧེ་མ་བརྒྱ་ཆ་ལས་འབད་བ་ཅིན་ཚག་བཞི་དང་བཞི་དང་ཚག་བཞི་ལས་ཏེ་གཉིས་དང་ཚག་གཉིས་གུ་བཀལ་ད་འདུག་ཞུ་ནི། ད་ང་རའི་གི་ཁ་ཐུག་ལས་ཏེ་གལ་སྲིད་ང་ར་ག་དེམ་ཅིག་སྦེ་ཏེ་འཐུས་མི་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་གིས་དེ་ནང་ལུ་ག་དེ་སྦེ་འབད་ནི་གི་ང་ར་གི་བསམ་འཆར་ཡོད་ཟེར་ཞུ་བ་ཅིན་ལགས། ད་གཙོ་བོ་ར་ང་བཅས་རྒྱལ་ཁབ་འདི་ནང་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཞིང་གཡོགཔ་འདི་ང་བཅས་ར་འབྲུག་རྒྱལ་བཞི་པ་གིས་ར་ཏེ་small and efficient civil servant ཏེ་དེ་སྦེ་དགོ་ཟེར་དེ་སྦེ་གསུངས་ནུག་ལགས། ད་ང་ར་གི་ཚོར་སྣང་ཅིག་འབད་བ་ཅིན་ཏེ་ད་འཇོན་ཐང་ཅན་མེན་པར་ཏེ་འདོད་མོས་ཅན་ཅིག་དེ་སྦེ་འབད་ཚུགས་པ་ཅིན་དེ་ནང་ལུ་ང་བཅས་ཀྱི་ཏེ་ལཱ་གཡོག་གི་གོ་སྐབས་འདི་ཏེ་གནམ་མེད་ས་མེད་ཨ་ལུ་ཚུ་ལུ་མངམ་སྦེ་བྱིན་ཚུགས་ནི་དེ་སྦེ་འདུག་ཟེར་ཞུ་ནི། ཏེ་ཐད་ཀར་དུ་དོ་རུང་ང་བཅས་ར་གི་ག་ར་གིས་ད་མཁྱེན་ས་དང་གཟིགས་ས་ཨིན། ང་བཅས་འབྲུག་རྒྱལ་ཁབ་འདི་ནང་ལུ་ལྷན་ཁག་10ཡོད་ལགས། ད་དོ་རུང་དེ་གི་ཁ་ཁ་སྦེ་ལྷན་ཁག་གཉིས་དེ་ཅིག་ཏེ་གཞི་བཙུགས་གནང་ཚུགས་པ་ཅིན་དེ་གིས་སྦེ་ཏེ་དོ་རུང་མི་སེར་ཨ་ལུ་ཚུ་གི་ཏེ་ལཱ་གཡོག་འདི་ལུ་ཏེ་གོ་སྐབས་ཨ་ཙི་མངམ་སྦེ་འགྱོ་ནི་མས་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་གནམ་ལོ་2008འདི་ནང་ལུ་ཏེ་ང་བཅས་ཞིང་གཡོགཔ་རྐྱབ་མི་24000གི་བར་ན་འདུག་ལགས། ད་ལྷན་ཁག་གཉིས་གསརཔ་བཙུགས་ཏེ་སྦེ་གཞི་བཙུགས་ཏེ་དེ་སྦེ་འབད་བ་ཅིན་ཏེ་ང་ར་གི་བསམ་འཆར་འབད་བ་ཅིན་ཏེ་30000ལས་35ཚུན་ཚོད་ཏེ་དེ་སྦེ་འགྱོ་ཚུགས་པའི་གི་རེ་བ་དེ་སྦེ་བསྐྱེད་ང་ར་གིས་དེ་སྦེ་མཐོངམ་མས་ཞུ་ནི། ཏེ་དེ་དང་འདྲཝ་སྦེ་དོ་རུང་ཏེ་ཨེགསི་པེ་ཊི་རེཊ་ཟེརཝ་མས། ང་བཅས་ཕྱི་རྒྱལ་ཁབ་ལས་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ལཱ་གཡོག་ལཱ་འབད་མི་ལགས། ད་ཨ་ནི་འདི་ཡོངས་བསྡོམས་འདི་ང་བཅས་རྒྱལ་ཁབ་ནང་ལུ་53འདུག་ལགས། ད་དེ་གི་ཐད་ཁར་ལས་ཏེ་ང་བཅས་ར་ཏེ་མ་པ་མ་གཞི་ང་བཅས་ཀྱིས་ཏེ་ཁོང་ལུ་ཐད་ཀར་དུ་ཐོན་སོང་ཟེར་བ་ཏེ་ང་བཅས་ལུ་དབང་ཚད་མེད། ག་ཅི་སྨོ་ཟེར་བ་ཅིན་རྒྱུ་མཚན་ཁོང་ལས་བརྟེན་ཏེ་གིས་སྦེ་ང་བཅས་རྒྱལ་ཁབ་འདི་ཡར་རྒྱས་འགྱོ་འགྱོ་ས་ཡོད་ལགས། ད་ཨ་ནི་ཏེ་མི་རློབས་53འདི་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཨ་ལུ་ཚུ་ལུ་ཏེ་ཉམས་མྱོང་ཅིག་བཙུགས་བྱིན་ད་པ་ཅིན་ཏེ་53འདི་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཨ་ལུ་ཚུ་ལུ་ཏེ་གོ་སྐབས་འདི་དེ་སྦེ་ཐོབ་ནི་གི་དེ་སྦེ་འདུག་ཟེར་ཞུ་ནི། ཏེ་དེ་དང་འདྲཝ་སྦེ་དོ་རུང་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་ད་དཔེར་ན་དབང་འདུས་བཟུམ་ཅིག་འབད་བ་ཅིན་ཏེ་ད་སྤུ་ན་གཙང་ཆུ་གི་ཏེ་གློག་མེ་ལས་འགུལ་ག་ནི་ཡང་སྦོམ་སྦེ་ཏེ་དེ་སྦེ་གཉིས་གཞི་བཙུགས་ཏེ་ཡོད། ད་དེ་ནང་ལུ་ཡང་ཏེ་4000དེ་ཅིག་འདུག་ལགས། ང་བཅས་འབྲུག་པའི་མི་ལཱ་འབད་མི་ལགས། ད་དེ་ཚུ་ནང་ཡང་ཏེ་ད་དེ་དང་འདྲཝ་སྦེ་ལགས། ཏཱ་ལ་པྲོ་ཇེཀཊ་ཟེར་ཏེ་དེ་ནང་ལུ་ཡང་ཏེ་ང་བཅས་ཀྱི་ཨ་ལུ་ཚུ་གི་ཏེ་ལཱ་གཡོག་གི་གོ་སྐབས་འདི་མང་ཤོས་ར་ཏེ་ད་ཨ་ནི་ཚུ་ནང་ཏེ་ང་བཅས་གཞི་བཙུགས་འབད་ཚུགས་ནི་གི་ཏེ་རེ་བ་དང་སྨོན་ལམ་དེ་སྦེ་འདུག་ཟེར་ང་གིས་དེ་སྦེ་ཚོརཝ་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་གལ་སྲིད་ང་ར་བཟུམ་ཅིག་བཙག་འཐུ་གྲུབ་ཡར་སོང་པ་ཅིན་ཏེ་ང་གིས་དེ་ནང་ལུ་ཨ་ལུ་ཚུ་གི་ཏེ་ལཱ་གཡོག་གི་གོ་སྐབས་འདི་མངམ་སྦེ་ཏེ་གོང་ལུ་ཞུ་དོ་བཟུམ་སྦེ་ལྷན་ཁག་ལས་འབད་རུང་ལྷན་ཁག་ཨ་ཙི་མངམ་སྦེ་གཞི་བཙུགས་གནང་འབད་བ་ཅིན་ཏེ་དང་འདྲཝ་སྦེ་ཏེ་ཞིང་གཡོག་རྐྱབ་མི་ཚུ་ཡང་ཏེ་ད་ཨ་ཙི་ཅིག་མངམ་སྦེ་འགྱོ་ཚུགས་པ་ཅིན་ཏེ་ཚར་གཉིས་དང་ཚར་གཅིག་ལས་ཏེ་ལོ་མཇུག་ལས་མཇུག་འདས་པའི་ལོ་ལྔ་འདི་གི་ནང་འཁོད་ནང་ལུ་ཏེ་ང་ར་གིས་བལྟ་བ་ཅིན་ཏེ་ཀླད་ཀོར་ད་ཚར་གཅིག་དེ་ཅིག་གུ་ཏེ་མི་ཐོན་ག་ཟེར་ང་ར་གིས་ཏེ་དེ་སྦེ་ཚོརཝ་མས་ཟེར་ཞུ་ནི། ཏེ་འདི་ག་ར་ང་ར་གིས་ཏེ་ད་ཁྲིམས་ཐོག་གི་ཐོག་ལས་ཞིབ་འཚོལ་ཅིག་ལེགས་ཤོམ་སྦེ་ཏེ་འབད་ཚུགསཔ་ཅིག་ཡོད་པ་ཅིན་ཏེ་དབྱེ་ཞིབ་ལེགས་ཤོམ་རྐྱབ་ཞིནམ་ད་དེ་སྦེ་འབད་ནི་གི་ང་ར་ལུ་བསམ་འཆར་ཡོད་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ད་ལྟོ་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ད་དྲི་བ་བཀོད་ནི་གི་གོ་སྐབས་འདི་ལོག་སྟེ་ར་ད་འདེམས་ངོ་བཀྲ་ཤིས་རྡོ་རྗེ་མས། ད་འདེམས་ངོ་བཀྲ་ཤིས་རྡོ་རྗེ་ཁ་ཐུག་ལས་ནཱ་འདེམས་ངོ་བསོད་ནམས་དབྱངས་ཅན་ལུ་ལགས་དྲི་བ། ལགས། དང་པ་ར་སློབ་དཔོན་ཕྱག་རྡོར་གྱིས་བསམ་འཆར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ནཱ་དྲག་ཤོས་རྩོམ་དབྱངས་ཅན་ལུ་ཏེ་ང་ར་ཁ་ཐུག་ལས་དྲི་བ་ཟེར་རུང་ཏེ་ད་ད་ལྟོ་སྤྱི་ཚོགས་དང་པ་འདི་ནང་ལུ་ཏེ་ང་བཅས་དབང་འདུས་ཕོ་བྲང་ལས་ཀྱི་ཚོགས་སྡེ་གི་འདེམས་ངོ་སྦེ་ཕར་བྱོན་ཏེ་གིས་སྦེ་ཏེ་འཐུས་ཤོར་ག་ནི་མེད་པར་ཕྱག་ལཱ་མཛད་གནང་མི་འདི་ལུ་ཏེ་ང་ར་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ད་དེ་དང་གཅིག་ཁར་རིགས་བསྒྲེས་ཏེ་གིས་སྦེ་ཏེ་གལ་སྲིད་ད་སྤྱི་ཚོགས་གཉིས་པ་འདི་ནང་ལུ་ང་བཅས་མི་ངོམ་གསུམ་གྱི་གྲངས་ལས་ཏེ་ནཱ་གིས་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་སྤྱི་ཚོགས་དང་པ་ལས་མ་འདྲཝ་ཅིག་ནཱ་གིས་མཛད་ནི་གི་ཐུགས་བསམ་ག་དེ་སྦེ་ཡོད་ག་ཨ་ནི་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས། བཀྲ་ཤིས། དེ་ནང་བཀྲ་ཤིས་ཀྱིས་ཞུ་དོ་ལགས། ཏེ་ང་བཅས་འདེམས་ངོ་གསུམ་གྱིས་ཏེ་དཔེ་ལེགས་ཤོམ་བསྟན་ཡི་ཟེར་ལགས། ཏེ་ལྟོ་ཡང་གཅིག་ཁར་ཟ་སྦེ་དེ་སྦེ་སྡོད་ཅི་ཟེར་ཨིན་ལགས། ཨིན་ལགས། ལྟོ་ཡང་གཅིག་ཁར་ཟ་ཡི་ལགས། དེ་འབདཝ་ད་ལྟོ་ཟ་བའི་དུས་བར་ན་ར་བརྒྱུད་འཕྲིན་འདི་འོང་པ་ཅིན་ཏེ་ག་ར་ད་གཅིག་ཁར་སྡོད་ཟ་ནི་མེད་ལགས། ཏེ་ཁོང་ལས་འགྱོ་དགོ་ལགས། ཏེ་སྲིད་ཀྱི་གནས་སྐབས་འདི་རོགས་ཀྱིས་ཨརཝ་རྐུ་བཅུག་ས་འགྱོ་དོ་འོང་ནི་མས་ལགས། ད་ལན་འདི་ལགས་ང་བཅས་བཀྲ་ཤིས་ཀྱིས་དྲི་བ་བཀོད་གནང་མི་འདི་བཀའ་དྲིན་ཆེ་ཟེར་ཞུ་ནི་ལགས། ད་གལ་སྲིད་ཀྱི་ཐོ་རེ་ང་ར་དེ་ནང་ལས་ལགས་བཙག་འཐུ་དེ་ནང་ལས་བཙག་འཐུ་གྲུབ་སྦེ་ཡར་སོང་པ་ཅིན་ཏེ་སོ་སོ་ཅིག་ག་ཅི་འབད་ནི་ཨིན་ན་ཟེར་བའི་གི་དྲི་བ་ཨིན་པས་ལགས། ད་ང་བཅས་སྤྱི་ཚོགས་ཀྱི་འགན་ཁུར་ངོ་མ་འདི་ར་ཁྲིམས་བཟོ་འདི་དང་སྲིད་བྱུས་དབྱེ་ཞིབ་འབད་ནི་འདི་ཨིན་པས་ཟེར་ཞུ་ནི་ལགས། ད་དེ་ནང་ལུ་སོ་སོ་འབད་ནི་མེན་པར་ཞིན་ན་ལགས། ད་ང་ར་ཁ་ཐུག་ལས་འདི་སོ་སོ་འབད་ནི་མེན་པར་ཞིན་ན་དེ་ནང་ལུ་འཕྲོ་མཐུད་དེ་འབད་ནི་གི་འདི་ཡོད་ཟེར་ཞུ་ནི་ལགས། ཏེ་དེ་སྦེ་ཞུ་དགོ་མི་འདི་ད་ང་བཅས་ཀྱིས་ལོ་ལྔ་གི་རིང་ལུ་ཧེ་མ་སྤྱི་ཚོགས་དང་པ་གི་འཐུས་མི་དང་པ་སྦེ་འགྱོཝ་ད་ལུ་ཏེ་རྒྱལ་ཡོངས་ཚོགས་སྡེ་ཟེར་བའི་གི་ཚོགས་སྡེ་འདི་འདུག་ལགས། དེ་གི་འཐུས་མི་སྦེ་འདི་འགྱོ་ཡི་ཟེར་ཞུ་ནི་ལགས། དེ་སྦེ་འགྱོཝ་ད་ལུ་དེ་ནང་གི་ལམ་ལུགས་ཚུ་གསལ་ཏོག་ཏོ་སྦེ་ག་ནི་ཡང་མེད་ཟེར་ཞུ་ནི་ལགས། དེ་ནང་ང་བཅས་འཐུས་མི་25་གིས་ལགས་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ལོ་གཅིག་ཁར་གཉིས་བཀལ་གཉིས་ཁར་གསུམ་བཀལ་ཞིན་ན་དང་པ་ར་ང་བཅས་ར་གི་ཚོགས་སྡེ་འདི་གི་ལམ་ལུགས་ཚུ་སྒྲིང་སྒྲིང་བཟོ་ནི་ཁར་འགོ་བཙུགས་ཡི་ཟེར་ཞུ་ནི་ལགས། ཐ་ན་ང་བཅས་ར་གི་དྲུང་ཆེན་ཡིག་ཚང་ཅིག་ཁར་ལགས། དྲུང་ཆེན་ཡིག་ཚང་ཅིག་ཁར་ལུ་ག་དེ་སྦེ་ལཱ་འབད་ནི་ཨིན་ན་དེ་ཚུ་ལས་འགོ་བཙུགས་ཏེ་འབད་དགོཔ་ཐོན་སོ་ཡི་ཟེར་ཞུ་ནི་ལགས། ད་ང་བཅས་ཀྱི་དེ་ནང་ལུ་ལམ་ལུགས་ད་ང་བཅས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ང་བཅས་ཀྱི་འགན་ཁུར་འདི་ད་དགག་བྱ་དང་ཚོད་བགམ་གྱི་ཐོག་ལས་སྦེ་ལཱ་འབད་དགོ་མི་འདི་ཨིན་པས། ད་དགག་བྱ་དང་ཚོད་བགམ་གྱི་ཐོག་ལས་སྦེ་ལཱ་འབད་དགོ་པ་ཅིན་དེ་ནང་ལུ་ཐབས་ལམ་སྟོན་དགོཔ་འཇའ་ས་འདུག་ཟེར་ཞུ་ནི་ལགས། ད་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ལགས། དེ་ནང་ལུ་ད་དྲི་བཀོད་ཀྱི་ལས་རིམ་ལོ། དེ་ལས་གནད་དོན་ཚུ་མ་འོངམ་ད་ཡར་དྲན་སྐུལ་ཕུལ་ནི་ལོ། གྲོས་ཆོད་ཕུལ་ནི་ལོ་ཟེར་མི་ཚུ་གི་ལམ་ལུགས་ཚུ་ག་ར་གསརཔ་སྦེ་བརྩམ་དགོཔ་ཐོན་སོ་ཡི་ཟེར་ཞུ་ནི་ལགས། ཐ་ན་ང་བཅས་ར་ནཱ་གཡུས་སྒོ་ནང་འོང་ཞིན་ན་ང་བཅས་ར་གཡུས་སྒོ་ས་གནས་ཀྱི་གནས་སྟངས་ཀྱི་ལགས་སྟབས་བདེཝ་མ་བདེཝ་ཚུ་ཕར་འབགཔ་ད་ལུ་ལགས་དེ་གསུང་གྲོས་ག་དེ་སྦེ་གནང་ནི་ཨིན་ན་དེ་ཚུ་གི་གསུང་གྲོས་འབྱུང་དགོཔ་ཐོན་ཡི་ཟེར་ཞུ་ནི་ལགས། དེ་མ་ཚད་ལགས་ང་བཅས་ར་གི་ཚོགས་སྡེ་ནང་གི་ཚོགས་ཆུང་ཅིག་ར་ལགས་ཚོགས་ཆུང་ཅིག་ར་ག་དེ་སྦེ་ཚོགས་དྲག་དགོ་ཟེར་བའི་གི་དེ་ཚུ་གསུང་གྲོས་ཚུ་འབྱུང་དགོཔ་ཐོན་ཡི་ཟེར་ཞུ་ནི་ལགས། ད་དེ་འབད་ནི་དེ་གིས་ད་ང་བཅས་ར་གི་འགན་ཁུར་འདི་ཁྲིམས་བཟོ་དང་བསྐྱར་ཞིབ་ཀྱི་འགན་ཁུར་ཨིན་པས། ང་བཅས་ར་གི་ལོ་མང་སུ་མང་སུ་ཅིག་ར་ཏེ་དེ་ནང་ལུ་ལམ་ལུགས་འདི་གཞི་བཙུགས་འབད་ནི་ཁར་འགོ་བཙུགས་ཟེར་ཞུ་ནི་ལགས། དེ་ནང་ཡོད་པའི་གི་དུས་ཚོད་ཡོད་མི་འདི་ཏེ་ད་སྲིད་བྱུས་དབྱེ་ཞིབ་འབད་དེ་ལུས་སོ་ཡི། ད་ནཱ་ལས་ཕར་ག་དེ་སྦེ་བཙག་འཐུ་གྲུབ་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོང་པ་ཅིན་དེ་ནང་ལུ་ཏེ་ལཱ་གསརཔ་ཐེབས་ཅིག་ཏེ་འབད་དགོཔ་འདི་མེན་པར་ཞིན་ན་ཏེ་ང་དོན་དག་ཞུ་དོ་བཟུམ་སྦེ་སྲིད་བྱུས་དབྱེ་ཞིབ་འབདཝ་འཇའ་སོ་ཡི། དེ་འཕྲོ་མཐུད་དེ་འབད་ནི་གི་ཨིན་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་དེ་ནང་ལུ་སོ་སོ་ཅིག་ཟེར་རུང་དེ་སྦེ་འགྱོ་མི་བཏུབ་པས་ལགས། ན་ཧིང་གཞེས་ནིང་ཨིན་ནོ་2008་ཀྱི་ནང་ལུ་ང་བཅས་ད་འདེམས་ངོ་ཚུ་གིས་ལགས་འདེམས་ངོ་ཚུ་གི་ཁ་ཐུག་ལས་ག་གིས་ང་བཅས་རུ་པི་གི་དཀའ་ངལ་འདི་སེལ་ནི་ཟེར་མི་འདི་ག་གིས་མ་ཞུ་ལགས། དེ་ངོ་རུ་པི་གི་དཀའ་ངལ་མ་ཐོན་ནི་འདི་གིས་ཏེ་ག་གིས་མ་ཞུ་ཟེར་ཞུ་ནི་ལགས། ཨ་ནི་དུས་དང་དུས་སུ་བསྟུན་ཞིན་ན་སྟབས་མ་བདེཝ་ག་ཅི་ཐོནམ་མས་གོ་ཨ་ནི་དང་འཁྲིལ་ཏེ་ར་ཏེ་འབད་དགོཔ་འདུག་ཟེར་ཞུ་ནི། ཐད་རི་བ་རི་ད་ལྟོ་ང་འདི་དེ་སྦེ་འབད་ནི་ཨིན་ཟེར་བ་ཏེ་གནས་སྟངས་དང་འཁྲིལ་ཏེ་འབད་དགོ་ནི་འདི་གིས་ཞུ་མི་ཤེས་པས་ཞུ་ནི། དང་པ་ལུ་ང་བཅས་ར་གི་ལཱ་འདི་འཕྲོ་མཐུད་ནི་འབད་ནི་གི་ཡོད། གཉིས་པ་ཟེརཝ་ད་ལུ་གནས་སྟངས་དང་འཁྲིལ་ཞིན་ན་དེ་ནང་ལུ་སྟབས་མ་བདེཝ་ཨིན། དེ་ཚུ་དབྱེ་ཞིབ་འབད་དགོ་པའི་གི་འགན་ཁུར་ཡང་ཕོགཔ་མས། ཏེ་ཨ་ནི་བཟུམ་གྱི་སྟབས་མ་བདེཝ་ཐོན་པ་ཅིན་དེ་ནང་ལུ་ང་བཅས་ར་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་ར་ཕྱག་ཞུ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་རུང་དུས་ཡུན་སྐར་མ་2་དེ་ཅིག་འདུག་ལགས། མ་པ་གསུང་ནི་ཅན་རེ་ཡོད་པ་ཅིན་ལགས། དྲི་བ་འདི་རིངམ་སུ་ཅིག་ལན་འདི་ཐུང་སུ་ཅིག་འགྱོ་དོ་ལགས། ད་དེ་བཟུམ་སྦེ་ལགས་ད་ང་བཅས་ར་གི་སྤྱི་ཚོགས་ཀྱི་སྣང་བ་ལུ་སྦེ་བཞག་པ་ཅིན་ལགས་ང་བཅས་ར་ད་འགན་ཁུར་འདི་ངོ་མ་འདི་ཁྲིམས་བཟོ་གི་འགན་ཁུར་ཨིན་ཟེར་སླབ་སྟེ་འབད་ས་ཅིག་རུང་ལོ་གཉིས་དེ་ཅིག་ལགས་ལོ་གཉིས་དེ་ཅིག་ནང་ང་བཅས་ཚོགས་སྡེ་དང་ཚོགས་སྡེ་གི་བར་ན་ལུ་ཏེ་ཁྲིམས་གསུང་གྲོས་གནང་མིའི་སྐབས་སུ་ལུ་ཁ་མ་འཆམ་པར་ཡོད་པ་ཅིན་དེ་གསུང་གྲོས་ག་དེ་སྦེ་གནང་ནི་ན་ལམ་ལུགས་ཚུ་ཁྱད་ཁྱད་མིན་འདུག་ཟེར་ཞུ་ནི་ལགས། དེ་འབད་ནི་དེ་གིས་ང་བཅས་ར་གི་ཞི་གཡོག་གི་བཅའ་ཁྲིམས་འདི་ལགས་ཞི་གཡོག་གི་བཅའ་ཁྲིམས་འདི་ཚར་གཅིག་ང་བཅས་ཀྱིས་ཕྱི་རུང་འབད་དགོཔ་ཐལ་སོ་ཡི་ཟེར་ཞུ་ནི། ད་ཨ་ནི་ཚུ་ང་བཅས་ར་གི་སྤྱི་ཚོགས་དང་པ་འཐུས་མི་ཚུ་གི་ཁ་ཐུག་ལས་ལམ་ལུགས་འདི་སྒྲིང་སྒྲིང་བཟོ་ནི་གི་དོན་ལུ་ལགས་ལམ་ལུགས་འདི་སྒྲིང་སྒྲིང་བཟོ་ནི་གི་དོན་ལུ་དེ་ནང་ལུ་ང་བཅས་ཀྱིས་མཉམ་འབྲེལ་ཚོགས་ཆུང་ཟེར་མི་ཚུ་ཡང་ཏེ་གཞི་བཙུགས་འབད་ཡི་ཟེར་ཞུ་ནི་ལགས། དེ་འབད་དགོ་མི་འདི་ད་ང་བཅས་ར་གི་ལཱ་ངོ་མ་འདི་ར་ཁྲིམས་བཟོ་གི་ལཱ་འདི་ཨིན་པས། ཁྲིམས་བཟོ་གི་ལཱ་འདི་ལེགས་ཤོམ་སྦེ་འབད་ཚུགས་དགོ་པ་ཅིན་ལགས་ཨ་ནི་བཟུམ་གྱི་ཐབས་ལམ་འདི་ཚུ་བསྟེན་དགོཔ་ཁག་ཆེ་ཟེར་ཞུ་ནི། ཏེ་ད་དོན་དག་ཞུ་དོ་བཟུམ་སྦེ་ར་ཨིན་ལགས། དེ་ནང་མང་ཤོས་ཅིག་ར་ཐབས་ལམ་དང་ལམ་ལུགས་ཚུ་གཞི་བཙུགས་འབད་ནི་ར་དགོ་ས་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས། ད་ཏི་ཏི་དུས་ཚོད་ཁར་གསུང་གནང་ཡི་ལགས། དེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ད་ཧ་ལམ་ང་བཅས་དྲི་བཀོད་ཀྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ནི་ཞུ་ནི། ད་འདེམས་ངོ་རེ་རེའི་ཁ་ཐུག་ལས་དྲི་བ་གཉིས་གཉིས་བཀོད་གནང་ཡི། དེ་ལས་ལན་ཡང་ད་ཁོང་ར་འདེམས་ངོ་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ར་ཏེ་སྤྲོ་བ་ཆེ་ཏོག་ཏོ་སྦེ་ར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་ང་བཅས་མཇུག་བསྡུ་གི་གསལ་བཤད་འདི་ཨིན་ཟེར་ཞུ་ནི། ཏེ་མཇུག་བསྡུ་གི་གསལ་བཤད་འདི་ཡང་ད་ཅི་ང་བཅས་འགོ་བཙུགས་དོ་བཟུམ་སྦེ་ར་ཨིན་ལགས། ད་ནཱ་ལས་འདེམས་ངོ་ད་ཕྱག་རྡོར་གྱི་ཁ་ཐུག་ལས་སྦེ་འགོ་བཙུགས་གནང་ཟེར་ཞུ་ནི། ད་སྐར་མ་ལྔ་གི་མཇུག་བསྡུ་གི་གསལ་བཤད་འདི་ནཱ་གིས་སྦེ་འགོ་བཙུགས་གནང་། ལགས་སོ་ལགས། ད་མཇུག་བསྡུ་བའི་གསལ་བཤད་འདི་ནང་ལུ་ཏེ་མ་པ་མ་གཞི་ད་ང་ར་གིས་ཏེ་ཅིག་གནམ་ལོ་2013ལུ་ཏེ་ད་ཐོན་དགོ་པའི་གི་གནད་དོན་འདི་ང་ར་གིས་ད་ཅི་གོང་ལུ་ཞུ་ཡི། ཏེ་ཨིན་དེ་ར་འབད་ཟེར་རུང་ཏེ་ད་དེ་ནང་ལུ་ཏེ་ད་གཙོ་བོ་ར་ཏེ་ང་གིས་ཐོན་དགོ་མི་འདི་ཏེ་ང་བཅས་ར་དབང་འདུས་ཆ་འོག་འདི་ལུ་ཆུང་སྡེ་འདི་ལུ་ཏེ་ད་རྫོང་ཁག་འདི་སྦོམ་རྫོང་ཁག་ག་དེ་སྦོམ་སྦེ་ཏེ་རྒེད་འོག་15ཡོད་ལགས། ད་དེ་ནང་ལུ་ཏེ་ཚོགས་སྡེ་དང་པ་འདི་ནང་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་འདེམས་ངོ་འདི་གཉིས་ལས་བརྒལ་མ་ཐོན་ཟེར་ཞུ་ནི། ཏེ་ཚོགས་ཐེངས་གཉིས་པ་འདི་ནང་ལུ་ང་ར་གིས་ཏེ་དེ་སྦེ་བལྟཝ་ད་ལུ་ཏེ་གཉིས་ལས་བརྒལ་མ་ཐོན། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་ཨ་ཙི་བསམ་མ་བཟོད་པར་ཏེ་དབང་འདུས་ཆོས་སྡེ་འདི་ནང་ལུ་ཏེ་ཚོགས་ཁང་སྦོམ་ཅིག་ཨིནམ་ལས་བརྟེན་ཏེ་གིས་སྦེ་དེ་ནང་ལུ་མ་དང་ཕུ་ལས་ད་མི་ལྕོགས་གྲུབ་མེདཔ་ཡང་ཅིན་ཤེས་ཡོན་མེདཔ་བཟུམ་སྦེ་ཏེ་དེ་སྦེ་ཏེ་རུང་རྫོང་ཁག་སོ་སོ་ཚུ་གིས་དེ་སྦེ་ཏེ་ཐུགས་བསམ་བཞེས་ཏེ་འོང་ཟེར་ཏེ་ང་ར་གི་སེམས་ཨ་ཙི་ཅིག་ད་དེ་ནང་ལུ་ཏེ་སེམས་ཏེ་རང་གི་དེ་ནང་ལུ་སེམས་མ་ཆགས་པར་ཏེ་དེ་ལས་དེ་སྦེ་ཐོན་ཡི་ཟེར་ཞུ་ནི། ད་མ་གཞི་མ་པ་ཏེ་ད་ང་ར་གི་ཏེ་ཁས་བླངས་ཟེར་རུང་ཏེ་ད་ད་ཅི་ང་ར་གིས་ཞུ་དོ་བཟུམ་སྦེ་གཙོ་བོ་ར་ང་གིས་ཁས་འདི་དེ་ནང་ལུ་ང་བཅས་རྒྱལ་ཁབ་འདི་ནང་ལུ་ཏེ་གཙོ་བོ་ར་ས་གནས་ཀྱི་ས་གི་དཀའ་ངལ་ཡོད། ས་གི་དཀའ་ངལ་འདི་གཅིག། ཏེ་དེ་ལས་ཏེ་ལཱ་གཡོག་གི་ཨ་ལུ་ཚུ་གི་ལཱ་གཡོག་གི་དཀའ་ངལ་འདི་གུ་གཉིས། ཏེ་དེ་ལས་གཅིག་ང་ར་གིས་ཏེ་ད་ཏེ་ང་བཅས་ཀྱི་རྒྱ་གར་གྱི་ཏི་རུ་གི་དཀའ་ངལ་འདི་གཙོ་བོ་འདི་གསུམ་ལུ་བཞག་སྟེ་སྦེ་ཨིན། ཨིན་དེ་ར་འབད་ཟེར་རུང་ང་ར་གིས་ཏེ་ད་གོ་སྐབས་སྐར་མ་10འདི་ནང་རྒྱས་ཤིང་རྒྱས་པ་ང་གིས་མ་ཐོབ་ལས་བརྟེན་ཏེ་སྦེ་ང་རྒྱས་ཤིང་རྒྱས་པ་ཞུ་མ་ཚུགས། ཨིན་དེ་ར་འབད་ཟེར་རུང་ཏེ་གཙོ་བོ་ར་ད་ད་རིས་ནཱ་ལུ་སྐུ་མགྲོན་གཙོ་བོ་སྦེ་ཏེ་ད་དྲག་ཤོས་རྫོང་བདག་མཆོག་གིས་སྦེ་ཏེ་སྐུ་ཚེ་ལུ་མ་གཟིགས་པར་ཏེ་ནཱ་ལུ་བྱོན་གནང་། ཏེ་ང་བཅས་ར་འབྲུག་རྒྱལ་ཡོངས་ཚོགས་སྡེ་གི་ཏེ་ཅིག་གནམ་ལོ་2013གྱི་རྒྱལ་ཡོངས་ཚོགས་སྡེ་འདི་ལུ་སྤྲོ་བ་དང་དང་འདོད་ཅིག་བརྩི་བཀུར་ཅིག་ག་དེ་དྲག་དྲག་བསྐྱེད་ཞིནམ་ད་ཏེ་ལྷག་པར་དུ་དབང་འདུས་ཆོས་སྡེ་གི་མི་སེར་ཡོངས་ཀྱིས་འདི་ལུ་དང་འདོད་ཅིག་སྦོམ་སྦེ་ར་བསྐྱེད་གནང་སྟེ་ཏེ་ད་རིས་ང་བཅས་ནཱ་གནམ་ལོ་གསུམ་གྱི་ཏེ་རྩིས་བསྡུར་གྱི་ལས་རིམ་འདི་ནང་ལུ་ག་དེ་དྲག་དྲག་སྦེ་ཏེ་ཁག་ཆེ་བའི་ཏེ་ཕྱག་ལཱ་ཡོད་དེ་ར་འབད་ཟེར་རུང་རྒྱབ་ཁར་བཅུག་བཞག་སྟེ་འདི་ནང་ལུ་བྱོན་གནང་མི་འདི་ལུ་ལྷག་པར་དུ་ང་ར་གིས་གནམ་མེད་ས་མེད་ཏེ་བཀའ་དྲིན་དགའ་ཚོར་སྦོམ་སྦེ་ཞུ་ནི་ཟེར་ཞུ་ནི། ཏེ་ཨིན་དེ་ར་འབད་ཟེར་རུང་ཏེ་ད་མ་པ་ང་བཅས་ཚོགས་འདུ་གི་རྒྱལ་ཡོངས་ཚོགས་སྡེ་གི་འགན་འཁྲི་དང་འགན་ཁུར་འདི་ཏེ་ཁྲིམས་བཟོ་དང་བསྐྱར་ཞིབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ཐད་ཀར་དུ་ང་བཅས་ཀྱི་མི་སེར་འཆར་གཞི་གོང་འཕེལ་འདི་ལུ་མ་དང་ཕུ་ལས་འདི་ནང་ལུ་ཏེ་ང་བཅས་ལུ་འགན་ཁུར་མེདཔ་ལས་བརྟེན་ཏེ་གིས་སྦེ་ཏེ་འཆར་གཞི་གོང་འཕེལ་གྱི་ཐད་ཀར་འདི་ང་བཅས་ཏེ་ད་ཞུ་ཡང་མི་ཚུགས་པས། ཞུ་ཡང་མི་རུང་པས། ཏེ་ཨིན་དེ་ར་འབད་ཟེར་རུང་ཏེ་ཁྲིམས་བཟོ་དང་བསྐྱར་ཞིབ་ཀྱི་ཐད་ཁར་ལུ་གལ་སྲིད་ཏེ་ང་ར་བཟུམ་ཅིག་བཙག་འཐུ་གྲུབ་ཡར་སོང་པ་ཅིན་ཏེ་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་ར་གིས་ཁས་བླངས་མི་འདི་ལུ་རྩ་གནམ་མེད་ས་མེད་ང་ར་གི་སེམས་དང་རྩིས་ལས་བཀལ་ཏེ་སྦེ་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ལགས་བསྐལ་པ་མ་སྟོངས་ཀྱི་བར་ན་ལུ་འདི་ནང་ལུ་ང་ར་གིས་འགན་ཁུར་ཅིག་སྦོམ་སྦེ་འབག་ཞིནམ་ད་ཏེ་རྒྱལ་ཁབ་འདི་ནང་ལུ་དགའ་སྐྱིད་དང་ཏེ་ཕུན་སུམ་ཚོགས་ཏོག་ཏོ་བཟོ་ཚུགས་པའི་གི་ཏེ་རེ་བ་དང་སྨོན་ལམ་དེ་སྦེ་བསྐྱེད་ནི་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ད་ང་ར་གིས་མཇུག་ར་ཏེ་སྨོན་འདེབས་ཅིག་ཕུལ་བ་ཅིན་ཏེ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་དམ་པའི་ཆོས་ཀྱི་རྒྱལ་ཁབ་ཅིག་ཨིནམ་ལས་བརྟེན་ཏེ་གིས་སྦེ་འདི་ནང་ལུ་མི་སེར་ག་ར་དམ་པའི་ཆོས་ལས་གྲུབ་གྲུབ་སྦེ་ཏེ་རྒྱལཔོ་རིམ་བྱོན་ཚུ་གི་ཏེ་བཀའ་སློབ་དང་སྐུ་དང་གྲིབ་མ་ལས་ང་བཅས་ར་ནཝ་ཚཝ་དཀའ་ངལ་ག་ནི་ཡང་མ་བྱུང་པར་ཏེ་ཚོགས་ཐེངས་གཉིས་པ་གི་ཏེ་རྒྱལ་ཡོངས་ཚོགས་སྡེ་གི་ཚོགས་རྒྱན་འདི་ཏེ་འདི་ནང་ལུ་དཀའ་ངལ་ག་ཅི་ཡང་མ་བྱུང་པར་ཏེ་སྔར་ག་ཨིན་པས་དེ་ལས་ལྷགཔ་སྦེ་འགྱོ་ཚུགས་པའི་ང་ལས་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་ནི། ཏེ་དེ་དང་འདྲཝ་སྦེ་ད་རིས་ནཱ་ལུ་བྱོན་གནང་མི་ག་ར་ལུ་དོ་རུང་ཡང་བསྐྱར་དུ་ང་རའི་ཧོངས་ལས་ཏེ་བཀའ་དྲིན་ཆེ་དང་ཏེ་དེ་ལས་བཀྲ་ཤིས་བདེ་ལེགས་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ནཱ་གི་དུས་ཚོད་ལུ་གསུང་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ། ད་ང་བཅས་ནཱ་སྐུ་མགྲོན་སྦེ་བྱོན་མི་ཚུ་ལུ་ང་རའི་ཁ་ཐུག་ལས་ཐུགས་ཀྱི་དྲན་གསོ་ཞུ་གེ་ལགས། ད་འདི་ཐུགས་ཁར་བསྣམས་མ་ཤེས། ད་ལ་ལུ་ཅིག་གིས་ང་བཅས་བརྒྱུད་འཕྲིན་ནང་ལུ་ད་གསུང་གྲོས་གནང་དོ་བཟུམ་དེ་གི་ཚོར་སྣང་བྱུངམ་མས། ཨ་ནི་འབདཝ་ད་ང་བཅས་ནཱ་འཕྲུལ་ཆས་དང་འདི་ཚུ་ལུ་ཨ་ཙི་སྟབས་མ་བདེཝ་ཐོནམ་མས། དེ་ནང་ལས་གསུང་མི་ཚུ་ལས་ཏེ་དེ་སྦེ་གསུང་སྡོདཔ་ད་མར་གསུང་གྲོས་གནང་ཨ་ནི་སྦེ་འབདཝ་ད་ཨ་ཙི་ཙི་ཁོང་ཡང་སེམས་ཕར་ཚུར་བང་ཡང་ཤོར་འོང་མས་ཟེར་ཞུ་ནི། དེ་འབདཝ་ལས་ཨ་ཙི་ནཱ་བུའི་ཁ་ཐུག་ལས་ད་ང་བཅས་དུས་ཡུན་གང་མེད་ལགས། ཐུང་ཀུ་ཅིག་གི་དོན་ལུ་ཏེ་ག་དེ་དྲག་དྲག་ཅིག་ཆ་རོགས་མཛད་གནང་ཟེར་ང་རའི་ཁ་ཐུག་ལས་གསོལ་འདེབས་དེ་སྦེ་ཞུ་གེ་ཟེར་ཞུ་ནི་ཨིན་ལགས། ད་ནཱ་མཇུག་བསྡུ་གི་གསལ་བཤད་གཉིས་པ་ཕུལ་ནི་གི་འདི་འདེམས་ངོ་བསོད་ནམས་དབྱངས་ཅན་ཁ་ཐུག་ལས་ལགས། ནཱ་གི་དུས་ཡུན་སྐར་མ་5། ལགས་བཀའ་དྲིན་ཆེ་ལགས། ད་ང་བཅས་ད་རིས་ང་བཅས་ག་ར་ནཱ་འཛོམས་ཡོད་མི་འདི་ལགས་ང་བཅས་ར་གི་བཙག་འཐུ་གི་རིང་ལུགས་ལུ་ཏེ་རྒྱབ་སྐྱོར་སྦོམ་ཡོད་པའི་གི་རྟགས་མཚན་ཨིན་པས་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ད་རིས་ང་བཅས་ག་ར་དེ་སྦེ་འཛོམས་ཡོདཔ་ད་ལུ་གསོལ་འདེབས་སྦེ་ཞུ་དགོ་མི་འདི་ལགས། ང་བཅས་ཚོགས་རྒྱན་བཙུགས་ནི་འདི་ལགས་ཚོགས་རྒྱན་བཙུགས་ནི་འདི་ང་བཅས་ག་ར་ལུ་དབང་ཚད་སྦེ་ཡོད་ཟེར་ཞུ་ནི་ལགས། དེ་ཨིན་ཅི་མིན་ཅི་བཙུགས་དགོ་ཟེར་འདི་ཁྱད་ཁྱད་མེད། ཨིན་དེ་འབད་ཟེར་ཅི་རུང་ད་ང་བཅས་ག་ར་གིས་ལགས་ཚོགས་རྒྱན་བཙུགས་ནི་འདི་ཏེ་ང་བཅས་ར་གི་འགན་ཁུར་རྩ་ཅན་ཅིག་སྦེ་བརྩི་ཞིན་ན་ཏེ་དེ་ལུ་བཅའ་མར་གཏོགས་གནང་ཟེར་ཞུ་ནི། ད་དེ་སྦེ་ཞུ་དགོ་མི་འདི་ལགས་དང་པ་ར་ང་བཅས་ར་གི་གཞུང་སྐྱོང་གཞུང་འཐུ་བའི་གི་ནམ་དུས་ཨིན་རུང་འདྲ་སྤྱི་ཚོགས་ཀྱི་འཐུས་མི་ཚུ་འཐུ་བའི་ནམ་དུས་ཨིན་རུང་འདྲ་དེ་ནང་ཁྱེད་ཀྱིས་བཅའ་མར་གཏོགས་གནང་བ་ཅིན་ལགས་བཅའ་མར་གཏོགས་གནང་བ་ཅིན་ང་བཅས་ཀྱི་གཞུང་སྐྱོང་གི་ལམ་ལུགས་འདི་ནང་ལུ་ཏེ་ང་བཅས་ག་ར་གིས་སྤྲོ་བ་ཡོད་པའི་རྟགས་མཚན་ཨིན་ཟེར་ཞུ་ནི་ལགས། ཨ་ནི་གཞུང་གི་འདི་ནང་ལུ་ང་བཅས་ཀྱིས་སྤྲོ་བ་བསྐྱེད་ད་པ་ཅིན་ཏེ་སྤྲོ་བ་བསྐྱེད་ད་པ་ཅིན་ང་བཅས་ཀྱི་དམངས་གཙོ་གཞུང་གི་ལམ་ལུགས་འདི་ཏེ་སྒྲིང་སྒྲིང་འགྱོ་ཚུགས་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་དེ་ནང་ཏོ་ར་ང་བཅས་ག་ར་གིས་དེ་ནང་བཅའ་མར་གཏོགས་ད་པ་ཅིན་ཏེ་ང་བཅས་ཀྱི་ཁྱེད་ར་གི་བཙག་འཐུ་ལས་གྲུབ་པའི་གི་མི་ངོ་འདི་འབད་རུང་འདྲ་གཞུང་འདི་འབད་རུང་འདྲ་ཏེ་ཨ་ནི་སྲིད་ཀྱི་ནང་ལུ་ཏེ་མི་ངོ་ཚབ་ངོ་མ་ཅིག་ཨིན་ཟེར་ལགས། པོ་ལི་ཊི་ཀལ་ལེ་ཇི་ཊི་མེ་སི་ཟེར་དེ་སྦེ་ཞུ་སྲོལ་འདུག་ལགས། ཏེ་ཨ་ནི་ཨིན་ཟེར་ཞུ་ནི། ད་དཔེ་སྦེ་ཞུ་བ་ཅིན་ད་ང་བཅས་ནཱ་དབང་འདུས་ཆ་འཇོག་ནང་ལུ་ཡོདཔ་ཅིག་ཚོགས་རྒྱན་བཙུགས་ཆོག་མི་མི་བསྡོམས་འདི་17000་དེ་ཅིག་འདུག་ལགས། 17000་ནང་ལས་ཚོགས་རྒྱན་བཙུགས་མི་མི་5000་དེ་ཅིག་རྐྱངམ་ཅིག་འོང་། 5000་དེ་ཁ་ལས་མི་3000་གི་ཚོགས་རྒྱན་གྱིས་འབད་ཞིན་ན་ཏེ་ཆ་འཇོག་གྲུབ་པའི་གི་འཐུས་མི་འདི་འབད་རུང་འདྲ་གཞུང་འདི་འབད་རུང་འདྲ་དེ་ལུ་ང་བཅས་མི་སེར་ག་ར་གི་ངོ་ཚབ་ཨིན་ཟེར་སླབ་རུང་ག་མི་རུང་ག་དེ་ང་བཅས་མནོ་བསམ་བཏང་དགོཔ་འདུག་ཟེར་ཞུ་ནི་ལགས། དེ་དང་འདྲཝ་སྦེ་རང་གི་བཙག་འཐུ་ལས་གྲུབ་པའི་གི་འཐུས་མི་འདི་ལུ་འགན་འཁྲི་བཀལ་དགོ་པ་ཅིན་ལགས། འགན་འཁྲི་བཀལ་དགོ་པ་ཅིན་དེ་ནང་ང་བཅས་ག་ར་གིས་ལགས་ག་ར་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་བཅའ་མར་གཏོགས་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་དེ་ནང་ང་ར་གི་ཆ་རོགས་བཀྲ་ཤིས་ཀྱིས་ཞུ་དེས་ལགས། ངན་ལྷད་ཀྱི་ལཱ་འདི་ཨིན་ཟེར་ལགས། ད་ངན་ལྷད་འདི་ད་རྩ་མེད་དེ་བཏང་མི་ཚུགས། ད་མར་ཕབ་རྐྱབ་དགོ་ཟེར་ལགས། མར་ཕབ་རྐྱབ་ནི་གི་འགན་ཁུར་འདི་གཙུག་སྡེ་རེ་རེ་གཉིས་ལུ་རྐྱངམ་ཅིག་མེན་ཟེར་ཞུ་ནི་ལགས། མར་ཕབ་རྐྱབ་ནི་གི་འགན་ཁུར་འདི་ང་བཅས་འབྲུག་མི་ང་བཅས་ག་ར་ལུ་ལགས་ང་བཅས་ག་ར་ལུ་ཕོག་ཟེར་ཞུ་ནི། ད་ང་བཅས་ཀྱི་བཙག་འཐུ་གི་རིམ་པ་དང་ལུ་ང་བཅས་ག་ར་གིས་བཅའ་མར་གཏོགས་ད་པ་ཅིན་ཏེ་མི་ཨ་ཙི་ཙི་དང་མང་ཤོས་ཅིག་འབདཝ་ད་མི་ཉུང་སུ་འདི་ལུ་ནང་གསུག་རྐྱབ་ནི་འཇམ་ལགས། ཏེ་ཨ་ནི་ནང་གསུག་གི་ལཱ་འདི་ཕོག་དགོ་པ་ཅིན་ད་ང་བཅས་རའི་ཁ་ཐུག་ལས་ཚོགས་རྒྱན་བཅའ་མར་གཏོགས་པར་འོངམ་ཙམ་ཅིག་གིས་ར་ཏེ་ང་བཅས་ཀྱི་ད་ངན་ལྷད་ཀྱི་ལཱ་འདི་ཨ་ཙི་མར་ཕབ་ཚུགས་ནི་ཨིན་པས། ཏེ་དེ་ནང་ལུ་ཏེ་ག་ར་གིས་བཅའ་མར་གཏོགས་གནང་ཟེར་ཞུ་ནི། ད་ང་བཅས་ར་ཚོགས་རྒྱན་བཙུགས་པ་ལུ་ཚོགས་རྒྱན་བཙུགས་ནི་གི་དོན་ལུ་བཅའ་མར་གཏོགསཔ་ད་ལུ་ལགས་ཏེ་ང་བཅས་ཏེ་མ་གཞི་ཏེ་ག་ར་གིས་ཞུ་ཞུ་ས་ཨིན་ལགས། དེ་ནང་ལུ་རང་གི་མི་ཨིན་ཟེར་ནཱ་འཐེན་ནི་དང་རོགས་ཀྱི་མི་ཨིན་ཟེར་ཕར་ཕུལ་ནི་མི་འོང་ཟེར་ལགས། དེ་ནང་ལུ་ལྕོགས་གྲུབ་བལྟ་དགོ་ཟེར་ལགས། མི་གི་སེམས་བསམ་སྐྱེ་སེམས་སྐྱེ་འདི་བལྟ་དགོ་ཟེར་ལགས། ལཱ་ལུ་བརྩོན་ཤུགས་ག་དེ་སྦེ་ཅིག་འབད་ནི་བལྟ་དགོ་ཟེར་མི་ཚུ་སླབ་ནི་འདུག། དེ་དང་འདྲཝ་སྦེ་མི་འདི་སྲིད་དང་འབྲེལ་བ་མེད་པའི་མི་ཅིག་ར་ཏེ་རྒྱལ་ཡོངས་ཚོགས་སྡེ་གི་དོན་ལས་འབད་བ་ཅིན་སྲིད་དང་འབྲེལ་བ་མེད་པའི་མི་ཅིག་ར་ཏེ་བཙག་འཐུ་འབད་དགོ་ཟེར་ཞུ་ནི་ལགས། ད་ང་ར་ཁ་ཐུག་ལས་ལྕོགས་གྲུབ་ཀྱི་ཐད་ལུ་ལྷོདཔ་ད་ད་ང་ལུ་ལྕོགས་གྲུབ་ཡོད་ང་ལུ་མེད་ཟེར་སླབ་ནི་གི་ཏེ་དབང་ཚད་ང་ལུ་མེད་ལགས། དེ་ཚུ་ང་བཅས་ར་ནཱ་མི་སེར་ཚུ་གིས་ཏེ་ཁྱེད་ར་གི་དྲང་དཔོན་ཁྱེད་བཟུམ་སྦེ་ཁྱེད་ར་གིས་གཟིགས་ནི་གི་ཨིན་པས་ཟེར་ཞུ་ནི་ལགས། དེ་འབདཝ་ད་ད་ང་ར་ཁ་ཐུག་ལས་དམ་ཚིག་དཔང་བཙུགས་ཏེ་ང་ག་ཅི་ཞུ་ཚུགསཔ་སྨོ་ཟེར་བ་ཅིན་ལགས། གལ་སྲིད་ཀྱིས་ཏེ་ང་བཙག་འཐུ་གྲུབ་ཡར་སོང་པ་ཅིན་བཙག་འཐུ་གྲུབ་ཡར་སོང་པ་ཅིན་ཏེ་ང་ར་གིས་དཀོན་མཆོག་དཔང་བཙུགས་ཞིན་ན་ར་ང་བཅས་ར་གི་རྒྱལ་ཁབ་དང་མི་སེར་ཚུ་ལུ་ལགས་ང་བཅས་ར་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཏེ་མ་བཏུབ་བཏུབ་སྦེ་འབག་ནི་ཨིན་ཟེར་གྱི་ཁས་བླངས་འདི་ཏེ་ང་གིས་ནཱ་ལས་ཕུལ་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་ག་ར་གིས་ང་བཅས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་ཏེ་དུས་ཚོད་མ་རྫོགསཔ་ལས་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ད་མཇུག་ར་ད་རེས་ང་བཅས་གསལ་བཤད་ཀྱི་ལས་རིམ་ད་མཇུག་བསྡུ་གི་གསལ་བཤད་ཕུལ་མི་བཀྲ་ཤིས་རྡོ་རྗེ་ལགས། འདེམས་ངོ་བཀྲ་ཤིས་རྡོ་རྗེ་ཁ་ཐུག་ལས་ད་སྐར་མ་5་གི་གསལ་བཤད་ལས་རིམ་འདི་འགོ་བཙུགས་གནང་ཟེར་ཞུ་ནི། ལགས་ལགས། ཏེ་དུས་ཚོད་བཙག་འཐུ་འདི་གི་ཏེ་ད་སྤྱི་སྙོམས་འཛོམས་འདུ་ཚུ་འགོ་མ་བཙུགས་པའི་ཧེ་མ་ཏེ་ང་ར་ལུ་སེམས་ཁར་ཚ་གྱང་ཅིག་ག་ཅི་ལང་ཡི་ཟེར་བ་ཅིན་ཏེ་ད་འབདན་ང་ར་གིས་ད་གཅིག་ཁར་དོ་འགྲན་འབད་མི་མཉམ་རོགས་གཉིས་དང་གཅིག་ཁར་འགོ་དང་པ་ཕྱདཔ་ད་ག་དེ་སྦེ་ཕྱད་འོང་ག་མནོ་བའི་ཚ་གྱང་ཅིག་འབག་ཅི་ཟེར་ཞུ་ནི་ལགས། ཏེ་ཨིན་རུང་ཨིན་ཚད་དོན་ལུ་ང་བཅས་སྤྱི་སྙོམས་འཛོམས་འདུ་ག་ར་འགོ་བཙུགས་འབད་ཞིནམ་ལས་ཏེ་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཏེ་ག་ར་འཆམ་ཏོག་ཏོ་ཕུན་སུམ་ཚོགས་ཏོག་ཏོ་དགའ་ཏོག་ཏོ་སྦེ་ཏེ་ད་བཙག་འཐུ་གི་ཁ་ཐུག་ལས་བྱོན་མི་གི་ཏེ་འགོ་དཔོན་ཚུ་གིས་གསུངམ་གསུངམ་ས་ར་ཡོད། ཏེ་དུས་ཅི་འབདན་ཁྱེད་ཀྱིས་དཔེ་བཟང་པོ་ཅིག་སྟོན་ཡི་ཟེར་ཁོང་གིས་དེ་སྦེ་གསུངམ་གསུངམ་ས་ར་ཡོད་ཟེར་ཞུ་ནི། ཏེ་དེ་གིས་མ་ཚད་གནམ་ལོ་2008་ལུ་ཏེ་ང་བཅས་ར་དམངས་གཙོ་གི་རིང་ལུགས་འདི་འགོ་དང་པ་བཙུགསཔ་ད་འགོ་ཐོག་དང་པ་འབད་ནི་འདི་གིས་འོང་ནི་མས། ཏེ་སྟབས་བདེཝ་མ་བདེཝ་གནམ་མེད་ས་མེད་བྱུང་དོ་བཟུམ་སྦེ་ང་ར་གིས་ གིས་དེ་སྦེ་གོ་ཡི་ཟེར་ཞུ་ནི་ལགས། ཏེ་མ་གཞི་ང་ར་དེ་ཁར་ཏེ་ནཱ་མེད་པར་དཔེ་ཆ་ལྟ་ཡི་ག་འབད་ནི་འདི་གིས་ང་ར་གི་མིག་ཏོ་གིས་འདི་མ་མཐོང་། མ་མཐོང་ནི་འབད་རུང་ཏེ་ག་ར་གནས་སྟངས་འདི་ཚུ་དྭངས་འཕྲོས་འཕྲོས་སྦེ་གོ་ཡི་ཟེར་ཞུ་ནི། ཏེ་དེ་ནང་ལུ་བཟའ་ཚང་ནང་ལུ་ཡང་སྟབས་བདེཝ་མ་བདེཝ་བྱུང་སྟེ་གིས་སྦེ་ཏེ་ཕྱོགས་ཕྱེ་སྟེ་གིས་སྦེ་ཡར་དང་མར་ཏེ་ད་སྲིད་དོན་ཚོགས་པ་ཁག་གཉིས་ལུ་ཡང་ཏེ་ད་སྲིད་དོན་ཚོགས་པ་གཅིག་གིས་ཕྱོགས་གཅིག་བཟུང་གཅིག་གིས་ཕྱོགས་གཅིག་བཟུང་སྦེ་ཏེ་རོགས་བཟའ་ཚང་གི་ནང་ན་ལུ་ཡང་སྟབས་བདེཝ་མ་བདེཝ། དེ་ལས་ཚོགས་སྡེ་གི་བཙག་འཐུ་ཚུ་ནང་ལུ་འབད་རུང་ཏེ་དེ་བཟུམ་མའི་བྱུངམ་བཟུམ་སྦེ་གོ་ཡི་ཟེར་ཞུ་ནི། ཏེ་ཨིན་རུང་དུས་ཅི་གནམ་ལོ་2013ལུ་ང་བཅས་ར་མི་དབང་ཡབ་སྲས་གཉིས་ཀྱིས་ཏེ་ཧེ་མ་ལས་ར་ཏེ་དཔེ་བཟང་པོ་ཅིག་ང་བཅས་འཛམ་བུ་གླིང་འདི་ནང་ལུ་ག་ཏེ་མེད་པའི་དཔེ་བཟང་པོ་ཅིག་ང་བཅས་དམངས་གཙོ་གི་རིང་ལུགས་འདི་འགོ་ཐོག་དང་པ་བཙུགསཔ་ད་ནང་འཁྲུག་དང་དམག་འཁྲུག་གི་ཐོག་ལས་སྦེ་མེན་པར་ཞི་བདེ་གི་ཐོག་ལས་སྦེ་འགོ་བཙུགས་གནང་མི་འདི་ཏེ་གནམ་མེད་ས་མེད་ང་བཅས་མི་སེར་ཚུ་ལུ་ཁ་རྗེ་བཟང་ནུག་ཟེར་ཞུ་ནི་ལགས། ཏེ་དེ་དང་འབྲེལ་ཏེ་ད་རེས་ནངས་པ་ཏེ་གནམ་ལོ་2013གི་ང་བཅས་ཀྱི་སྤྱི་ཚོགས་ཀྱི་བཙག་འཐུ་འགོ་ཐོག་དང་པ་འདི་འབྲུག་རྒྱལ་ཡོངས་ཚོགས་སྡེ་འདི་མས་ལགས། དེ་ནང་ལུ་ཡང་ད་རྫོང་ཁག་གཞན་གྱི་ཐད་ལུ་ང་ཞུ་ནི་མེད། ང་བཅས་དབང་འདུས་རྫོང་ཁག་གི་ཐད་ལུ་འབད་བ་ཅིན་ཤར་དར་རྒྱས་པའི་མི་སེར་ཡོངས་ལུ་ང་བཅས་གསུམ་གྱིས་ཏེ་ད་དཔེ་བཟང་པོ་འདི་སྟོན་ཏེ་གིས་སྦེ་ཏེ་དགའ་བ་དང་སྤྲོ་བ་གི་ཐོག་ལས་སྦེ་བྱུང་ཡི་ཟེར་ཞུ་ནི། ཏེ་ད་ཨིན་རུང་ར་ཨིན་ཚེ་ཁལ་གཅིག་གསུམ་ལུ་ཏེ་ད་ང་བཅས་གསུམ་ཏེ་ད་གཅིག་ལས་བརྒལ་བཙག་འཐུ་འབད་ནི་མེད་པ་ལས་བརྟེན་ཏེ་གིས་སྦེ་ཏེ་རང་རང་ས་གི་ཏེ་ད་ནང་ན་བསམ་འཆར་དང་མནོ་དོན་འདི་ཚུ་སོ་སོ་ཡོདཔ་འོང་ག་མི་ཤེས། ཏེ་ཕྱི་ཏེ་ལྷོདཔ་ད་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་འདི་ཚུ་ག་ར་དགའ་ཏོག་ཏོ་ཕུན་སུམ་ཚོགས་ཏོག་ཏོ་སྦེ་བྱུང་ཡི་ཟེར་ཞུ་ནི་ལགས། ད་ང་ར་གི་ཐད་ཁ་ལས་ཞུ་ནི་ཟེར་རུང་གལ་སྲིད་ཏེ་ད་ང་ར་གི་ཐད་ལུ་ཏེ་བཙག་འཐུ་གྲུབ་འགྱོ་ཅིག་འབད་བ་ཅིན་ཏེ་ད་ང་ར་མཉམ་རོགས་ཀྱི་གཉིས་ལས་མེན་པར་ང་གྲུབ་འགྱོ་ཅིག་འབད་བ་ཅིན་ལགས། ཏེ་ད་མ་གཞི་ཏེ་ད་གྲུབ་རུང་ཏེ་ག་ར་གྲུབ་རུང་ཅོག་ར་གཅིག། ཏེ་ད་ང་ར་གི་ཁ་ཐུག་ལས་ཏེ་ད་བཙག་འཐུ་འདི་ནང་བཅའ་མར་གཏོགས་མི་འདི་བཙག་འཐུ་གྲུབ་པའི་རེ་བ་བསྐྱེད་དེ་གིས་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། དེ་འབདཝ་ལས་གལ་སྲིད་ང་ར་བཙག་འཐུ་གྲུབ་འགྱོ་ཅིག་འབད་བ་ཅིན་ཏེ་ང་ར་གིས་དང་པ་ཅིག་ལུ་བསྟན་པའི་གི་ཞབས་ཏོག་ཞུ་ཚུགསཔ། གཉིས་པ་ལུ་མི་སྡེ་འདི་ནང་ལུ་སྟབས་བདེཝ་མ་བདེཝ་དཀའ་ངལ་འདི་ཚུ་སེལ་ཚུགས། གསུམ་པ་ལུ་རྒྱལ་ཁབ་འདི་ནང་ལུ་ཐ་དམ་ཚིག་བསྟེན་ལས་རྒྱུ་འབྲས་ཧ་གོ་སྟེ་གིས་སྦེ་ཕྱག་ཞུ་ཚུགས་པའི་གི་ཁས་བླངས་ནཱ་ལུ་ཕུལ་ནི་ཨིན་ཟེར་ཞུ་ནི། ཏེ་ད་ནཱ་བཅའ་མར་གཏོགས་མི་ཚུ་གི་ཁ་ཐུག་ལས་འབད་རུང་ཚོགས་རྒྱན་བཙུགས་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་ད་ང་ར་གིས་གསོལ་འདེབས་ཅིག་ག་ཅི་ཞུ་དགོཔ་སྨོ་ཟེར་བ་ཅིན་ཏེ་ག་ར་གིས་ཏེ་རང་རང་སོ་སོ་གི་ཏེ་མི་དབང་མངའ་བདག་རིན་པོ་ཆེ་གིས་གནང་མི་ནོར་བུ་འདི་ཏེ་ད་འཕྲོ་བརླག་མ་བཏང་པར་ལེགས་ཤོམ་སྦེ་ལག་ལེན་འཐབ་འོང་མནོ་བའི་རེ་བ་ཡོད་ཟེར་ཞུ་ནི། དེ་གིས་མ་ཚད་ཏེ་ད་མི་སེར་ཚུ་ཏེ་ཤེས་མི་གིས་ཏེ་མ་ཤེས་མི་ཚུ་ལུ་བརྡབ་གསིག་རྐྱབ་དེ་སྦེ་མི་མཛདཔ་འོང་མནོ་བའི་རེ་བ་ཡོད། ཏེ་ག་ར་གིས་ཕུན་སུམ་ཚོགས་ཏོག་ཏོ་སྦེ་ང་བཅས་གནམ་ལོ་2013གི་འབྲུག་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་དགའ་ཏོག་ཏོ་དང་ཕུན་སུམ་ཚོགས་ཏོག་ཏོ་སྦེ་ག་ར་གིས་ཏེ་ད་ཐུགས་སྨོན་དང་དེ་སྦེ་གནང་འོང་མནོ་བའི་རེ་བ་དང་སྨོན་ལམ་ང་ར་ཁ་ཐུག་ལས་བསྐྱེད་དོ། གལ་སྲིད་ང་ར་གིས་འབད་རུང་ཏེ་ད་མ་གཞི་འགྲུབ་དགོ་མནོ་སྟེ་རང་ཡང་བཏང་མས། ཏེ་རང་མ་འགྲུབ་སྟེ་འབད་རུང་ང་ར་མཉམ་རོགས་གཉིས་འགྲུབ་སྟེ་འབད་རུང་ང་ར་གི་ཁ་ཐུག་ལས་ཏེ་ག་དེ་དྲག་དྲག་རྒྱབ་སྐྱོར་ཕུལ་ཏེ་ཨིན་ཟེར་ཞུ་ནི། ཏེ་ད་བཙག་འཐུ་རང་མ་འགྲུབ་སྟེ་འབད་རུང་ཏེ་མ་འགྲུབ་པའི་རྒྱབ་ལས་ཏེ་དེ་ལུ་ཏེ་ད་བྱམས་ཆེ་བཟུམ་སྦེ་ཏེ་ད་དེ་ལུ་སྟབས་མ་བདེཝ་བཟོ་ནི་ཟེར་བའི་གི་ཏེ་ང་ར་གི་སེམས་ཁ་ལུ་དེ་སྦེ་ཆགས་ཆོག་ཡང་མེད། དེ་ལས་ཕར་ཕྱིན་འབད་རུང་ཏེ་ཁོང་བཙག་འཐུ་ག་ར་གྲུབ་རུང་ང་ར་གྲུབ་རུང་འདྲ་ཁོང་ར་གྲུབ་རུང་འདྲ་ཏེ་ག་ར་འཆམ་ཏོག་ཏོ་སྦེ་ཏེ་ལུང་བསྟན་ལས་བརྟེན་ཏེ་གིས་སྦེ་དུས་ཅི་གནམ་ལོ་2013ལུ་ང་བཅས་གསུམ་ནཱ་ལུ་དེ་སྦེ་བསྐོཝ་མས། དེ་ལས་ཕར་ཕྱིན་འབད་རུང་དགའ་ཏོག་ཏོ་སྐྱིད་ཏོག་ཏོ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ང་ར་ལས་བསྐྱེད་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ནཱ་གིས་དུས་ཚོད་ཁ་ལུ་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། ད་ད་རིས་ནཱ་འདེམས་ངོ་གསུམ་ཆ་རའི་ཁ་ཐུག་ལས་ཏེ་ང་བཅས་དུས་ཚོད་འདི་ཐུགས་ཁར་བསྣམས་ཏེ་གིས་སྦེ་དུས་ཚོད་དང་འཁྲིལ་ཏེ་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། ཏེ་ནང་དོན་ཉིད་ལས་ཏེ་ད་འདེམས་ངོ་གསུམ་ཆ་ར་རང་སོ་གི་འདེམས་ཁོངས་ནང་ལས་ཏེ་བཙག་འཐུ་གྲུབ། ད་ད་རིས་ནཱ་རྒྱལ་ཡོངས་ཀྱི་གནས་ཚད་ཏེ་རང་གི་རྫོང་ཁག་ནང་ལུ་ཏེ་དོ་འགྲན་འབད་ནི་མས། དེའི་སྐབས་ལུ་ཏེ་ག་ར་ལུ་ང་བཅས་བཙག་འཐུ་ལྷན་ཚོགས་དང་ཏེ་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་བཀྲ་ཤིས་བདེ་ལེགས་ཡོད་ཡོད་ཟེར་ཞུ་ནི། ད་འདི་དང་གཅིག་ཁར་ཏེ་ད་རིས་ང་བཅས་ནཱ་འདེམས་ངོ་གསུམ་གྱི་རྒྱབ་སྐྱོར་པ་སྦེ་བྱོན་གནང་མི་ཚུ་ལས་ཏེ་ད་རིས་ང་བཅས་དང་གཅིག་ཁར་ལུ་ནཱ་བྱོན་གནང་སྟེ་གིས་སྦེ་ཏེ་ང་བཅས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ད་འདི་ང་ར་གིས་ད་བཀའ་དྲིན་དགའ་བསུ་མ་ཞུ་ཧེ་མ་ད་རུང་ནཱ་ལས་མར་དག་པ་ཅིག་ཞུ་ནི་ཡོད་ལགས། ཏེ་འདི་གཙོ་བོ་ར་ད་ང་བཅས་ལས་རིམ་འདི་ཚུ་དེ་སྦེ་འགོ་འདྲེན་འཐབ་ཚུགས་མི་འདི་ད་ང་བཅས་ཕར་ཚུར་ཏེ་འགྲོ་འགྲུལ་འབདཝ་ད་ལུ་ཏེ་ལམ་འགྲུལ་གྱི་མཐུན་རྐྱེན་གྱི་རྒྱབ་སྐྱོར་གནང་མི་ཏེ་སུད་སི་མཉམ་འབྲེལ་གོང་འཕེལ་གྱི་ཁ་ཐུག་ལས་ཏེ་ང་བཅས་ར་ལམ་འགྲུལ་གྱི་མཐུན་རྐྱེན་འདི་ཚུ་གནང་། དེ་བཟུམ་སྦེ་ད་ང་བཅས་ད་ནཱ་ལས་ཕར་དངོས་མཐོང་གི་ལས་རིམ་འདི་ཚུ་ཏེ་འཕྲོ་མཐུད་དེ་ར་ཕུལ་ཚུགས་མི་འདི་ཅིག་ང་བཅས་ར་ཏེ་རྒྱ་གར་གཞུང་ཚབ་ཡིག་ཚང་གི་ཁ་ཐུག་ལས་ཨིན་ཟེར་ཞུ་ནི། ཏེ་འདི་ལུ་ཡང་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ། དེ་ལས་ཅིག་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་མ་དངུལ་གྱི་རྒྱབ་སྐྱོར་འདི་ཚུ་གནང་སྟེ་གིས་སྦེ་ཏེ་ད་རིས་ང་བཅས་དངོས་མཐོང་གི་ལས་རིམ་ཚུ་ཕུལ་ཚུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ད་ད་རིས་ང་བཅས་དབང་འདུས་རྫོང་ཁག་ལས་ལས་རིམ་ཕུལ་ཚུགས་མི་འདི་གཙོ་བོ་ར་ད་ང་བཅས་ར་རྫོང་ཁག་བདག་སྐྱོང་ཁ་ཐུག་ལས་རྒྱབ་སྐྱོར་མ་ཐུབ་ཐུབ་སྦེ་གནང་། དེ་དང་གཅིག་ཁར་ལུ་ད་ཅིག་ང་བཅས་ར་ནཱ་ད་ སློབ་གྲྭ་གི་ཁ་ཐུག་ལས་ལགས་ད་དབང་འདུས་འབྲིང་རིམ་སློབ་གྲྭ་བར་མ་གི་ཁ་ཐུག་ལས་ཏེ་ང་བཅས་ནཱ་གི་མཐུན་རྐྱེན་འདི་ཚུ་སྤྱོད་ནི་གི་གོ་སྐབས་གནང་མི་དང་གཅིག་ཁར་ལུ་ཏེ་ང་བཅས་ར་ནཱ་བསྟན་ཆོས་གླིང་དམག་སྡེ་གི་ཁ་ཐུག་ལས་ཏེ་ང་བཅས་ལུ་རྒྱབ་སྐྱོར་འདི་ཚུ་མ་བཏུབ་སྦེ་གནང་མི་འདི་ལུ་ཡང་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། ད་འདི་ཚུ་ཡོདཔ་ལས་བརྟེན་ཏེ་གིས་སྦེ་ད་ང་བཅས་ཞུ་དགོཔ་འདི་ཚུ་ད་ང་བཅས་སེམས་ཁར་བཞག་སྟེ་ར་ཞུ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་འདི་བཟུམ་གྱི་ལས་རིམ་འགོ་འདྲེན་འཐབ་ད་ལུ་ཏེ་མི་ངོ་རང་གཅིག་གིས་ཏེ་ལས་རིམ་དེ་སྦེ་འགོ་འདྲེན་འཐབ་པར་ལཱ་ཁག་འདུག་ལགས། དེ་ནང་ལུ་མཐུན་རྐྱེན་ལེ་ཤ་ཚང་དགོ་པས། དེ་འབདཝ་ལས་ད་ང་བཅས་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ཏེ་གློག་མེ་གི་མཐུན་རྐྱེན་འདི་ཚུ་ལུ་འཐུས་མ་ཤོར་བར་སྦེ་རྒྱབ་སྐྱོར་གནང་མི་འདི་ལུ་ཡང་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། དེ་བཟུམ་སྦེ་ང་བཅས་ར་བརྒྱུད་འཕྲིན་གྱི་ཁ་ཐུག་ལས་ད་ང་བཅས་ནཱ་ལས་ཕར་གྱི་ཏེ་རྒྱུན་ལམ་འདི་ཚུ་ཏེ་ད་དངོས་མཐོང་སྦེ་ཕུལ་ཚུགས་པའི་གི་རྒྱུན་ལམ་གྱི་རྒྱབ་སྐྱོར་འདི་ཚུ་ཏེ་ལེགས་ཤོམ་སྦེ་གནང་མི་འདི་ལུ་དེ་ལུ་ཡང་ང་བཅས་ཁ་ཐུག་ལས་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་མཇུག་ར་ད་ད་རེས་ང་བཅས་ནཱ་བྲག་རྫོང་བདག་གིས་གཙོས་པའི་གི་ཏེ་རྫོང་རབ་དང་དེ་བཟུམ་སྦེ་ནཱ་བཙག་འཐུ་ནང་ལུ་ཕྱག་ལཱ་གནང་མི་ད་ང་བཅས་ངོས་ལེན་དང་ལྟ་རྟོག་པ་འདི་ཚུ་དེ་བཟུམ་སྦེ་ར་ཏེ་ང་བཅས་རྫོང་ཁག་བདག་སྐྱོང་གི་ནང་ལུ་ཕྱག་ལཱ་གནང་སྟེ་གིས་སྦེ་བཞུགས་མི་ཏེ་ང་བཅས་ལས་ཁུངས་དང་ལྷན་ཁག་ཁག་གི་འགོ་དཔོན་ཚུ་དེ་ལས་རྒྱབ་སྐྱོར་པ་སྦེ་བྱོན་གནང་མི་ཚུ་ག་ར་ལུ་ཏེ་ང་བཅས་རྒྱང་བསྒྲགས་དང་འདི་གི་ཁ་ཐུག་ལས་ག་ཅི་དེ་ཅིག་ད་རེས་ཀྱི་ལས་རིམ་འདི་ནང་ལུ་བྱོན་ཏེ་གིས་སྦེ་ཏེ་གཟིགས་གནང་མི་ལུ་བཀའ་དྲིན་ཆེ་ཞུ་གེ། ད་ད་ལྟོ་གི་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན་རུང་ད་ད་ལས་ཕར་ད་རུང་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འགོ་འདྲེན་འཐབ་མི་གི་ལས་རིམ་འདི་ཡོད་ཟེར་ཞུ་ནི་ལགས། དེ་གི་དོན་ལུ་ཨ་ཙི་ང་བཅས་ད་དུས་ཡུན་རིང་སུ་ཅིག་སྦེ་ཏེ་བར་མཚམས་ལེན་དགོ་ནི་མས། ད་དེ་གི་རྟིང་བདའ་སྟེ་སྦེ་ཏེ་ང་བཅས་མི་སེར་འདི་ཚུ་ཏེ་ད་རེས་གཙོ་བོ་ར་ནཱ་བྱོན་མི་འདི་འདེམས་ངོ་གསུམ་དང་གཅིག་ཁར་ལུ་འབྲེལ་བ་འཐབ་ནི་སྦེ་ཨིན་སྨོ་ལགས། ད་ཨ་ནི་འབྲེལ་བ་འཐབ་ནི་གོ་སྐབས་འདི་ལྟ་མ་ང་བཅས་ཀྱིས་ཕུལ་གེ་ཟེར་ཞུ་ནི། ད་ད་ལྟོ་ཏེ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། དེ་བཟུམ་སྦེ་རྒྱང་མཐོང་གཟིགས་གནང་མི་ག་ར་ལུ་ཏེ་ང་བཅས་ཁ་ཐུག་ལས་ད་རྒྱང་མཐོང་གཟིགས་གནང་མི་ཚུ་དང་ང་བཅས་ཀྱི་ལས་རིམ་འདི་ཏེ་རྒྱང་བསྒྲགས་དང་དེ་ལས་རྒྱང་མཐོང་གཉིས་ཆ་ར་ལུ་འགྱོ་དོ། ད་སྙན་གསན་མི་དང་གཟིགས་གནང་མི་ག་ར་ལུ་ཏེ་ད་ལྟོའི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ལྟ་མ་ང་བཅས་ཀྱི་ལས་རིམ་འདི་ལོག་ཕུལཝ་ད་ལུ་སྐུ་གཟུགས་བཟང་པོ་མཇལ་གེ། བཀའ་དྲིན་ཆེ།